རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་འབྲུག་གི་གནས་ཚུལ་ཞུ་གེ། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་སླར་འབྱུང་ནུས་ཤུགས་ཁྲལ་དགོངས་ཡངས་ཀྱི་དཔྱད་ཡིག་2026ཅན་མ་འདི་ངོ་སྤྲོད་ཕུལ་གནང་ཡི། ཏེ་དཔྱད་ཡིག་འདི་སླར་འབྱུང་ནུས་ཤུགས་ནང་ལུ་མ་རྩ་ཡར་དྲག་བཏང་ནི་དང་ནུས་ཤུགས་ཀྱི་གཞི་རྟེན་མཐུན་རྐྱེན་ཚུ་མགྱོགས་སུ་ཅིག་སྦེ་གོང་འཕེལ་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་རླུང་དང་ཉི་དྲོད་དེ་ལས་ཆུ་ལས་བརྟེན་མི་གི་ཆ་འཇོག་གྲུབ་ཡོད་མི་ནུས་ཤུགས་ཀྱི་གློག་མེ་ལས་འགུལ་ཚུ་གི་ཅ་ཆས་དང་ཞབས་ཏོག་ཚུ་གུ་ལུ་ཐད་ཀར་མེན་མི་གི་ཁྲལ་དགོངས་ཡངས་བཏང་དགོ་པའི་གྲོས་འཆར་བཀོད་ནུག། ད་རུང་དཔྱད་ཡིག་འདི་གིས་ལས་འགུལ་གྱི་ཟད་འགྲོ་མར་ཕབ་འབད་ནི་དང་ཡུན་བརྟན་ནུས་ཤུགས་ཀྱི་ཉེན་སྲུང་ཡུན་བརྟན་བཟོ་ནི། དེ་ལས་འབྲུག་གཞུང་གི་དམིགས་ཡུལ་ནུས་ཤུགས་མེ་ག་ཝཊ་40000བཟོ་ནི་གི་དམིགས་ཡུལ་བསྐྱེད་མི་འདི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་བཅའ་ཁྲིམས་འདི་སྤྱི་ལོ་2040སྤྱི་ཟླ་12པ་མཇུག་བསྡུ་བའི་སྒང་ལས་ཆ་གནས་ཀྱི་དུས་ཡུན་ཚང་ནི་ཨིནམ་མ་ཚད་ཏེ་དམིགས་གཏད་འདི་འགྲུབ་ཚུགས་པ་ཅིན་དེ་གི་ཧེ་མ་ལས་མཇུག་བསྡུ་ནི་ཨིན་མས། ཐིམ་ཕུག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་བྱུང་མི་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་ཐིམ་ཕུག་མདོ་སྡེ་ནང་ལས་ཆུའི་བཀྲམ་སྤེལ་སྦོམ་ཅིག་བཏོན་མི་འདི་ས་རུད་དང་གྱེན་ཟགས་དྲགས་གུ་ལས་ཉེན་ཁ་མེདཔ་སྦེ་བཟོ་དོ་ཡོདཔ་ཨིན་མས། ཏེ་མ་དངུལ་ས་ཡ་41གནས་པའི་གི་ལས་འགུལ་འདི་གིས་མི་སེར་ཚུ་ལུ་ཉེན་སྲུང་དང་ལྡན་པའི་གི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་པའི་གི་རེ་བ་འདུག། ཐིམ་ཕུག་ལུ་མི་སྟོང་ཕྲག་ལས་བཅད་དེ་ཉིན་རིན་ཆད་མེད་པར་འཐུང་ཆུ་གི་དོན་ལུ་མདོ་སྡེ་ནང་ལུ་ཡོད་པའི་ཆུའི་རྐ་འདི་ལུ་བརྟེན་སྡོད་དོ་ཡོདཔ་ཨིན། ཏེ་མཐོ་ཚད་མི་ཊར་3དེ་ཅིག་ཡོད་མི་ཆུ་མཛོད་འདི་རྒྱལ་ས་ལྟེ་བ་ལུ་ཆུ་བཀྲམ་མི་ཁག་ཆེ་ཤོས་ཅིག་ཨིན་རུང་ཆུའི་རྐ་ཁ་ལས་ཆུ་དུང་གཙོ་བོ་ཚུ་ས་རུད་དང་ས་ཆ་བརྟན་ཏོག་ཏོ་མེདཔ་ལས་གནོད་པ་བྱུང་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་ཉེན་ཁ་མེདཔ་བཟོ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་གཞི་རྟེན་མཐུན་རྐྱེན་ཚུ་གནམ་གཤིས་དང་མཐུན་པའི་ཐབས་ལམ་ཚུ་བཏོན་ཏེ་བཟོ་དོ་ཡོདཔ་སྦེ་བཤད་ཅི། ཅ་ལ་འདི་ཚུ་ཅ་ཆས་འདི་ཚུ་ཡར་བསྐྱལ་དེ་འཕྲོ་ལས་བཟོ་དགོཔ་ད་ལུ་གནམ་མེད་ས་མེད་དཀའ་ངལ་བྱུང་མས་ཟེར་ཞུ་ནི་ལགས། ཡར་རླུང་འཁོར་འདི་ཡར་མི་ཐལ་ལགས། ཨིན་ཅི་མིན་ཅི་མི་གིས་འབག་སྟེ་གི་སྦེ་བླུག་དགོ་ལགས། མི་འགྱོ་སའི་གི་ལམ་ཡང་ཡར་ལས་ཕར་ལུ་ཏེ་ད་སྟབས་མ་བདེཝ་ཨ་ནི་སྦེ་ཏེ་ད་ལམ་ཧིང་སངས་ས་ཅིག་ག་ནི་མེད། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་མི་བརྒྱ་ཆ་70དེ་ཅིག་འཐུང་ཆུ་འདི་ལུ་བརྟེན་སྡོད་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་སྤྱི་ལོ་2024སྤྱི་ཟླ་10པའི་ནང་བདེ་ཆེན་ཆོས་གླིང་ཟམ་གྱི་ཉེ་འདབས་ལུ་ས་རུད་ཐོན་པའི་ཤུལ་ས་གནས་ནང་གནོད་པ་དུམ་གྲ་ཅིག་བྱུང་ཡོདཔ་ལས་ཆུའི་བཀྲམ་སྤེལ་གྱི་ལམ་ལུགས་འདི་ཉེན་ཁ་མེདཔ་སྦེ་བཟོ་དགོཔ་ཐོན་ཡི་ཟེར་བཤད་ཅི། སྤང་རི་ཟམ་པ་ལས་སྦེ་ཏེ་བཀོ་སྟེ་གི་སྦེ་ཏེ་མར་ལས་ཕར་འབད་བ་ཅིན་སྟབས་བདེ་ཉེས་ཅིག་ག་ཅི་འདུག་ཟེར་བ་ཅིན་ད་ག་དེམ་ཅིག་སྦེ་ཆུ་འདི་ཏེ་མེདཔ་འགྱོ་སྦེ་ག་སོབ་སོབ་ཅིག་འབད་བ་ཅིན་ཏེ་རླུང་འཁོར་ནང་ལུ་ཏེ་ང་བཅས་ཀྱི་ཅ་ཆས་ཀྱི་ཏེ་རིགས་འདི་ཚུ་ག་ཅི་ར་འབད་རུང་ད་ལྟར་ད་ལྟར་བསྐྱལ་ཚུགས་པས་ཟེར། ཏེ་བཅོ་ཁ་རྐྱབ་ནི་གི་འབད་དེ་འབད་ས་ཅིག་རུང་སྟབས་མ་བདེཝ་མིན་ནུག་ཟེར། ཏེ་ལས་འགུལ་འདི་སྟག་པ་ས་རུད་ཆད་སའི་ས་གོ་ནང་ལས་སྤང་རི་ཟམ་པའི་བར་ན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཚུད་ཡོདཔ་ད་ལཱ་ཚུ་བདུན་ཕྲག་གཅིག་གི་ཧེ་མ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་8པ་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ཆད་པར་བཀྲམ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་29ཆད་དེ་གནམ་གང་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཞིང་ཁར་སོན་བཏབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་རྟ་གླང་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དལ་ཤིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7:30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7:15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་སར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབང་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོང་སོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲོ་པ་ཆུ་ཚོད་7ལས་9 ལྟོ་དང་སྐེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུསཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེཕ་རི་ཀཱན་སུའིན་ཕི་ཝར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་རྩོམ་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་རྩོམ་ནང་ལུ་སྡོད་ས་ཚར་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཊ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདོད་ཡོད་མི་ཚུ་གིས་77286834དང་ཡང་ན་portglasstech@gmail.com གི་ནང་ལུ་འབྲེལ་བ་འཐབ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་རང་དགོཔ་སྦེ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བྱེམ་ཐང་ཁ་ལུ་ཡོད་པའི་ལས་གཡོགཔ་འགོ་དཔོན་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30གི་ཉིནམ་ཆུ་ཚོད་1དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ས་སྟོང་གི་དོན་ལུ་དུས་མཐུན་འབད་དེ་ཡོད་པའི་ཁ་གསལ་ཚུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེཕ་རི་ཀཱན་སུའིན་ཕི་ཝར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་ཀྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་ཀྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་རྩོམ་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་དེ་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་རྩོམ་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་ལྟོ་ཁྱེད་ཀྱིས་མཇལ་མི་འདི་མགར་ས་རྫོང་ཨིན། རྒྱལ་ཁབ་ནང་རྫོང་ཁག་གི་རྒྱ་ཚད་འདི་སྦོམ་ཤོས་ཅིག་ཨིན་རུང་མི་རློབས་ལས་འབད་བ་ཅིན་ཉུང་ཤོས་ཅིག་ཨིན་པའི་གི་རྫོང་ཁག་ཨིན། རྫོང་ཁག་འདི་གི་འོག་ལུ་ལུང་ཕྱོགས་གཙོ་བོ་ལ་ཡ་དང་ལུ་ན་ན་དེ་ལས་དགོན་ཁ་སྟོད་དང་ཁ་སྨད་ཟེར་ཁག་བཞི་འདུག། འདི་ཚུ་ལས་ལ་ཡ་དང་ལུ་ན་ན་གཉིས་འདི་ས་ཁ་མཐོ་ས་དང་དགོན་ཁ་སྟོད་དང་ཁ་སྨད་གཉིས་འདི་ཁ་དམའ་ས་གི་ལུང་ཕྱོགས་ཨིན་མས། མགར་ས་རྫོང་ལས་བརྒྱུད་དེ་ལྷོ་མོན་ཁ་བཞི་དབང་ལུ་བསྡུ་ཞིནམ་ལས་མི་ལུ་འབྲུག་པ་དང་རྒྱལ་ཁབ་ལུ་འབྲུག་ཟེར་བཏགས་ཏེ་རྒྱལ་རབས་ཅན་གྱི་ལོ་རྒྱུས་ཁག་ཆེ་ཏོག་ཏོ་ལེ་ཤ་ཡོདཔ་ཨིན། ནཱ་མགར་ས་རྫོང་ཁག་འདི་ཏེ་ང་བཅས་ར་སྔོན་གོང་གི་ཏེ་ང་བཅས་ར་ཞབས་དྲུང་རིན་པོ་ཆེ་ཡར་བོད་ལས་མར་འབྲུག་ཁ་ཐུག་ལུ་བྱོནམ་ད་ལུ་ཡང་ཏེ་ནཱ་ཏེ་མགར་ས་ལས་བརྒྱུད་དེ་གི་སྦེ་ཏེ་བྱོན་པའི་གི་ལོ་རྒྱུས་ཡོདཔ་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་རའི་རྒྱལ་ཁབ་ཀྱི་ས་གནས་གཞན་ཚུ་ནང་ལས་ཕར་གུ་རུ་རིན་པོ་ཆེ་གི་གནས་དང་ལོ་རྒྱུས་ཚུ་ཡོད་དོ་བཟུམ་སྦེ་རྫོང་ཁག་འདི་ནང་ལས་བླམ་ཞབས་དྲུང་གི་མཛད་རྣམ་དང་འབྲེལ་བའི་ས་གནས་དང་ལོ་རྒྱུས་ལེ་ཤ་འདུག། རྫོང་འདི་རི་གི་སྐེད་པ་ཅིག་ནང་ཆགས་ཏེ་ཡོད་པའི་གུ་འདི་གི་འོག་ལས་མར་དགོན་ཁ་སྟོད་ཀྱི་གཡུས་ཚན་མ་འདྲཝ་ཚུ་ཡང་ཆགས་ཏེ་འདུག། ཏེ་ད་ལྟོ་འདི་ནང་འབད་བ་ཅིན་ཏེ་ཕྱོགས་ལས་ཟེར་ས་གི་ཏེ་གཡུས་ཚན་འདི་ནང་ལུ་ལྷོད་དེ་ཡོད་པས་ལགས། ཨ་ནཱ་གཡུས་ཚན་འདི་ནང་ལུ་ལྷོད་ད་པ་ཅིན་ཡར་མགར་ས་རྫོང་འདི་གི་རྒྱབ་ཁ་ལུ་ག་ནི་བ་གཟི་བརྗིད་ཅན་སྦེ་ཏེ་བཞེངས་ཏེ་གི་སྦེ་བྱོན་མས་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཏེ་ག་ཅི་འདུག་ཟེར་ཞུ་བ་ཅིན་ཨ་ནི་ཁྱིམ་ཏེ་རྙིངམ་ཅིག་ཏེ་མཇལ་ཚུགས་མི་འདི་ཧེ་མ་ཞབས་དྲུང་རིན་པོ་ཆེ་ཡར་བོད་ལས་མར་བྱོནམ་ད་ལུ་ཏེ་གནསཔོ་ཉར་བཞུགས་པའི་གི་ཏེ་ཁྱིམ་ཏེ་ད་ལྟོ་བར་ན་ཡང་ཏེ་དངོས་སུ་སྦེ་ང་བཅས་ཀྱིས་མཇལ་ནི་ཐོབ་པས་ཟེར་ཞུ་ནི་ལགས། ཏེ་ཁྱིམ་འདི་གནམ་ལོ་2014ཚུན་རྩིཝ་ད་ལོ་398ལང་དོ་ཡོདཔ་ལས་རྒྱལ་རབས་དང་ལྡནམ་ཅིག་ཨིན་པས་ཟེར་མནོཝ་མས། ཨ་ནི་ཁྱིམ་འདི་ད་རེས་ནངས་པ་གི་ཁྱིམ་ཚུ་ལས་སྤྱིར་བཏང་གི་སྐད་འདྲ་རུང་བཟོ་རྣམ་འདི་ཨ་ཙི་ཅིག་སོ་སོ་སྦེ་མཐོངམ་ལས་ངེ་གི་སེམས་ཁར་དང་ཕུ་གི་ཁྱིམ་འདི་དེ་བཟུམ་སྦེ་སྡོད་སྡོདཔ་ཨིན་མས་ཟེར་བའི་སྣང་བ་ཡང་ཤརཝ་མས། ང་གཡུས་ཚན་བཤལ་ཏེ་འགྱོ་བའི་ཁར་ས་གནས་ནང་གི་མི་རྒན་ཤོས་ཚུ་དང་འབྲེལ་བ་འཐབ་སྟེ་དང་ཕུ་གི་ལམ་སྲོལ་ག་ཅི་ར་མཐོང་ཚུགས་ག་མནོ་སྟེ་ཁྱིམ་ཅིག་ནང་གཟིགས་ལྟ་ཡི། ང་འདི་ནང་ལྷོད་པའི་ཚེ་ཨཔ་བ་གོ་འདི་ལག་ཚེམ་རྐྱབ་སྟེ་སྡོད་མི་དང་ཕྱད་ཅི། ཨ་ནི་འདི་ག་ཅི་སྨོ་ལགས། ཨ་ནི་ཚེམ་ཤིང་ཟེར་ཚེམ་ཕར་བཤལ་མི་འདི་ཨིན་ལགས། ཚེམ་ཕར་བཤལ་བཤལ་ལགས། ད་དང་ཕུ་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ཡར་རྒྱས་མ་འགྱོ་བའི་སྒང་ལུ་འབད་བ་ཅིན་ཏེ་ ཏེ་ཚེམ་ཤིང་ཟེར་ཨ་ནི་བཟུམ་ལག་ལེན་འཐབ་སྟེ་གི་སྦེ་གོ་ལ་བཙེམ་དགོ་རུང་ཏེ་དཀྱི་ར་བཙེམ་དགོ་རུང་ཐ་ན་གདན་ཅིག་བཙེམ་དགོ་རུང་སྨོ་ཨ་པ། ཨིན་ལགས། ག་ར་ཨ་ནི་ལག་ལེན་འཐབ་སྟེ་གི་སྦེ་ཏེ་བཙེམ་པའི་གི་ལོ་རྒྱུས་གོཝ་མས་ལགས། ཏེ་ད་རེས་ནངས་པ་འབད་བ་ཅིན་ག་ར་འཕྲུལ་ཚེམ་ཟེར་ཏེ་འོང་ལགས། འཕྲུལ་ཆས་ཐོན་ནི་གི་སྨོ་ལགས། འཕྲུལ་ཆས་གུ་སྐད་ག་ཇུ་དཀའ་ལས་ཀྱིས་སྦེ། ཨ་ནི་འབདཝ་ད་ད་ཨ་ནི་སྦེ་ར་བཙེམ་དགོ་ལགས། ཏེ་ཨ་ནི་སྦེ། ང་བཅས་བུ་གཞི་གི་སྐབས་ལུ་ཏེ་མིང་ཡང་མ་ཤེས་པར་ཏེ་མཐོང་ནི་འདི་ཕར་བཞག་ཨ་ནི་བཟུམ་ཡོདཔ་ཨིན་མས་ཟེར་བའི་གི་ལོ་རྒྱུས་ཡང་མ་གོ་བར་ཏེ་མར་ཉམས་འགྱོ་ནི་གི་ཏེ་ཉེན་ཁ་ཅིག་སྦེ་མཐོངམ་མས་ས་ལགས། ཨཔ་འབའ་གུ་གི་ཁྱིམ་ནང་ལས་ཐོན་ཏེ་སོང་ཞིནམ་ལས་དུས་ཡུན་མ་རིངམ་སྦེ་ས་ཁར་ཆུ་ར་ལུངམ་ཟེར་མི་ནང་ཧེ་མ་ཞབས་དྲུང་རིན་པོ་ཆེ་གིས་རབ་གནས་མཛད་པའི་གི་ཆུ་ར་ཅིག་ཡང་འདུག། ད་རུང་ས་གནས་འདི་ཁར་ར་ལམ་ལྟག་ལུ་སྦེ་ཞབས་དྲུང་གི་བཞུགས་ཁྲི་ཟེར་རྡོ་ཡི་བཞུགས་ཁྲི་ཅིག་ཡང་མཇལ་ཚུགས་པས། ཞབས་དྲུང་རིན་པོ་ཆེ་ཨ་ནི་བཞུགས་ཁྲི་གུ་ལུ་བཞུགས་ཏེ་ཆུ་ར་གི་རབ་གནས་གནངམ་མ་ཚད་ཁོ་གི་སྦྱིན་བདག་ཚུ་འདི་གི་འོག་ལུ་ཡོད་པའི་གི་རྡོ་ལེབ་གུ་དེ་བཞིནམ་ལས་ཆོས་ཞུ་བའི་ཁར་འདི་ནང་རྡོ་ཆུང་སུ་ཅིག་ཡོད་མི་འདི་མར་ཆང་ཕུལ་བའི་གི་སྟེགས་སྦེ་ལག་ལེན་འཐབ་པའི་གི་ལོ་རྒྱུས་འདུག། ཨ་ནི་འདི་ནཱ་མགར་ས་རྫོང་གི་ཆུ་འོག་པ་འགྱོ་བའི་གི་ཏེ་ལམ་ཨིན་མས་ལགས། ཏེ་ཨ་ནི་ཆུ་འོག་པ་འགྱོ་ནི་གི་ལམ་འདི་ཡང་ཏེ་ཕར་དང་ཚུར་ལས་ཏེ་རྩིགཔ་རྐྱབ་སྟེ་གི་སྦེ་དོང་ཏེ་སྤེལ་ཏེ་གི་སྦེ་ཏེ་ཨ་ནེ་སྦེ་བཟོ་སྟེ་འདུག་ལགས། ཏེ་ཨ་ནེ་སྦེ་བཟོ་དགོ་པའི་གི་དོན་དག་གཙོ་བོ་ར་ཧེ་མ་འབད་བ་ཅིན་ཏེ་ཡར་བོད་ལས་འབད་བ་ཅིན་བོད་དམག་དང་ཨ་ནི་བཟུམ་སྦེ་ཏེ་རྒྱ་ལས་འབད་བ་ཅིན་རྒྱ་དམག་འདི་ཚུ་ཏེ་འོངམ་ད་ལུ་ཏེ་ནཱ་ཏེ་རྫོང་ནང་བཞུགས་མི་གི་དཔོན་དང་བླམ་ག་མི་འདི་འབད་ས་ཅིག་འདི་ལུ་ཏེ་གཙོ་བོ་ར་འཐུང་ཆུ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་འཐུང་ཆུ་དབོཝ་ད་ལུ་ཏེ་གསང་བ་གི་ཐོག་ཁ་ལས་སྦེ་ཨ་ནི་དོང་ནང་ལས་ཕར་འགྱོ། ད་ཨ་ནི་སྦེ་དབོ་བའི་གི་ལོ་རྒྱུས་འདུག་ལགས། ཨ་ནི་སྲང་ལམ་བཟོ་མི་ལུ་བལྟ་སྟེ་ད་རེས་ནངས་པ་གི་གནས་སྟངས་ནང་ལཱ་ག་ཅི་ར་འབད་རུང་མ་དངུལ་མ་ལང་པའི་གི་ལོ་རྒྱུས་ར་འབདཝ་ལས་ཕམ་ཚུ་གིས་གང་དེ་སྦེ་ཆུ་འོག་པར་འགྱོ་ས་གི་ལམ་རིང་ཤོས་ཨ་ནེ་སྦེ་བཏོནམ་ཨིན་ཟེར་ཁོང་ཚུ་དཀའཝ་སྦོམ་སྦེ་ར་སྤྱད་ཅི་འོང་ཟེར་མནོཝ་མས། ཨོ་ཝེ། ཨ་ནི་ཏེ་ཧེ་མ་ནཱ་ལུངམ་ནང་ལས་ཆུ་འོག་ཡར་བསྐྱལ་མི་འདི་ཚུ་ག་དེ་སྦེ་བསྐྱལ་དཔ་ཨིན་ན་སྨོ་ལགས། འབད་ར་འབད་ས་སྦེ་ཡར་འགྱོཝ་ད་ལཱ་ཁག་འདུག་ཟེར་མར་འབབ་ད་ལཱ་ཁག་འདུག་ལགས། པ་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 པ། ཆུ་ར་ལུངམ་བརྒལ་ཏེ་འོང་པའི་སྒང་ལས་མགར་ས་རྫོང་གི་འོག་ལུ་ཡོད་པའི་མཆོད་རྟེན་སྒང་ཟེར་སའི་ས་གནས་ནང་ལྷོདཔ་མས། ལགས་སོ་ལགས། ད་ལྟོ་ནཱ་ང་ནཱ་རྫོང་གི་འོག་ལུ་ལྷོད་དེ་ཡོད་པས་ལགས། ཏེ་ཨ་ནཱ་ལྷོདཔ་ད་ལུ་ཏེ་མཆོད་རྟེན་རྐང་གཉིསམ་ཟེར་མ་པ་མི་འཁྲུགས་པའི་གི་ལྷ་ཚུ་གི་ཏེ་མཆོད་རྟེན་ཅིག་ཨིན་མས་ལགས། ཏེ་ཨ་ནཱ་ལྷོད་དེ་ཡོད་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩི་བས་ལགས། ཏེ་ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་ར་གི་འགྲུལ་པ་འདི་ཚུ་ཡར་དང་མར་འགྲོ་འགྲུལ་འབདཝ་ད་ལུ་ཏེ་མཆོད་རྟེན་རྐང་གཉིསམ་གྱི་འོག་ལས་འགྱོ་བ་ཅིན་ཏེ་མི་ཤི་དབང་བསྐུར་ཟེར་སླབ་མས་སྨོ་ལགས། མི་ཤིཝ་ད་ལུ་དབང་བསྐུར་ཨ་ནི་བཟུམ་ཏེ་ཨ་ནི་གིས་འཐུས་སྦེ་ཏེ་ག་ཅི་སྨོ་ཟེར་བ་ཅིན་ལྷ་ཚུ་བཞེངས་ནི་འདུག་པ་ལགས། ཨ་ནི་ལྟག་ལུ་ལགས། ཨ་ནི་གིས་ག་དེམ་ཅིག་སྦེ་མར་འགྱོ་སྟེ་རང་ལོག་འོང་མ་ཚུགས་པར་ཏེ་ཤི་རྐྱེན་རེ་བྱུང་སྟེ་འབད་ས་ཅིག་རུང་ཁྱད་མེདཔ་སྦེ་ཏེ་ཨ་ནི་སྦེ་གནམ་མེད་ས་མེད་ཁག་ཆེ་བའི་གི་ཏེ་མཆོད་རྟེན་ཅིག་སྦེ་བརྩི་སྟེ་འདུག་ལགས། དེ་ལས་དེ་ལས་ཡར་འཛེགས་ཏེ་འགྱོཝ་ད་མགར་ས་རྫོང་ནང་ལྷོདཔ་མས། རྫོང་འདི་མཇལཝ་ད་འབྲུགཔ་ཚུ་ལུ་ཡོངས་གྲགས་ཡོད་པའི་མགར་ས་བླ་མའི་སེང་གེ་དང་ལྕང་ཡུལ་བུམོ་དགའ་ལེགས་མའི་ལོ་རྒྱུས་འདི་ཡང་དུས་རབས་14པའི་ནང་རྫོང་འདི་ཁ་ལས་བྱུང་ཡོདཔ་ལས་མགར་ས་བླ་མའི་སེང་གེ་གི་ལྕགས་རི་ལྷང་ལྷང་ར་བཏང་ཡི། ད་ལྟོ་ང་ཡར་འགྱོ་བའི་གི་ཞོར་ཁ་ལུ་ནཱ་རྫོང་གི་ཏེ་གདོང་ཁ་ལུ་ཏེ་ཐོན་བལྟ་བའི་སྒང་ཨིན་ས་ལགས། ཏེ་ཨ་ནཱ་ཐོན་བལྟཝ་ད་ལུ་ང་བཅས་ཧེ་མ་ཞབས་དྲུང་རིན་པོ་ཆེ་ཡར་བོད་ལས་ཏེ་འབྲུག་ལུང་པ་ལུ་མཇལ་གནང་ཟེར་ཞུ་བ་ཕུལ་མི་འདི་ང་བཅས་རྒན་འོབས་མཚོ་བླ་མ་འདི་ཨིན་སྨོ་ལགས། ཏེ་ཨ་ནཱ་ལུ་ལྷོད་བལྟཝ་ད་ལུ་རྒན་འོབས་མཚོ་བླ་མ་གི་གདན་ས་འདི་ཏེ་དངོས་སུ་སྦེ་འདི་མཇལ་ནི་མིན་འདུག་ཟེར་ཞུ་ནི་ལགས། ཨ་ནཱ་ལས་ཨ་ཕར་བལྟ་བ་ཅིན་ཨ་ཕར་སྤོག་ཏོ་གུ་ལུ་ལགས། ཏེ་ད་ལྟོ་འབད་བ་ཅིན་གྱང་ཁོག་ཅིག་ཡོད་པའི་གི་ལོ་རྒྱུས་སླབ་མས། ཏེ་ཧེ་མ་འབད་བ་ཅིན་ཏེ་དགོན་པ་སྦེ་ཏེ་ཁོ་ར་གི་གདན་ས་སྦོམ་སྦེ་ར་ཆགས་ཏེ་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཨ་ནཱ་ལས་མར་ཁ་ཐུག་བལྟ་བ་ཅིན་ཏེ་ནཱ་ཁ་སྟོད་ཀྱི་གཡུས་ཚན་འདི་ཚུ་ག་ནི་བ་འཇའ་ཆི་ཆི་སྦེ་མཐོངམ་མས་ལགས། ཏེ་ཨ་ནི་བཟུམ་སྦེ་ཏེ་གཡུས་ཚན་གྱི་མཇུག་ལུ་ཏེ་འབད་བ་ཅིན་ མར་ཆུ་གི་མཐའ་མ་ལུ་ང་བཅས་ར་གི་ཏེ་མགར་ས་ཚ་ཆུ་ཟེར་ཨ་ནི་ཟེར་མིང་གཏམ་ཅིག་ཨིན་ལགས། ཨ་ནི་ཡང་ནཱ་ཨི་སིན་གྱི་མཇུག་ལུ་ཡོད་པའི་གི་ལོ་རྒྱུས་འདུག་ལགས། ད་རིས་འབདན་མགར་ས་ལས་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་ནི་གི་ཉིནམ་ཨིནམ་མ་ཚད་ལ་ཡ་འདི་ཉིནམ་གཉིས་ཀྱི་ས་ཁར་ཨིན་པའི་གི་ལོ་རྒྱུས་འདུག། ཟླཝ་ལྔ་པ་དང་དྲུག་པའི་ནང་ཆརཔ་འབེལ་བའི་ཁར་འདམ་པ་དང་སྤོསཔ་གིས་གང་སྟེ་ཡོདཔ་ལས་ལམ་འགྱོ་ནི་འདི་ལཱ་ཁག་ཅིག་ཡོད་པའི་གི་དུས་ཚོད་ཁར་ཕོག་ཅི། ས་གནས་འདི་ཁར་ཆར་ཆུ་འབེལ་ཏེ་སྒང་དང་གཤོང་ཡོད་ཚདཔ་ཅིག་ལས་ཆར་ཆུ་འབབ་ས་ཐོབ་མ་ཚད་ཆུ་གི་དཀའ་ངལ་ཐོན་ནི་མེད་པར་མི་ལ་ལུ་གིས་ཆུ་འབེལ་ཏེ་སྟབས་མ་བདེ་བའི་སྐོར་ལས་སླབ་ནི་འདུག། ད་ཡི་ལོ། ཨ་ལོ། ཡ། ཡ། ཝ་ཐུགས་སུ་ས་ཅི། ཡ། ཡ་ར་ཡ་ཡ། ད་པ་ནཱ་ལྷོདཔ་ད་ལུ་ཨ་ནི་ས་སྨུག་མ་ཕུ་བ་ཅིན་ཕར་མགར་ས་རྫོང་འདི་ད་ནཱ་ལས་གྱིམ་རྩི་སྒང་ཟེར་ཟེར་ལས་ད་རིས་བ་རྒྱ་ཆེ་ཤོས་སྦེ་མཇལ་བས་ས་ལགས། ཨ་ནི། མགར་ས་ལས་ལ་ཡ་ཁ་ཐུག་ལུ་སྣུམ་འཁོར་གྱི་ལམ་བཏོན་པའི་སྒང་ཡོདཔ་ལས་ལ་ཡ་ལུ་སྣུམ་འཁོར་ལྷོད་ཞིནམ་ལས་འབདན་འདི་ཁ་གི་མི་སེར་ཚུ་གནམ་དགུན་ལུ་སྤུ་ན་ཁ་ལུ་གནས་སྤོ་འོངམ་ད་རྟ་ཚུ་ཁུར་ཆ་འབག་མ་དགོ་པར་འཇམ་ནི་ཨིན་པའི་ཁར་མི་ཚུ་ཡང་ལམ་འགྱོ་ནི་ལུ་སྟབས་བདེ་ཏོག་ཏོ་འོང་ནི་མས། ལགས་སོ། ད་ནཱ་ལུ་ཏེ་རྡོ་སྒྲུང་ནང་དགུ་པ་ཟེར་སླབ་ཨིན། ད་ནཱ་ལུ་རྡོ་སྒྲུང་ནང་དགུ་པ་ཟེར་སླབ་ཨིན། ཏེ་ནཱ་ལུ་སྒྲུང་ནང་དགུ་ཚོགས་པའི་གི་པར་ཅིག་ཨ་ནི་རྡོའི་ལོགས་ཁ་ལུ་ཏེ་རྐྱབ་སྟེ་ཡོད་ཟེར། ཨ་ནི་ཡོད་ལགས། ཨ་ནི་ལོགས་ཁ་ལུ་ཨིན་ན། འོང་ལགས། ཨ་ནི་ས་ཆ་གི་མེན་ན། ཡོད་ལགས། ཤོག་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 ཤོག། ལགས་སོ་ལགས་སོ། རྡོ་འདི་རྡོ་སྒྲུང་ནང་དགུ་པའི་རྡོ་མ་པ་པར་སྒྲུང་ནང་དགུ་པའི་པར་རྐྱབ་བཞག་མི་འདི་ཏེ་རྡོ་འདི་ཨ་ནི་ཨིན་ཟེར་ཞུ་ནི། ཨ་ནི་ཨིན་ན་ལགས། ཨ་ནི་བླམ་འབྲུག་ཀུན་ལེགས་ལས་བྱོནམ་ད་ལུ་ང་བཅས་ཨ་ནི་རྡོ་སྒྲུང་ནང་དགུ་པ་ཟེར་ལགས། ཏེ་སྒྲུང་ཨ་ནི་ཅིག་མར་ལྟ་ལུ་སྒྲུང་ནང་དགུ་པ་འདི་ཚོགས་ཟེར་གྱི་བརྡ་མཚོན་ཅིག་ཨིན། དེ་ལས་ཨ་ནི་ཡར་ལྟ་ལུ་ཏེ་ད་སྒྲུང་ནང་ཨ་ཅི་ཡར་ལྟ་འབད་བ་ཅིན་དཀར་འདི་རྐྱངམ་ཅིག་ལས་བརྒལ་མི་ཚོགས་པས་ལགས། དཀར་འདི་དང་པད་དཀར་འདི་ཡར་ལུ་ཚོགསཔ་མས། ཨ་ནི་མར་ལྟ་འདི་འབད་བ་ཅིན་ད་ང་བཅས་ཚོད་བསྲེ་གི་རིགས་ར་འབད་རུང་ཏེ་བྱཱ་མར་ལུ་ཏེ་ཁ་མ་སོ་སྐྱེ་ནི་གི་བྱཱ་འདི་ཏེ་ཨ་ནི་མར་ལྟ་ལུ་ཚོགས་ཚུགས་པས། ལགས་སོ་ལགས་སོ། ལགས་སོ། མ་པ་ལུང་བསྟན་ཅིག་གི་ཚུལ་ཅིག་ཨིན་ཏེ་ཨ་ནི་སྨོ། ལགས་སོ་ལགས་སོ། རྡོ་སྒྲུང་ནང་དགུ་པ་འདི་བརྒལ་ཏེ་འགྱོཝ་ད་སྒྲུང་ནང་དགུ་པའི་མཚོ་ཟེར་མི་ཅིག་འདུག། པ་ཡ་མཚན་ཆེ་ཏོག་ཏོ་མཇལ་ནི་མས་ལགས། ཨ་ནཱ་ཨིན་མས་ལགས། རོགས་ཨ་ཅི་ཕམ་ས་གི་ཤེསཔ་ལུ་འབད་བ་ཅིན་འདི་ད་དེ་སྒང་གི་གནས་སྟངས་བཟུམ་ཅིག་ནང་འབད་བ་ཅིན་འདི་ད་ཨ་ཙི་ཅིག་ཤིང་སོ་ཡང་མེད་པས། ཨ་ཙི་ཅིག་ཧིང་སངས་ས་སྦེ་ཨ་ལགས། ཏེ་ཉམས་ས་ཆེ་ཏོག་ཏོ་ས་ཅིག་སྦེ་ར་ཡོདཔ་མས་ལགས། ལགས་སོ། ད་ནངས་པ་ལུ་ཏེ་ད་ག་ར་ཚལ་མའི་སྦུག་ཏེ་ད་ཨ་ནཱ་མར་མཇལ་ཚུགས་ཏེ་ཞིནམ་ཨ་ལས་སྦེ་སྦོམ་སྦེ་མཇལ་ཚུགས་ནི་ཨིན་པས། ད་ཡར་ལས་འབདཝ་ད་ཤིང་ཚལ་མི་མཐོང་མས། ད་ཨ་ནཱ་ལས་མར་མཇལ་མཇལཝ་ཅིག་ལས་བརྒལ་མི་མཐོང་མས་ལགས། ཏེ་དེ་སྒང་འབདཝ་ད་མར་ར་མཇལ་བར་འགྱོ་ཚུགས་པས་ལགས། ད་འབདན་ནཱ་འབུམ་རྒྱ་ཟེར་ས་ལུ་ལྷོད་ཅི་མས་ལགས། ཏེ་མ་གཞི་ས་ཨ་ནི་ས་གནས་ཀྱི་མིང་འདི་འབུམ་རྒྱ་ཟེར་སླབ་མས་ལགས། ཏེ་ཡོངས་གྲགས་ལུ་ལབ་རྩ་འོག་མ་ཟེར་ཡང་སླབ་མས་ལགས། ཏེ་ཨ་ནི་སྦེ་མགར་ས་ལས་ཡར་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་ལྟཝ་ད་ལུ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ཧེ་མ་ང་བཅས་འགོ་ཐོག་བཟུམ་ཅིག་འབད་བ་ཅིན་ཡར་འབདཝ་འདི་ཚུ་ང་བཅས་ར་ནཱ་འབྲུག་ལུང་པ་ལུ་ཏེ་ཆེ་ཐང་གི་དོན་ལས་ཏེ་འོང་བའི་གི་ལོ་རྒྱུས་ལེ་ཤ་ཅིག་ར་གོ་མས་ལགས། ཏེ་མི་རྒན་ཤོས་འདི་ཚུ་དྲི་ལྟཝ་ད་ལུ་ཨ་ནི་མགར་ས་ལུ་ར་ཏེ་རྫོང་འདི་དེད་བཏང་ནི་སྦེ་ཁོང་གིས་ཚར་གསུམ་དེ་ཅིག་དམག་འོང་བའི་གི་ཏེ་ལོ་རྒྱུས་སླབ་མས། ཨ་ནི་བཟུམ་སྦེ་ཚར་གཅིག་ཕར་འོབས་མཚོ་གི་ཏེ་ཨ་ནི་གདན་ས་ཡོད་ས་ལུ་ཏེ་མཇུག་ར་ཨ་ནཱ་དམག་འདི་ཨ་ནཱ་ལས་རྐྱབ་སྦེ་མཇུག་བསྡུ་བའི་གི་ལོ་རྒྱུས་འདུག་ལགས། དེ་འབདཝ་ད་ཁུར་ཆ་འདི་ག་ཅི་བཟུམ་འབག་སྟེ་གི་འོངམ་སྨོ་ལགས། ཁོང་ལག་ཆ་ག་ཅི་བཟུམ་བསྣམས་ཏེ་གི་སྦེ་བྱོན་བྱོནམ་ལོ་མས་ལགས། ང་བཅས་ཐ་ན་རང་བཟའ་ནི་གི་ཇ་ཀེ་ཅིག་འབག་སྟེ་གི་སྦེ་ཡར་འགྱོཝ་ད་ལཱ་ཁག་འདུག་སྟེ་ལགས། མནོ་མི་ཚུགས་པས་ད་ལགས། འབདཝ་འདི་ཚུ་ཅིག་ལས་འབད་བ་ཅིན་སྨོ་ལགས། ཏེ་ཨིན་དེ་འབད་ས་ཅིག་རུང་ཨ་ནི་ད་ལབ་རྩ་འདི་ཨ་ནཱ་འདི་འདུག་ལགས། ཚར་གཅིག་ཡར་འགྱོ་སྦེ། ད་རུང་ཨ་ནི་མཇུག་མེད་མེད་པས་ལགས། ང་བཅས་འོག་མ་ཟེར་སླབ་པའི་སྒང་ལས་གོངམ་འདི་འོང་ར་འོངམ་སྨོ་ལགས། ཏེ་གོང་མ་འདི་ཨ་ཡར་བཞུགས་ཏེ་ཡོད་པས། ད་རུང་ལཱ་ཁག་ཡོད་པའི་གི་ལོ་རྒྱུས་འདུག་ལགས། རྗེས་ཤིག་ད་ཧ་ཅི་ལགས། དཔལ་ལྡན་འབྲུག་པ་རྒྱལ་ལོ། ད་རིས་ཡང་རྒྱལ་ལོ། ནངས་པ་ཡང་རྒྱལ་ལོ་སྨོ། ག་དེ་སྦེ་ལོ་ལགས། འདུག་མ་བཅུག་ཐང་ཆད་མ་བཅུག། ཨམ་ལག་རྩལ་མཁན་མཆོངམ་ཤེས་ཟེར་ལགས། ཨ་ནི་ཅིག་སླབ་ནི་ཨིན་སྨོ། ཨོ་ལགས་སོ། ལགས་སོ། ཚོང་ལུ་བྱོན་ཚོང་རྒྱལ་བཅུག་ཤིག་སྨོ། ཨོ་ལགས། དམག་ལུ་བྱོན་དམག་རྒྱལ་བཅུག་ཤིག། ང་དང་ངེའི་ཆ་རོགས་ཚུ་ལབ་ཙ་འོག་མ་ལས་སྒལ་པར་ཁུར་ཆ་འབག་སྟེ་དགོན་འཛེགས་ཏེ་འགྱོ་བའི་གི་མཐའ་མ་ལབ་ཙ་གོང་མའི་གི་ཕྱག་དབང་བཅར་བར་ལྷོད་ཅི། ཡ་ལགས་སོ། ད་འབདན་ལབ་ཙ་འོགམ་བརྒལ་ཏེ་གི་སྦེ་ལབ་ཙ་གོང་མ་ཟེར་ས་ལུ་ལྷོད་ཅི་མས་ལགས། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ད་འབདན་ཨ་ནཱ་ལས་མར་འབད་བ་ཅིན་ཨ་ཙི་ཁ་ཨ་ཙི་ཁ་མ་ཚུགས་པའི་ཡོད་པའི་ལོ་རྒྱུས་འདུག་སྨོ་ལགས། ཨིན་ལགས། ཨ་ནཱ་མར་ད་ཨིན་ན་ལགས། ཁ་མར་ད་བྱོན་ནི། འཆམ་ས་ཟེར་ཨིན་ལགས། ཨ་ཕི་ཧོ་ཀོ་ནང་ལུ་འཆམ་ས་ལགས། ལགས་སོ། ཨིན་ན་ལགས། ད་ནི་བྱོན་ཅི་ནི་སྦེ་འགྱོ་ཅི་ཕར་འཆམ་ས་ཟེར་ཡང་ནི་ལྷོད་པས་ལགས། ལགས་སོ་ལགས་སོ། ལགས་སོ་ལགས། བྱོན་གེ་ལགས། ལབ་ཙ་གོངམ་འདི་བརྒལ་ཞིནམ་ལས་དགོན་མེད་དེ་ར་འབད་རུང་ཚལ་མ་སྦོམ་དང་རོང་ཆུ་སྦོམ་ལེ་ཤ་ཅིག་བརྒལ་ཏེ་འགྱོ་དགོཔ་ཡོདཔ་ལས་ཉིནམ་དང་པའི་ལམ་འདི་ནམ་རྫོགས་ག་ཟེར་མནོ་ཡི། བླ་མ་མཁྱེན་ནོ་ལགས། ད་རིས་འབདན་ལཱ་ཁག་ར་རྐྱབ་ཅི་མས་ལགས། ཏེ་མར་མགར་ས་ལས་འབད་བ་ཅིན་དྲོ་པ་ཆུ་ཚོད་ཕྱེད་དང་བརྒྱད་དེ་ཅིག་ལས་འགོ་བཙུགས། ཏེ་ད་ལྟོ་ནཱ་འབད་བ་ཅིན་ཏེ་ཆུ་ཚོད་ཕྱེད་དང་བརྒྱད་ཀྲིག་ཀྲི་ལུ་ཀྲིག་ཀྲི་དུམ་གྲ་ལུ་ད་ལྷོད་ཚུགས་ཅི་ལགས། ཨ་མེས་ས་མེས་ལཱ་ཁག་འདུག་ལགས་ལམ་ལགས། ཏེ་མར་ཧ་ལམ་ད་ཆུའི་མཐའམ་ད་འདི་གིས་སྦེ་ཧ་ལམ་ཡར་ལ་གི་ཅིག་ཏོ་ཁ་ར་འཛེག་དགོ་པས་ཟེར་ཅི་ལགས། དེ་ལས་ལོག་མར་ཁ་མར་ད་ནཱ་ཆུ་གི་ཏེ་མཐའ་མ་ཚུན་ཚོད་ར་འོང་དགོ་པས་ལགས། ཏེ་ད་ལྟོ་ནཱ་ས་གནས་ཀྱི་མིང་འབད་བ་ཅིན་ཀོ་ངེ་ནགས་ཟེར་སླབ་མས་ལགས། ཨ་ནཱ་ལུ་ཏེ་དགོན་ཆུང་ཅིག་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཚར་གཅིག་ད་འཐེན་བལྟ་སྦེ་ཉལ་ས་ཅིག་འཚོལ་དགོ་པས་ཟེར་ལགས། ཡ་ཝེ། ཀོ་ངེ་ནགས་ཟེར་མི་འདི་ཨ་ནཱ་ཨིན་ལགས། ཨིན་ལགས། དགོན་ཆུང་། ཨོ་ཨ་ནཱ་ཨིན་སྨ་རེ་ལགས། ད་ཅི་ནཱ་ཐོན་འོང་ག་ཅི་ཨིན་ལགས། ད་ཅི་ནཱ་འོང་བྱ་བཟོ་སྦེ་ཐོན་ལགས། ཨིན་ན། འོང་ལགས། པ་པ་པ་པ། ཁྱེད་གཉིས་ཀྱི་རྟིང་བདའ་འདི་ག་དེམ་ཅིག་ལུས་རུང་འབད་མ་ཚུགས་མས་ལགས། ལགས་ལགས། ང་བཅས་ནཱ་ག་ཅི་ག་ཅི་ག་ཅི་བཟོ་དོ་ལགས་མ་པ། ལྟོ་དང་ཚོདམ་བཟོ་ནི་འབད་དོ་ལགས། ཇ་བསྐོལ་ཡི་ག་ལགས། ཇ་བསྐོལ་ཡི་ལགས། གྲ་སྒྲིག་འབད་ཡི་ལགས། བཀའ་དྲིན་ཆེ་བཀའ་དྲིན་ཆེ་ཝེ། ངེའི་ཚོགས་པ་གཉིས་ཝེ་ད་རིས། པའོ་ཝེ། ལཱ་ཁག་འདུག་པ་ཏེ་སྨོ། ལགས་ལགས་ལམ་ད་ཅི་ཡོད་སྨོ་ཤིག་ལགས། ཨ་ལ་ལ། སྐེདཔ་ན་ཡི་མས། ཨ་ལ་ལ་ལ། རྐངམ་རྐངམ་ན་བ་ལུ། ཨ་ཝེ། ད་ཟེར་དམ་པ་འདུག་པ་ཏེ་སྨོ་ལམ། ཨ་ནི་ས་གནས་ཀྱི་མིང་ཀོ་ཡེ་ན་ཟེར་སླབ་དོ་ཡོདཔ་ད་ས་ཆ་འདི་ཁར་ལྷོདཔ་ད་ལ་ཡ་དང་མགར་ས་གི་ལམ་ཕྱེད་ཀ་ཨིན་མས། ས་གནས་ཀྱི་མིང་ཀོ་ཡེ་ན་ཟེར་སླབ་རུང་མ་གཞི་གི་ཧེ་མ་ཞབས་དྲུང་རིན་པོ་ཆེ་བྱོན་པའི་སྐབས་ལུ་སྐུ་ངལ་གནང་ས་འབདཝ་ལས་སྐུ་ངལ་གནང་ཟེར་མི་ལས་སྒྲ་ཟུར་ཉམས་ཏེ་ཀོ་ཡེ་ན་ཟེར་དར་ཁྱབ་སོང་ནུག། ད་རིས་ང་བཅས་ཀྱི་ལ་ཡ་ཁ་ཐུག་ལུ་ལམ་འགྲུལ་གྱི་ཉིནམ་གཉིས་པ་ཨིན། ངེ་གི་རེ་བ་ལས་འབད་བ་ཅིན་ད་རིས་ཀྱི་ལམ་འདི་ཁ་ཙ་བཟུམ་སྦེ་ཆུ་དང་འདམ་སྦེ་ནང་ལཱ་ཁག་མི་བཏང་འོང་ཟེར་བའི་རེ་བ་ཡོད། དེ་འབདཝ་ད་ས་གནས་ཀྱི་ཤིང་དང་མེ་ཏོག་ཚུ་མཐོང་ནི་དང་བྱ་དང་བྱི་ཅུང་གི་སྐད་གོ་བའི་སྒང་ལས་ལཱ་ཁག་ཡོད་པའི་གི་རྟགས་མཚན་སྟོན་དོ་ཡོདཔ་ལས་ལཱ་འདུ་ཤེས་ནི་དང་ལམ་འགྱོ་མ་ཚུགས་པར་ལཱ་ཁག་མི་རྐྱབ་ག་མནོ་བའི་སྡུག་བསྔལ་ཡོད། ས་ཆ་འདི་ཁ་ལས་ཤིང་དང་མེ་ཏོག་ཚུ་ག་ནི་བ་འཇའ་ཆི་ཆི་ཡོདཔ་ལས་བརྟེན་ཏེ་རང་ཡང་མེ་ཏོག་ཅིག་བ་ཅིག་ལེན་མི་ལུ་བལྟ་ཡི་ར་འགྱོཝ་ད་ལམ་ག་དེ་སྦེ་འགྱོ་དོ་ཡོད་ག་ར་མ་ཚོར། ཡ། ད་འབདན་གྱི་ཐ་བཅུག་དོ་མས་ལགས། གཞན་དེ་བཞིན་ཨ་ནཱ་ལྷོདཔ་ད་ལུ་ཨ་ནི་ས་གནས་ཀྱི་མིང་འབད་བ་ཅིན་སྟོང་ཤོག་ཟེར་སླབ་མས་པ་ལགས། ཏེ་ཨ་ནཱ་ལས་ལྷོདཔ་ད་ལུ་ཨ་ནི་ཆུ་ཏེ་ཕར་ཁ་ཐུག་བརྒལ། ཏེ་ཕར་ལས་སྦེ་ད་རུང་ཚུར་ཁ་ཐུག་བརྒལ་སྦེ་ཨ་ནི་ཟམ་པ་ཁག་གཉིས་གསུམ་དེ་ཅིག་ཡོད་པའི་གི་ལོ་རྒྱུས་སླབ་མས་ལགས། ཨ་ནི་འབད་ས་ཅིག་རུང་གནམ་བྱཱར་ཆརཔ་འབད་ཏེ་ཆུ་འདྲེན་ནི་དེ་གིས་ཟམ་དེ་ཚུ་ག་ར་ཆག་ཡར་སོང་ནུག་ཟེར་ལགས། ཏེ་ཆརཔ་འབབ་སྦེ་དེ་ལས་ད་ལས་མི་ཐལ་ལགས། ཏེ་ཨ་ནཱ་ལས་ཡར་འགྱོ་དགོ་པས་ལགས་ད། ཨ་བྱ་གི་སྐེད་པ་ཤིང་དག་པ་ཅིག་རམ་སྟེ་གི་སྦེ་ཏེ་ཐོབ་པས་མེན་ན་ལགས། ཨ་སི་སི་འགྱོ་དགོ་པས་ལགས། ཏེ་ད་རུང་ཨ་ནཱ་ལས་འབད་ལོག་མར་ཆུ་གི་མཐའ་མ་ལུ་འབབ་དགོ་པས་ལགས། ལགས་ཨ་ནི་ཆུ་འདི་འདི་རྐ་ག་དེ་ཅིག་སྡོམ་སྡོམ་ཨིན་ན་ལགས། ད་ཨ་ནི་ཆུ་འདི་ནཱ་ལས་ཆུ་རྐ་བཞི་སྡོམ་སྡོམ་ཨིན་ལགས། ལགས་སོ། ག་ཏེ་དང་ག་ཏེ་ཨིན་སྨོ་ལགས། ཆུ་ནཱ་ལས་དང་པམ་འདི་མཚོ་དང་པ་ཟེར་ལགས། མཚོ་དང་པ། ཨོ་ལགས། མཚོ་དང་པ། དེ་ལས་ད་ལས་ཡར་འགྱོཝ་ད་ཏ་སྨ་ཀ་འགྱོ་ཆུ་ཅིག་ཨིན། ལགས་སོ། ད་ད་ལས་འགྱོཝ་ད་ཏ་སྨ་ཀ་རྨ་ཁ་ཕར་བརྒལ་ཏེ་འགྱོཝ་ད་ད་རུང་ཆུ་ཅིག་ཨིན། ད་ད་རུང་ལུང་མ་ལུང་མ་ཆུ་ཅིག་ཆུ་ཁ་གསུམ་ཆུ་ཁ་བཞི་བརྒལ་དགོ། ལགས་སོ་ལགས་སོ། ཆུ་ཁ་བཞི་བརྒལ་དགོ། ད་ཆུ་ཡང་ཏེ་རྐ་བཞི་དེ་ཅིག་སྡོམ་པའི་གི་ཆུ་ཨིན་མས་ལགས། ད་ཟེར་སྦོམ་སྦེ་འདྲེས་ཏེ་འདུག་ལགས། ཏེ་མ་པ་ཨ་ནཱ་ལས་ཐལ་བ་ཅིན་འཇམ་ཏོང་ཏོ་སྦེ་ཆུ་མཐའམ་ད་དེ་གི་སྦེ་འགྱོ་བའི་གི་འགྱོ་ཚུགས་པའི་གི་ལོ་རྒྱུས་འདུག་ལགས། ཨིན་དེ་སྦེ་ཟེར་ཡར་འཛེག་དགོ་པས་ད། ཉམས་ཚད་མས་ཡར་འཛེག་ནི་འདི་ལགས། ལམ་འདི་ཁ་ལས་ཡར་འགྱོ་བའི་སྐབས་ལ་ཡ་ལས་འོང་མི་རྟ་ཚུ་སྡེ་ཚན་སྦེ་ལམ་ཁར་ཆད་དོ་ཡོདཔ་ལས་ས་གནས་དེ་ཁ་གི་མི་སེར་ཚུ་མགར་ས་དང་སྤུ་ན་ཁ་ལས་བཟའ་འཐུང་དང་གོ་ལའི་རིགས་ཚུ་ག་ར་རྟ་ཚུ་གིས་འབག་སྟེ་བསྐྱལ་དོ་ཡོདཔ་ང་གིས་ཧ་གོ་ཡི། དེ་གིས་ཡང་མ་ཚད་ལམ་ཚུ་ཡང་བདེ་ཏོག་ཏོ་མེད་པར་ཆུ་དང་བྱཱ་ལེ་ཤ་བརྒལ་དགོཔ་ཨིནམ་ལས་འཕྲལ་འཕྲལ་ར་རྟ་ཚུ་འབོབ་རིལ་བའི་ལོ་རྒྱུས་ལེ་ཤ་སླབ་ནི་འདུག། ཨ་ཝེ། མ་རེ་ཆུ་ཅིག་འཐུང་ཇུས་ཅིག་འཐུང་སྦེ། ཨ་ས་གིན་ཨེབ་ཌེ་ཟེར་མནོ་བ་ད་བཟོ་སོང་སྟེ་ནཱ་ལྷོདཔ་ད་ལགས། ཨིན་རུང་ངེ་གི་དོབ་གཉིས་འདི་ད་མ་ཟིན་མས་ལགས། ཡར་སོང་ནུག། དེ་འབདཝ་ད་ངེའི་ཆ་རོགས་གཉིས་འདི་མར་ལས་སྐད་རྐྱབ་སྟེ་ལགས། བཀོ་བཞག་སྦེ་འགྱོ་ནི་ལགས། ཝེ། བྱོན་སྨ་རེ། ཏེ་ཏེ། ཏེ་ཆུ་དེ་ཚུ་མོ་ཆུ་གི་རྐ་ངོ་མ་ཅིག་ཨིན་པའི་ཁར་སྤུ་ན་གཙང་ཆུ་གི་གློག་མེ་གི་རྒྱུ་ངོ་མ་ར་ཨ་ནི་ཆུ་ཚུ་ཨིནམ་ལས་འདི་ཚུ་ཆུ་མེན་པར་སྒང་ལས་འབབ་པའི་གི་འགྲུལ་པའི་གི་འོང་འབབ་ཨིན་མས། ཨ་ངེའི་རྒྱབ་ཁ་ལུ་ཨ་ནི་ལ་སྦོམ་ཅིག་མཐོང་མས་མེན་ན་ལགས། ས་སྨུག་ཅིག་སྤུབས་ཏེ་གི་སྦེ་ཆརཔ་ཡང་ཟམ་ཟིམ་ཅིག་རྐྱབ་སྟེ་ལགས། ཨ་ནི་གི་རྒྱབ་ཁ་ལུ་འགྱོ་དགོ་པས་ལགས། ཏེ་སྐོར་ར་རྐྱབ་སྟེ་གི་སྦེ་ཧ་ལམ་ཅིག་ཡོད་ལགས་ད་ལྟོ། ཨ་ནི་ས་གནས་ཀྱི་མིང་ཝ་ཞུ་རི་ཟེར་སླབ་མས། འདི་ཁར་ལྷོདཔ་ད་ལ་ཡ་དང་ལུ་ན་ན་ལུ་འགྱོ་བའི་གི་ལམ་ཁ་འབྱེད་ཨིན་མས། དེ་ཚེ་ཉིནམ་ས་གནས་རོ་ད་པུར་ཟེར་ས་ལས་འོང་མི་ལ་ཡ་ཟམ་ཅིག་ཆད་དེ་ང་བཅས་ཀྱིས་ཁུར་ཆ་འབག་ནི་ལུ་ཆ་རོགས་འབད་དེ་དགའ་ཚོར་སྦོམ་བྱུང་ཡི། ད་རིས་འབདན་ཏེ་འོང་ས་ཨིན་མས་ལགས། ནཱ་ལུ་ན་ན་ལས་ཡར་ལ་ཡ་ལུ་འགྱོ་མི་གི་ཏེ་ད་ནི་ཏེ་ནཱ་ཨམ་བྱ་རིམ་ཅིག་ཤ་ཅིག་ས་ལགས། ཨ་ནི་འགྱོཝ་ད་ང་བཅས་ལ་ཁ་སྦེ་ནཱ་ལམ་འགྱོ་མ་ཚུགས། ནཱ་ལུ་ཐང་ཆད་དབུགས་སྒམ་སྡོདཔ་ད་ལུ་ཏིག་ཏིག་མས་ལགས། མོ་གིས་ཆ་རོགས་འབད་གེ་ཟེར་མས་ལགས། ད་ལགས། ཏེ་ཏེ་ཏེ་ཏེ། ཏེ་ཏེ། མ་ཤོར་ཟེར་ང་བཅས་ལ་ཁ་བཏང་ནུག་ཟེར་འབོ་མི་འདི་ང་ཨིན་ཟེར་ལགས། ཐང་འདི་ལུ་ཁུར་ཆ་བཀལ་མི་འདི་ག་ར་སྒབ་ཏེ་བཞག་མི་ཁོང་ཆ་རོགས་འདི་ཚུ་ཁུར་ཆ་ཨིན་མས་ལགས། ངེའི་ཁུར་ཆ་འདི་ངེའི་སྒལ་ཏོ་ཁོ་ར་ཨིན་མས་ད་རུང་ལགས། ཨ་ནི་ཆ་རོགས་འདི་ཚུ་བཀྲ་མ་ཤིས་མི་མས་ལགས། ཏ་སི་མ་ཁ། ཏ་སི་མ་ཁ་ཟེར་ས་འདི་ཅིག་ལགས། ད་ཨ་ནི་ས་གོ་འདི་ནང་ལུ་དམག་ཁང་ཅིག་ཡོད་པའི་གི་ལོ་རྒྱུས་ཅིག་ཨིན་པས་ལགས། དམག་ཁང་ཡོད་དེ་མ་ལགས། དམག་ཁང་ཡོད་ལགས། ཨེ་ལགས་སོ། ལ་ཡའི་ཁ་ཐུག་ལུ་འགྱོཝ་ད་མཐའ་འཁོར་གནས་སྟངས་ཚུ་ག་ནི་བ་གཙང་ཏོག་ཏོ་སྦེ་ཡོད་པའི་ཁར་ལུ་ཤིང་དང་མེ་ཏོག་ཚུ་ཡང་རྣམ་པ་སྣ་ཚོགས་སྦེ་མེ་ཏོག་གི་དྲིམ་ཚུ་ག་ནི་བ་ཞིམ་ཏོང་ཏོ་སྦེ་ཚོར་ནི་འདུག། མོ་གིས་རྟ་དང་གཅིག་ཁར་ཆུ་ཚོད་3་དེ་ཅིག་ལམ་འགྱོ་བའི་ཤུལ་ལས་དང་པ་ར་རི་སྲུང་ཟེར་མི་གི་ས་ཁར་ལྷོདཔ་མས། དེ་ཁར་ལྷོདཔ་ད་ཁྱིམ་དང་གཡུས་ཚན་མཐོང་ནི་མེད་རུང་དུང་ཤིང་སྤུངས་པའི་སྦུག་ལུ་སྒོ་ར་ཅིག་ཡང་བཟོ་སྟེ་མཐོངམ་ལས་ལ་ཡ་གི་གཡུས་ཚན་གྱི་སྦོ་ལོགས་ཁར་ལྷོད་པའི་རྟགས་མཚན་ཅིག་འོང་ནི་ཨིན་མས། ས་གནས་དེ་ཁར་ད་རུང་རྡོ་ལེ་ཤ་ལྷོང་སྟེ་མཐོངམ་ལས་ང་གིས་ལ་ཡ་དམག་མི་ལུ་དྲིཝ་ད་དང་ཕུ་ཞབས་དྲུང་རིན་པོ་ཆེ་སྐབས་ལས་འགོ་བཙུགས་ཏེ་ཕྱིའི་དགྲ་བཀག་ཐབས་ལུ་ལོ་ལྟར་བཞིན་དུ་གཏོར་བཟློག་འཕང་ནི་ཡོད་པའི་གི་ཁར་ལུ་དེ་ཚུ་དམག་མི་ཨིན་པའི་གི་ཚུལ་ཨིན་ཟེར་སླབ་མས། ཟླཝ་10པའི་གི་29ལུ་མར་མགར་ས་རྫོང་ཁག་ལས་ཏེ་གྲྭ་ཚང་གཞུང་གིས་སྦེ་ཏེ་གཏོར་རྒྱག་གནང་། ཏེ་ཕ་ཇོ་གིས་གཏོར་རྒྱག་གནང་ནི་ཡོད་ལགས། ང་བཅས་ནཱ་གི་ཕ་ཇོ་གིས། ཏེ་ཕ་ཇོ་ལོག་ནཱ་བྱོན་སྦེ་ནཱ་ལས་མར་ཏེ་11པའི་གི་ཚེས་4 5 6ཨ་ནི་ནང་འཁོད་ནང་གཟའ་སྐར་དང་འཁྲིལ་ཏེ་གིས་སྦེ་ཨ་ནི་ཁར་རྐྱབ་ཡི་ལགས། ལགས་སོ་ལགས་སོ། དེ་ཁ་ལས་ཡུདཔ་ཐེངས་ཅིག་འགྱོཝ་ད་ཞབས་དྲུང་གི་ཕྱག་དམ་ཨིན་ཟེར་རྡོ་གུ་ལྡེ་མིག་དང་འདྲཝ་ཅིག་མཇལ་ནི་འདུག། དེ་ཡང་སྐར་མ་10་དེ་ཅིག་འགྱོ་བའི་སྒང་ལས་དང་པ་ར་ལ་ཡ་གི་གཡུས་ཚན་གྱི་གྲས་ལས་ཅོང་ར་ཟེར་མི་ནང་ལྷོདཔ་མས། ཅོང་ར་གི་གཡུས་ཚན་འདི་ཞབས་དྲུང་རིན་པོ་ཆེ་བྱོན་པའི་སྒང་ལུ་གཡུས་འདི་ཁར་བཞུགས་པའི་གི་ལོ་རྒྱུས་དང་འདི་ནང་ཞབས་དྲུང་བཞུགས་པའི་གི་གནས་པའི་ཁྱིམ་ད་ལྟོ་ཡང་མཐོང་ནི་འདུག། ཞབས་དྲུང་རིན་པོ་ཆེ་གིས་ཨ་ནི་གནས་པའི་ཁྱིམ་ནང་གཡུ་ལུང་གསུམ་ཁྲོ་ལུང་གསུམ་གསོལ་རས་གནང་སྟེ་ཞིང་འབྲུ་གསུམ་ཅིག་ཡང་བྱིན་གྱིས་བརླབས་གནང་ནུག། ཨ་ནཱ་ཞིང་ལུང་གསུམ་ཟེར་མི་ཨ་ནི་ལགས། ལགས་སོ། ཨ་ཕ་ཨ་ནི་ད་ཤི་ཆ་སུ་གི་ཚུ་ཨ་ནི་སྦེ་ག་ར་སྐོར་ཚབ་ཨ་ནི་ཨིན་ལགས། ལགས་སོ། དེ་ལས་འདི་ཁ་ལས་འོངམ་ད་ལ་ཡ་གི་གཡུས་ངོ་མ་འདི་ནང་ལྷོད་དོ་ཡོདཔ་མ་ཚད་གཡུས་ཀྱི་སྦུག་ལས་ཕར་རྐ་ཚུ་ག་ནི་བ་ལེགས་སྦེ་བཏབ་སྟེ་འདུག། ལ་ཡ་གི་གཡུས་ཀྱི་ནུབ་ཁ་ཐུག་ལུ་གངས་ཆེན་སྟག་ཟེར་མི་དང་ཤར་ཁ་ཐུག་ལུ་བཙན་མདའ་སྒང་བྱེ་ཆུ་བྲག་གི་མང་སང་སྒང་ཟེར་བའི་གི་གངས་ཆེན་ཚུ་གིས་མཐའ་བསྐོར་ཏེ་འདུག། ང་བཅས་རའི་རྒྱལ་ཁབ་ནང་ལ་ཡ་སྦེ་ལམ་སྲོལ་འདི་གཞན་དང་མ་འདྲཝ་ཅིག་སྦེ་བརྩི་སྟེ་ཡོདཔ་ལས་ང་ཡང་གཡུས་བཤལ་ཏེ་ཁོང་གི་ལུགས་སྲོལ་བལྟ་ནི་སྦེ་བཤལ་བལྟ་བའི་སྒང་ཨིན། ཨམ་སྲུ་ཚུ་གིས་རྒྱན་ཆས་འདི་ཆ་ཚང་སྦེ་གྱོན་པའི་སྒང་ལས་ག་ནི་བ་མཛེས་ཏོག་ཏོ་སྦེ་མཐོང་དོ་ཡོདཔ་ལས་ནི་བཟུམ་གྱི་ལམ་སྲོལ་འདི་ནཱ་ལས་ཕར་ར་འབད་རུང་ཉམས་མ་བཅུག་པར་བདག་འཛིན་འཐབ་ཚུགས་ག་སྨོ། དེ་ཡང་ཨ་ལུ་ཚུ་ག་ཏེ་ར་བལྟ་རུང་སློབ་གྲྭ་ནང་བཏངམ་ལས་ཤུལ་ལས་རྒྱལ་ཁབ་ཀྱི་སློབ་གྲྭ་ཁག་དང་མཐོ་རིམ་ཤེས་ཡོན་སྦྱང་པའི་སྒང་ལས་དང་འདོད་མེདཔ་སྦེ་མི་འགྱོ་ག་ཟེར་མནོཝ་མས། ཁྱོད་མིང་ག་ཅི་ལོ། སངས་རྒྱས་ཆོས་སྒྲོན། ཨ་ནི་ལས་ཁྲུ། དེ་ལས་མར་ཡོད་མི་འདི་ཁྲུ་བཟུམ་ཟེར་སླབ་མས་ལགས། ནི་བཟུམ་སྦེ་རྒྱན་ཆས་འདི་ཚུ་ག་ར་མ་བཏུབ་བཏུབ་སྦེ་གྱོན་ཏེ་གིས་སྦེ་ཨ་ནི་ཆ་ཚང་སྦེ་གྱོན་ཏེ་འདུག་ལགས། ད་རིས་འབད་བ་ཅིན་ཨ་ནི་འདི་ག་ཅི་སྨོ། ཀོ་མ། ཨ་ནི་འདི་བྱུ་རུ་སྨོ། བྱུ་རུ། དེ་ལས་ཨ་ནི་འདི་ཞྭམོ། བུམོ་གཞོནམ་ཚུ་གིས་ཁོང་རའི་རྒྱན་ཆས་མེན་པར་ང་བཅས་སྤྱིར་བཏང་གི་དཀྱི་ར་དང་སྟོད་གོ་གྱོན་ཏེ་མཐོངམ་མ་ཚད་ལ་ལུ་གིས་སྟོད་གོ་དང་ཁོང་རའི་རྒྱན་ཆས་གཉིས་སླ་བསྲེ་སྦེ་གྱོན་ཏེ་མཐོངམ་མས། ལ་ཡ་གི་གཡུས་འདི་མགར་ས་རྫོང་ཁག་ལས་ཉིན་ལམ་གཉིས་ཀྱི་ས་ཁར་ཆགས་ཏེ་ཡོདཔ་མ་ཚད་ས་ཆ་འདི་ནང་སྡོད་མི་གི་མི་ཚུ་ཡང་སྒང་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་ཡོདཔ་མ་ཚད་ད་རེས་ནངས་པ་དབྱར་རྩྭ་དགུན་འབུབ་ལས་བརྟེན་ཏེ་འོང་འབབ་ཡང་སྦོམ་སྦེ་ར་བཟོ་སྟེ་ག་ནི་བ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ས་མཐོངམ་མས་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཊ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། བཞེད་དད་ཡོད་མི་ཚུ་གིས་ 7728683 དང་ཡང་ན་ portglasstech@gmail.com གི་ནང་ལུ་འབྲེལ་བ་འཐབ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་རང་དགོཔ་སྦེ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བྱེམ་ཐང་ཁ་ལུ་ཡོད་པའི་ལས་གཡོག་འགོ་དཔོན་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30གི་ཉིནམ་ཆུ་ཚོད་1དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ས་སྟོང་གི་དོན་ལུ་དུས་མཐུན་འབད་དེ་ཡོད་པའི་ཁ་གསལ་ཚུ་ www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་ LED Video Wall དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ African Swine Fever ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་སྦེ་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་ 1555དང་ 1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་ B2B networking ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15 ལས་16 ཚུན་རྒྱལ་ཡོངས་འཕྲུལ་རིག་འགྲན་རྩོམ་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17 ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་རྩོམ་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14 དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ ntce.bt ནང་ལུ་གཟིགས་ནི་དང་ཡང་ཅིན་ ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་20ཉིན་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་རྟ་གླང་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་མདེལ་ཤིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་མར་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོངས་མཚོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲོ་པ་ཆུ་ཚོད་7ལས་9 ཏོ་དང་སྐེདཔ་པུས་མོ་ན་མི་ཤིང་འབྲས་འཛིན་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུདཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། འདི་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་ལྷན་ཁག་གིས་རྩིས་ལོ་2026དང་2027གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། ཐིམ་ཕུག་ཁྲོམ་སྡེ་ནང་སྡོད་མི་མི་རློབས་བརྒྱ་ཆ་70དེ་ཅིག་མགྱོགས་པ་ར་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་ནི་ཨིན་མས། བོད་སྐད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། དངུལ་རྩིས་ལྷན་ཁག་གིས་རྩིས་ལོ་2026དང་2027གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། འཆར་དངུལ་འདི་ནང་ལས་མ་དངུལ་མང་ཤོས་ཅིག་ཤེས་རིག་དང་གསོ་བའི་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ལུ་གཏང་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་རྩིས་ལོ་2026དང་2027གྱི་འཆར་དངུལ་བཅའ་སྒོའི་དཔྱད་ཡིག་གུ་གསལ་ཞུ་ཕུལ་ཡོདཔ་ད་དེ་སྒང་བློན་པོ་གིས་མ་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་72ལྷགཔ་ཅིག་གསར་སྒྲུབ་དང་དངུལ་ཀྲམ་ཐེར་འབུམ་63འདི་རྒྱུན་སྐྱོང་གི་དོན་ལུ་ཨིནམ་སྦེ་ཞུ་བ་ཕུལ་ནུག། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་སླར་འབྱུང་ནུས་ཤུགས་ཁྲལ་དགོངས་ཡངས་ཀྱི་དཔྱད་ཡིག་2026ཅན་མ་དེ་ངོ་སྤྲོད་ཕུལ་གནང་ཡི། ཏེ་དཔྱད་ཡིག་དེ་སླར་འབྱུང་ནུས་ཤུགས་ནང་ལུ་མ་རྩ་ཡར་དྲག་གཏང་ནི་དང་ནུས་ཤུགས་ཀྱི་གཞི་རྟེན་མཐུན་རྐྱེན་ཚུ་མགྱོགས་སུ་ཅིག་སྦེ་གོང་འཕེལ་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་རླུང་དང་ཉི་དྲོད་དེ་ལས་ཆུ་ལས་བརྟེན་མི་གི་ཆ་འཇོག་གྲུབ་ཡོད་མི་ནུས་ཤུགས་ཀྱི་གློག་མེ་ལས་འགུལ་ཚུ་གི་ཅ་ཆས་དང་ཞབས་ཏོག་ཚུ་གུ་ལུ་ཐད་ཀར་མེན་མི་གི་ཁྲལ་དགོངས་ཡངས་གཏང་དགོ་པའི་གྲོས་འཆར་བཀོད་ནུག། ད་རུང་དཔྱད་ཡིག་དེ་གིས་ལས་འགུལ་གྱི་ཟད་འགྲོ་མར་ཕབ་འབད་ནི་དང་ཡུན་བརྟན་ནུས་ཤུགས་ཀྱི་ཉེན་སྲུང་ཡུན་བརྟན་བཟོ་ནི་དེ་ལས་འབྲུག་གཞུང་གི་དམིགས་ཡུལ་ནུས་ཤུགས་མེ་ག་ཝཊ་40000བཟོ་ནི་གི་དམིགས་ཡུལ་བསྐྱེད་མི་དེ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་བཅའ་ཁྲིམས་འདི་སྤྱི་ལོ་2040སྤྱི་ཟླ་12པ་མཇུག་བསྡུ་བའི་སྒང་ལས་ཆ་གནས་ཀྱི་དུས་ཡུན་ཚང་ནི་ཨིནམ་མ་ཚད་དེ་དམིགས་གཏད་དེ་འགྲུབ་ཚུགས་པ་ཅིན་དེ་གི་ཧེ་མ་ལས་མཇུག་བསྡུ་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གིས་གློག་མེའི་ཁྲལ་བསྐྱར་ཞིབ་ཀྱི་གྲོས་འདེབས་གུ་ལུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་ཚུ་གིས་ཁྲལ་ཡར་སེང་གི་གྲོས་འདེབས་ཀྱི་རྒྱབ་ཁུངས་དང་དེ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད་མི་ཚུ་ལུ་རྒྱབ་སྐྱོར་གྱི་ཐབས་ལམ་ཚུ་གི་ཐད་ཁར་ལུ་དོགས་པ་ཡོད་མི་ཚུ་གི་སྐོར་ལས་ཞུ་བ་ཕུལ་ཡོདཔ་ཨིན། གློག་མེའི་ཁྲལ་བསྐྱར་ཞིབ་ཀྱི་གྲོས་འདེབས་ནང་ལུ་གློག་ཤུགས་དམའ་བ་སྤྱོད་མི་ཚུ་གིས་དངུལ་ཀྲམ་5.63གནས་མི་དེ་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་2.66ལས་ཡར་སེང་འགྱོཝ་སྦེ་ཨིན་མས། གློག་ཤུགས་དམའ་བ་སྤྱོད་མི་ཚུ་ཡང་སྡོད་ཁྱིམ་དང་ཡིག་ཚང་དེ་ལས་ཚོང་ལཱ་ཆུང་ཀུ་འབད་མི་ཚུ་ཨིན་མས། ཏེ་ཁམས་དྭངས་རམ་སྦྱར་གྱི་འཐུས་མི་གིས་ད་རེས་མི་སེར་ཚུ་ལུ་དཔལ་འབྱོར་གྱི་དཀའ་ངལ་ཐོན་པའི་དུས་ཚོད་ཁར་ཁྲལ་ཡར་སེང་འབད་མི་དེ་གིས་མི་སེར་ཚུ་ལུ་བྱེམ་ཧེང་སྐལ་ཅིག་མི་ཕོག་ག་ཟེར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་དྲི་བ་ཞུ་ཡི། སོ་ནམ་མར་ཁུ་ལས་བཏོན་པའི་གི་པེ་ཊོལ་དང་ཌི་ཟེལ་ལས་བཏོན་ཞིནམ་ལས་གོང་ཚད་ཚུ་ཡར་སེང་འགྱོ། ཁྲལ་གྱི་ཏེ་གོང་ཚད་ཚུ་ཡར་སེང་འགྱོ་བའི་གི་ལོ་རྒྱུས་ཞུ་སྦེ་འབདཝ་ད་དུས་ཚོད་འདི་གལ་སྲིད་ག་དེམ་ཅིག་སྦེ་འཕྲལ་མགྱོགས་ར་ལག་ལེན་འཐབ་ནི་ཨིན་ཏེ་འབད་དེ་འབད་བ་ཅིན་དུས་ཚོད་འདི་ཏེ་ད་ལྟོ་ཨིན་མས་ག་ཟེར་མི་ཅིག་དང་ཏེ་མི་སེར་ཉམ་ཆུང་ཚུ་ལུ་ཡང་ཅིན་འབད་བ་ཅིན་ད་སྤྲོད་མ་ཚུགས་མི་ཐད་ཀར་དུ་ཞུ་དགོ། ད་ཝའུ་ཅར་ཅིག་བཙུགས་མ་ཚུགས་མི་གི་ང་བཅས་ར་མི་སེར་ལེ་ཤ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་མི་སེར་ཉམ་ཆུང་ཚུ་གི་དོན་ལས་ཡང་ཕབ་ཆ་གི་ཡང་ཆ་ཚུ་ཡོད་ག་ཟེར་བ་གི་དྲི་བ་ཞུ་དོ། ད་གནས་སྟངས་མར་ཁུ་གི་ད་དེ་ལས་ང་བཅས་ར་གི་GST ལོ་ཡར་ལོ་མར་ལོ་སོངམ་ད་ང་བཅས་ར་གི་ད་ལྟོ་ཡར་ཕར་གི་ལགས་ཨིན་ཕི་ལེ་ཤཱན་འདི་གནམ་མེད་ས་མེད་ཡར་ཐོན་འགྱོ་སྟེ་གི་ཏེ་སྤྱི་ཟླ་གསུམ་པའི་གི་རུ་ཨ་ནི་རྩིས་ཁྲ་ཅིག་འབད་བ་ཅིན་ཏེ་ཚེག་དྲུག་དང་ཨིན་ཕི་ལེ་ཤཱན་རེཊ་དེ་ལགས་བརྒྱ་ཆ་6.7་གུ་ལྷོད་པའི་གི་འདུག། དེ་ལས་ང་བཅས་ར་གི་དངུལ་ཀྲམ་གྱི་ར་འབད་རུང་ར་ཏེ་མཐོ་ཤོས་འདི་གནམ་མེད་ས་མེད་ཀྱི་མར་ཕབ་འགྱོ་སྟེ་གི་དེ་སྦེ་གནས་སྟངས་ད་ལྟོ་གནམ་མེད་ས་མེད་སྟབས་མ་བདེ་ཁག་གི་གནས་སྟངས་འདུག་ཟེར་ལགས། ད་ཨ་ནི་བཟུམ་མའི་གནས་སྟངས་ཡོདཔ་ད་ལུ་ད་ང་བཅས་ར་གི་ད་གློག་མེ་གི་ཁྲལ་འདི་ཡར་སེང་བཏང་པ་ཅིན་ཏེ་ཨ་ནི་གུ་ད་གཞུང་གི་ཧོངས་ལས་སབ་སི་ཌི་འདི་ཧེ་མ་བཟུམ་ཅིག་སྦེ་ར་བཞག་ནི་ན་ད་ཨ་ཙི་སབ་སི་ཌི་མངམ་སྦེ་གནང་ནི་ན་ཟེར། འདི་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེའི་བཅའ་ཁྲིམས་དང་འཁྲིལ་ཏེ་གློག་མེའི་ཁྲལ་བསྐྱར་ཞིབ་དེ་ཡང་ལོ་གསུམ་གྱི་བར་ན་བསྐྱར་ཞིབ་འབད་དགོཔ་སྦེ་བཀོད་དེ་ཡོད་ཟེར་ཨིན་མས། ཁོང་གིས་མར་ལས་ཡར་ལུ་ལོ་གསུམ་ཚུ་གི་བར་ན་ཀོ་ལུ་ཁྲལ་གྱི་ཏེ་ཁྲལ་གྱི་ཡར་སེང་གི་གྲོས་འདེབས་ཚར་རེ་ཕུལ་ད་ཆོག་པས་ལགས། ཏེ་མར་ལས་ཡར་ལུ་ཕུལ་མི་འདི་སླར་འབྱུང་གློག་མེ་ལས་འཛིན་དང་འབྲུག་གློག་མེ་ལས་འཛིན་གྱིས་ཕུལ་མི་འདི་ཁྲལ་འཛིན་འདི་ཁོང་གིས་ཁྲལ་གཞི་བལྟ་ཚརཝ་ད་དེ་ལས་ཐག་བཅད་ནི་མེད་ལགས། ཏེ་དེ་ལས་ཏེ་ད་རུང་ང་བཅས་ར་པབ་ལིཀ་རུང་ཏེ་མི་མང་དང་མཉམ་གཅིག་གྲོས་བསྡུར་འབད་འབད་ཞིནམ་ད་ཏེ་ཁྲལ་འདི་དེ་སྦེ་བཀལ་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་ད་ལྟོ་ཡང་གཞུང་གིས་ས་ཁ་མཐོ་ས་ལས་ཕར་སྡོད་མི་ཚུ་ལུ་གློག་ཤུགས་ཡུ་ནིཊ་200དང་གྲོང་གསེབ་ནང་སྡོད་མི་ཚུ་ལུ་གློག་ཤུགས་ཡུ་ནིཊ་100རེ་ཁྲལ་ཕབ་ཆ་འབད་དེ་ར་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་པའི་གློག་མེའི་ཁྲལ་འདི་ལུང་ཕྱོགས་རྒྱལ་ཁབ་ཚུ་དང་ཕྱདཔ་ད་ཉུང་སུ་ཡོད་ཟེར་ཞུ་ཡི། ཏེ་གློག་མེ་མཚམས་འཛིན་དབང་འཛིན་གྱི་གཙོ་འཛིན་དང་འཁྲིལ་བ་ཅིན་ཁྲལ་ཡར་སེང་གི་བསྐྱར་ཞིབ་འདི་གསུང་གྲོས་གནང་བའི་སྒང་ར་ཡོད་ཟེར་ཨིནམ་ད་དེ་ཡང་གཞུང་གིས་ཁྲལ་ཕབ་ཆ་གི་ཐབས་ལམ་ཚུ་བལྟ་བའི་སྒང་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་བྱུང་མི་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་ཐིམ་ཕུག་མདོ་སྟོད་ནང་ལས་ཆུའི་བཀྲམ་སྤེལ་སྦོམ་ཅིག་བཏོན་མི་འདི་ས་རུད་དང་གྱེན་ཟགས་དྲགས་གུ་ལས་ཉེན་ཁ་མེདཔ་སྦེ་བཟོ་དོ་ཡོདཔ་ཨིན་མས། ཏེ་མ་དངུལ་ས་ཡ་41གནས་པའི་གི་ལས་འགུལ་འདི་གིས་མི་སེར་ཚུ་ལུ་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་པའི་གི་རེ་བ་འདུག། ཐིམ་ཕུག་ལུ་མི་སྟོང་ཕྲག་ལས་བཅད་དེ་ཉིན་རིན་ཆད་མེད་པར་འཐུང་ཆུ་གི་དོན་ལུ་མདོ་སྡེ་ནང་ལུ་ཡོད་པའི་ཆུའི་རྐ་དེ་ལུ་བརྟེན་སྡོད་དོ་ཡོདཔ་ཨིན། ཏེ་མཐོ་ཚད་མི་ཊར་3དེ་ཅིག་ཡོད་མི་ཆུ་མཛོད་འདི་རྒྱལ་ས་ལྟེ་བ་ལུ་ཆུ་བཀྲམ་མི་ཁག་ཆེ་ཤོས་ཅིག་ཨིན་རུང་ཆུའི་རྐ་ཁ་ལས་ཆུ་དུང་གཙོ་བོ་ཚུ་ས་རུད་དང་ས་ཆ་བརྟན་ཏོག་ཏོ་མེདཔ་ལས་གནོད་པ་བྱུང་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་ཉེན་ཁ་མེདཔ་བཟོ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་གཞི་རྟེན་མཐུན་རྐྱེན་ཚུ་གནམ་གཤིས་དང་མཐུན་པའི་ཐབས་ལམ་ཚུ་བཏོན་ཏེ་བཟོ་དོ་ཡོདཔ་སྦེ་བཤད་ཅི། ཅ་ལ་འདི་ཚུ་ཅ་ཆས་འདི་ཚུ་ཡར་བཀལ་དེ་འཕྲོ་ལས་བཟོ་དགོཔ་ད་ལུ་གནམ་མེད་ས་མེད་དཀའ་ངལ་བྱུང་མས་ཟེར་ཞུ་ནི་ལགས། ཡར་རླུང་འཁོར་འདི་ཡར་མི་ཐེག་ལགས། ཨིན་ཅི་མིན་ཅི་མི་གིས་འབག་སྟེ་གི་སྦེ་བླུག་དགོ་ལགས། མི་འགྱོ་སའི་གི་ལམ་ཡང་ཡར་ལས་ཕར་ལུ་ཏེ་ད་སྟབས་མ་བདེཝ་ཨ་ནི་སྦེ་ཏེ་ད་ལམ་ཧིང་སངས་ས་ཅིག་ག་ནི་མེད། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་མི་བརྒྱ་ཆ་70དེ་ཅིག་འཐུང་ཆུ་དེ་ལུ་བརྟེན་སྡོད་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་སྤྱི་ལོ་2024སྤྱི་ཟླ་10པའི་ནང་བདེ་ཆེན་ཆོས་གླིང་ཟམ་གྱི་ཉེ་འདབས་ལུ་ས་རུད་ཐོན་པའི་ཤུལ་ས་གནས་ནང་གནོད་པ་དུམ་གྲ་ཅིག་བྱུང་ཡོདཔ་ལས་ཆུའི་བཀྲམ་སྤེལ་གྱི་ལམ་ལུགས་འདི་ཉེན་ཁ་མེདཔ་སྦེ་བཟོ་དགོཔ་ཐོན་ཡི་ཟེར་བཤད་ཅི། སྤང་རི་ཟམ་པ་ལས་སྦེ་ཏེ་བརྐོ་སྟེ་གི་སྦེ་ཏེ་མར་ལས་ཕར་འབད་བ་ཅིན་སྟབས་བདེ་ཉེས་ཅིག་ག་ཅི་འདུག་ཟེར་བ་ཅིན་ད་ག་དེམ་ཅིག་སྦེ་ཆུ་འདི་ཏེ་མེདཔ་འགྱོ། འབད་ག་སོངམ་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་ནང་ལུ་ཏེ་ང་བཅས་ཀྱི་ཅ་ཆས་ཀྱི་ཏེ་རིགས་འདི་ཚུ་ག་ཅི་ར་འབད་རུང་ད་ལྟར་ད་ལྟར་བསྐྱལ་ཚུགས་པས་ཟེར། ཏེ་བཅོ་ཁ་རྐྱབ་ནི་གི་འབད་དེ་འབད་ས་ཅིག་རུང་སྟབས་མ་བདེཝ་མིན་ནུག་ཟེར། ཏེ་ལས་འགུལ་འདི་སྟག་པ་ས་རི་ཆོད་སའི་ས་གོ་ནང་ལས་སྤང་རི་ཟམ་པའི་བར་ན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཚུད་ཡོདཔ་ད་ལཱ་ཚུ་བདུན་ཕྲག་གཅིག་གི་ཧེ་མ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་བརྒྱད་པ་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ཆད་པར་བཀྲམ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་རྩིས་ལོ་2026དང་2027གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། འཆར་དངུལ་འདི་ནང་ལས་མ་དངུལ་མང་ཤོས་ཅིག་ཤེས་རིག་དང་གསོ་བའི་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ལུ་གཏང་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་རྩིས་ལོ་2026དང་2027གྱི་འཆར་དངུལ་བཅའ་སྒོའི་དཔྱད་ཡིག་གུ་གསལ་ཞུ་ཕུལ་ཡོདཔ་ད་དེ་སྒང་བློན་པོ་གིས་མ་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་72ལྷགཔ་ཅིག་གསར་སྒྲུབ་དང་དངུལ་ཀྲམ་ཐེར་འབུམ་63འདི་རྒྱུན་སྐྱོང་གི་དོན་ལུ་ཨིན་པའི་ཞུ་བ་ཕུལ་ནུག། གཞུང་གི་གཙོ་རིམ་གཙོ་བོ་ར་ཤེས་རིག་དང་གསོ་བ་འདི་ཨིན་མས། དེ་འབདཝ་ལས་ཤེས་རིག་ལས་སྡེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་35མ་ལངམ་ཅིག་བགོ་བཀྲམ་འབད་ཡོད་མི་འདི་ཐིམ་ཕུག་ལུ་རྒྱལ་སྤྱིའི་སློབ་གྲྭ་གཞི་བཙུགས་འབད་ནི་དང་སྤ་རོ་འབྲུག་རྒྱལ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་སློབ་རིམ་དགུ་པ་དང་11པའི་དོན་ལུ་ཀེམ་བྲིཇ་དང་མཐུན་པའི་རྩ་གཞུང་འགོ་བཙུགས་ནི་གི་དོན་ལུ་ཨིནམ་སྦེ་བཀོད་ནུག། དེ་ལས་གསོ་བའི་ལས་སྡེ་ནང་འཆར་དངུལ་དངུལ་ཀྲམ་ཐེར་འབུམ་12ལྷགཔ་ཅིག་བགོ་བཀྲམ་འབད་མི་འདི་གཞུང་གི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་རྐྱབ་ནི་དང་རྒྱལ་ཡོངས་གཙོ་བསྟེན་སྨན་ཁང་ནང་སི་ཊི་དང་MRIགི་འཕྲུལ་ཆས་དེ་ལས་IVFཟེར་སྨན་ཁབ་ཀྱི་ཨ་ལུའི་སྨན་བཅོས་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཨིན་མས། མི་སྡེ་ལས་སྡེ་ལུ་འཕྲོ་མཐུད་དེ་ར་འཆར་དངུལ་གྱི་བགོ་བཀྲམ་བགོ་བཤའ་མཐོ་ཤོས་སྦེ་དངུལ་ཀྲམ་ས་ཡ་47,365དང་ཚག་བརྒྱད་བགོ་བཀྲམ་འབད་དེ་ཡོད་མི་འདི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་31གི་རྩིས་ཨིན་ཟེར་ཞུ་ནི། དེ་ཡང་གཞུང་གིས་གསོ་བ་དང་ཤེས་རིག་གི་ཞབས་ཏོག་ཚུ་སྒྲིང་སྒྲིང་བཟོ་ནི་དང་མི་སྟོབས་ནང་མ་རྩ་གསོ་ནི། དེ་ལས་ཡུན་རིང་གི་མི་སྡེའི་མཐའ་དོན་དང་ཡུན་བརྟན་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཞུ་ནི། ཏེ་སྐྱེལ་འདྲེན་ལས་སྡེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་དགུ་ལྷགཔ་ཅིག་བགོ་བཀྲམ་འབད་ཡོདཔ་ད་དེ་ཡང་རྒྱལ་ཡོངས་གཞུང་ལམ་དང་རྫོང་ཁག་གི་འཁོར་ལམ་ཚུ་ཉམས་བཅོས་དང་ཡར་དྲག་གཏང་ནི་དེ་ལས་གནམ་གྲུ་ཐང་གི་མཐུན་རྐྱེན་ཚུ་རྒྱ་སྐྱེད་འབད་ནི་ཚུ་ཚུད་དེ་འདུག། དེ་བཟུམ་སྦེ་རང་བཞིན་སླར་འབྱུང་ཐོན་སྐྱེད་ནང་ལུ་དངུལ་ཀྲམ་ཐེར་འབུམ་13མ་ལངམ་ཅིག་བགོ་བཀྲམ་འབད་ཡོདཔ་ད་དེ་ཡང་ཞིང་ཆུའི་ཡུར་བ་རྐྱབ་ནི་དང་སྤྱི་རུབ་སོ་ནམ་ཚོང་འབྲེལ་གྱི་ལཱ་འབད་ནི་དེ་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལས་འཆར་ལུ་ལྷན་ཐབས་འབད་ནི་དང་མེ་ཏོག་གི་ལྟེ་བ་གཞི་བཙུགས་འབད་ནི་ཚུ་གི་དོན་ལུ་ཨིན་མས། ཏེ་ནུས་ཤུགས་ལས་སྡེ་འོག་ལུ་གཞུང་གིས་སྤྱི་ལོ་2040ལུ་ནུས་ཤུགས་མེ་ག་ཝཊ་025འགྲུབ་ཚུགས་པའི་དམིགས་གཏད་བསྐྱེད་མི་དང་བསྟུན་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བགོ་བཀྲམ་འབད་མི་དེ་ས་གནས་ལ་ལུ་ཅིག་དང་སློབ་གྲྭ་ལྟེ་བ་གསུམ་ནང་ཉིན་རེ་གི་གློག་ཤུགས་བཀྲམ་ནིའི་དོན་ལུ་བགོ་བཀྲམ་འབད་ནུག། དེ་ལས་ས་གཏེར་དང་བཟོ་སྐྲུན་ལས་སྡེ་ནང་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་བགོ་བཀྲམ་འབད་མི་དེ་ནོར་བུ་སྒང་དང་བཟོ་གྲྭ་ས་ཁོངས་དང་ངང་ལམ་རྡོ་ཕབ་ལེན་འབད་ས་མཇུག་བསྡུ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ར་ས་སྣུམ་ཉེན་སྲུང་དང་ས་གཏེར་གྱི་འོས་འབབ་བལྟ་ནི་དང་འཕྲུལ་རིག་ལྟ་བཤལ་གྱི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ཨིན་མས། ཏེ་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ལས་སྡེ་ནང་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་བགོ་བཀྲམ་འབད་མི་དེ་འཕྲུལ་རིག་གི་དཔལ་འབྱོར་ཡར་དྲག་བཏང་སྟེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་འཕྲུལ་རིག་ལས་སྡེ་ནང་མ་རྩ་བཙུགས་མི་འོང་བཅུག་ནི་དང་གྲོང་གསེབ་ནང་ལས་ཕར་བརྒྱུད་འབྲེལ་གྱི་མཐུན་རྐྱེན་ཡར་དྲག་བཏང་ནི་གི་དོན་ལུ་ཨིནམ་སྦེ་བཀོད་ནུག། ཆོས་དང་ལམ་སྲོལ་ལས་སྡེ་ནང་ལྷན་ཁག་དང་རྫོང་གཞིས་ཚུ་ཉམས་གསོ་ཞུ་ནི་དང་ཕྱི་རྒྱལ་ཁབ་ཚུ་ནང་ནང་པའི་དགོན་སྡེ་ཚུ་གཞི་བཙུགས་དང་ཡར་དྲག་བཏང་ནི་གི་དོན་ལུ་འཆར་དངུལ་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བགོ་བཀྲམ་འབད་ནུག། དེ་ལས་ས་གནས་གཞུང་གིས་ད་ལྟོ་གི་གནང་སྦྱིན་རྩིས་ཏེ་གསར་སྒྲུབ་དང་མཉམ་འབྲེལ་ལས་འགུལ་དང་ལས་རིམ་ཚུ་གི་དོན་ལུ་འཆར་དངུལ་དངུལ་ཀྲམ་ཐེར་འབུམ་47བགོ་བཀྲམ་འབད་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་རྩིས་ལོ་2026དང་2027གྱི་འཆར་དངུལ་བཅའ་སྒོ་དཔྱད་ཡིག་གི་གསུང་གྲོས་འདི་ཤུལ་མའི་ཟླཝ་ནང་གནང་ནི་ཨིན་མས། དེ་དང་གཅིག་ཁར་ད་རུང་དངུལ་རྩིས་བློན་པོ་གིས་རྩིས་ལོ་2025དང་2026གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གྲོས་འཆར་ཕུལ་ནུག། ལྷན་ཐབས་འཆར་དངུལ་ཡར་སེང་འགྱོ་མི་གཙོ་བོ་ར་ལས་འགུལ་དང་འབྲེལ་བའི་ཕྱིའི་སྐྱེལ་འདྲེན་དང་གནང་སྦྱིན་མཉམ་སྡེབ་འབད་ཡོདཔ་ལས་རྩིས་ལོ་འདི་གི་འཆར་དངུལ་འདི་དངུལ་ཀྲམ་ཐེར་འབུམ་139ལྷགཔ་ཅིག་གུ་བསྐྱར་བཟོ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དངུལ་རྩིས་ལྷན་ཁག་གིས་རྩིས་ལོ་2026དང་2027གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། ཐིམ་ཕུག་ཁྲོམ་སྡེ་ནང་ལུ་སྡོད་མི་མི་རློབས་བརྒྱ་ཆ་70དེ་ཅིག་མགྱོགས་པ་ར་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་29ཆད་དེ་གནམ་གང་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཞིང་ཁར་སོན་བཏབ་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་རྟ་གླང་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་གཏེར་ཤིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོང་སོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲུག་པ་ཆུ་ཚོད་7ལས་9་ཏོ་དང་སྐེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུསཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་5པའི་སྤྱི་ཚེས་11ལུ་ཨེཕ་རི་ཀཱན་སུའིན་ཕི་བར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་5པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་20་ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་དང་ངེ་གི་ཆ་རོགས་ཚུ་མགར་ས་ལུ་སྡོད་པའི་ཚེ་ཞབས་དྲུང་རིན་པོ་ཆེ་བཞུགས་པའི་གནས་པའི་ཁྱིམ་དང་མགར་ས་རྫོང་ནང་དང་ཕུ་ཆུ་འོག་པའི་སྲང་ལམ་ཚུ་ད་ལྟོའི་བར་ན་ཡང་ཡོད་མི་འདི་བལྟ་ཡི། ད་རུང་ས་གནས་ནང་གི་མི་རྒན་ཤོས་ཚུ་ལུ་དྲི་ཞིནམ་ལས་མགར་ས་རྫོང་གི་ཆགས་རབས་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་མ་ཚད་རྫོང་ཁག་འདི་གི་རྒྱ་ཚད་འདི་སྦོམ་ཤོས་ཅིག་དང་མི་རློབས་འདི་ཉུང་ཤོས་ཅིག་ཨིནམ་ང་གིས་ཤེས་ཚུགས་ཅི། དེ་ལས་ནངས་པ་བཟུམ་ཅིག་ལས་མགར་ས་ལས་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་དེ་ཉིནམ་གཉིས་ཀྱི་ཤུལ་ལས་ལ་ཡ་ལུ་ལྷོད་དེ་ལ་ཡ་གི་གཡུས་ཚན་ཚུ་བཤལ་ཏེ་ཁོང་གི་ལམ་སྲོལ་མ་འདྲཝ་ཚུ་མཐོང་ཚུགས་ཅི། ང་ལ་ཡ་གི་གཡུས་ཚུ་བཤལ་ཏེ་སྦེ་དེ་ཁའི་ལམ་སྲོལ་དང་མི་ཚུ་གི་འཚོ་བའི་གནས་སྟངས་ལེགས་ཤོམ་སྦེ་ར་ཤེས་ཚུགས་པའི་མཐའ་མ་ད་རིས་ང་ལ་ཡ་ཁ་ཐུག་ལས་ཚ་རི་རྒྱ་ཐང་ལུ་ལམ་འགྱོ་ནི་སྦེ་ཨིན། མོ་གི་མིང་ཨམ་འཕྲིན་ལས་སྒྲོལ་མ་ཟེར་སླབ་མས། ང་ལ་ཡ་ལུ་སྡོད་པའི་སྐབས་ངེ་གི་གནསཔོ། ཁོ་གི་མིང་ཨཔ་ཀུན་ལེགས་རྡོ་རྗེ་ཟེར་ནི་དང་ཨམ་འཕྲིན་ལས་སྒྲོལ་མའི་རྨགཔ་ཨིན། ང་ལམ་འགྲུལ་འབད་བའི་སྐབས་ཁོ་ངེ་གི་ལམ་སྟོན་པ་སྦེ་ཚར་རེ་བརྒྱ་ཐང་ཚུན་ཚོད་འཁྱིད་ནི་ཨིན། ཅིག་ཤ་པ་ལགས། ལགས་སོ། ཅིག་ང་བདའ་གེ་ལགས། དེ་ས་ལེགས་ཤོམ་སྦེ་བྱོན་ཤིག་ལགས། ལགས་སོ་ཨ་མ། ལོག་འོངམ་ད་མཇལ་གེ་བཏུབ་ག། ལགས་སོ་ལགས་སོ་ལགས། ལེགས་ཤོམ་སྦེ་བྱོན། ལགས་སོ། ཏེ་ཕར་ག་ཅི་ག་ཅི་དགོ་པ་ནཱ་སྐོར་རྐྱབ་ལགས། ལགས་སོ་ལགས་སོ། བཏུབ་ཨ་མ་བཏུབ། ང་ལ་ཡ་ལས་ཚར་རྒྱ་ཐང་ཁ་ཐུག་ལུ་འགྱོཝ་ད་ཆུ་དང་གངས་སྦོམ་ལེ་ཤ་ཅིག་བརྒལ་དགོཔ་ཡོད་ཟེར་སླབ་མས། ལ་ཡ་གི་གཡུས་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4200་དེ་ཅིག་གི་ས་ཁར་ཆགས་ཏེ་འདུག། ང་བཅས་ཀྱིས་ལམ་འགྲུལ་འབད་སའི་ས་གོ་གི་མཐོ་ཚད་འདི་དེ་བ་ཡང་མཐོ་སྦེ་འགྱོ་དགོཔ་འབདཝ་ལས་སེམས་ཁར་ཚ་གྱང་སྦོམ་ཤོས་ར་ལ་ཐོག་ཁ་ལས་ཕར་འགྱོཝ་ད་ལཱ་ཁག་བཏང་ནི་འདི་ཨིན། ཨིན་རུང་ས་ཆ་འདི་ཁ་ལས་ཕར་འགྱོ་བའི་སྐབས་ཆུ་ཚུ་ག་ནི་བ་བསིལ་བའི་ཁར་གཙང་ཏོག་ཏོ་སྦེ་མཐོངམ་མ་ཚད་སྔོ་སྨན་གྱི་རིགས་ཚུ་ཡང་ལེ་ཤ་མཐོང་ནི་འདུག། ཏེ་ས་གནས་འབད་བ་ཅིན་སྤུ་སྤུ་ཟེར་ས་ལུ་ལྷོད་དེ་ཡོད་ལགས། ཏེ་ཨ་ནཱ་ལས་ཡར་འགྱོཝ་ད་ལུ་ལམ་དང་རི་ཐམས་ཅད་མེ་ཏོག་ཚུ་གིས་གང་སྟེ་གི་སྦེ་འདུག་ས་ལགས། ཏེ་དེ་ཡང་ཧེམ་དཀརཔོ་སེརཔོ་ཏེ་རྣམ་པ་སྣ་ཚོགས་སྦེ་ཤར་ཏེ་འདུག་ལགས། དེ་ཚེ་ཨ་ནེམ་ཅིག་ཁར་ལུ་འབད་བ་ཅིན། ཏེ་ནཱ་ལས་ཡར་འགྱོཝ་ད་ལུ་ཅིག་འདི་ཨ་ནི་མས་ལགས། ཨུབ་ཅུ་ཟེར་སླབ་མས་ལགས་ཨ་ནི་མིང་འདི་ལགས། ཏེ་ཨ་ནི་འདི་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ཨ་ནི་ལས་ཨ་ནི་སྦེ་འཇིབ་འཇིབ་ནི་མས་ལགས། ཏེ་ཆརཔ་རྐྱབ་པ་ཅིན་ཨ་ནི་སྦྲང་རྩི་བཟུམ་སྦེ་ལྟེམ་ལྟེམ་གང་སྟེ་སྦེ་ལོ་རྒྱུས་འདུག་ལགས། ཨ་ནི་མེ་ཏོག་ནང་ན་ལུ་ལགས། ཏེ་ཆརཔ་མ་རྐྱབ་ནི་འདི་གིས་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཨ་ནི་བཟུམ་སྦེ་ད་རུང་ཏེ་མར་ཁ་ཐུག་འགྱོ་བ་ཅིན་ཏེ་ང་ག་ཏེ་ཤེས་ད་དེ་འབད་ས་ཅིག་ཞུ་ཞུ་ས་ཡོད་ལགས། ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་ག་ར་ང་ངོ་ཤེསཔ་འདྲཝ་ཅིག་འབད་བ་ཅིན་ག་ཏེ་འགྱོ་སྟེ་འབད་ས་ཅིག་རུང་ཏེ་རང་ཕོ་སྟོངམ་སྦེ་ལུས་ཏེ་འདི་ཏེ་ཤི་ནི་གི་ཉེན་ཁ་མི་མཐོང་པས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཡར་འགྱོ་བ་ཅིན་རང་ཚེམ་རེ་མེད། ངོ་འདི་ཤེས་དགོ་པས་ལགས་རང་གིས་ལགས། ཨ་ནི་འདི་ལགས་ལ་ཁའི་སྒོགཔ་ཟེར་ཨ་ནི། མར་རབ་ཏུ་འདི་བཟའ་མི་བཏུབ་པས། ཨ་ནི་ལྟོ་སྦེ་ལགས། ཨ་ནི་སྒོགཔ་ཅོག་ར་འཐདཔ་སྦེ་ལགས། ཨ་ནི་དྲིམ་འདི་ཚུ་ཡང་ཏེ་ཨ་ནི་སྦེ་ཕུ་སྦེ་དྲིམ་གནང་པ་ཅིན་ཨ་ནི་སྒོགཔ་གི་དྲིམ་འོང་ནི་འདུག་ལགས། ཨ་ནཱ་ལགས་ཅིག་ཨ་ནི་མེ་ཏོག་ལགས། ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནཱ་ལགས་གཟིགས་ཤིག་ལགས། ཨ་ནི་ནང་ན་འདི་མེ་ཏོག་ཨ་ནི་ཨ་ཙི་ཙི་སོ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 ་ཙམ་ཅིག་སྦེ་འདུག་ལགས། མ་པ་བཟོ་རྣམ་འདི་ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འདི་ང་བཅས་ར་གི་ནང་པའི་གི་སྨན་བཟོ་ནི་གི་ཅིག་མས་ལགས་ཨ་ནི་ལགས། ནཱ་ཁོང་གི་ཁ་གི་མི་འདི་ཚུ་གིས་འབད་བ་ཅིན་གཡག་གོ་གོ་ཟེར་སླབ་མས་ལགས། ཏེ་ནང་པའི་གི་ཏེ་རོགས་ཏེ་ནང་པའི་གི་ཁ་ཐུག་ལས་འབད་བ་ཅིན་མིང་ག་ཅི་ཨིན་ན་མི་ཤེས་པས་ལགས། ད་ལྟོ་ཨ་ནི་འདི་སྨན་སྦེ་ཏེ་ལག་ལེན་འཐབ་པའི་གི་ལོ་རྒྱུས་ཅིག་མས་ལགས། ཨ་ནི་འདི་ལགས། ད་ལྟོ་ཏེ་ཆུང་ཀུ་སྦེ་མཐོང་མས་པ་ལགས་ཨ་ནི་འདི་ལགས། ད་ལམ་ད་སྦོམ་སྦེ་ཡོད་པ་ཅིན་ང་སྟོན་གེ་མས་ལགས། ཨ་ནི་འདི་ད་ཆུང་ཀུ་སྦེ་འདུག་ལགས། སྦོམ་ཨ་ནི་སྦེ་ཏེ་ཀི་ཀི་ཝ་བཟུམ་སྦེ་ཐལ་བའི་གི་ལོ་རྒྱུས་སླབ་མས་ལགས་ཁོང་གིས་ལགས། ལམ་འདི་ཁ་ལས་ཕར་འགྱོཝ་ད་ཁ་ཡར་འཛེག་མ་དགོ་པར་ཆུའི་མཐའམ་ད་དེ་ར་ཡོདཔ་ལས་ལམ་བདེ་ཏོག་ཏོ་སྦེ་ཡོད་པའི་གུ་གནམ་བྱཱར་འབད་ནི་འདི་གིས་མཐའ་འཁོར་ཚུ་ཡང་སྔོ་ལྡེམ་ལྡེམ་སྦེ་ག་ནི་བ་མཛེས་པས། ད་ང་ད་ལྟོ་བ་ཅི་ཟམ་པ་ཟེར་ས་ལུ་ལྷོད་དེ་ཡོད་པས་ལགས། ཏེ་ས་གནས་འདི་ཁ་ལུ་ལྷོད་དེ་བལྟཝ་ད་ལུ་ངེའི་རྒྱབ་ཁ་ལུ་བལྟ་བ་ཅིན་ཏེ་གངས་ཅན་སྟག་ཟེར་མི་འདི་གནམ་མེད་ས་མེད་གཟི་བརྗིད་དང་ལྡནམ་སྦེ་ཏེ་མཐོང་ནི་འདུག་ཟེར་ཞུ་ནི་ལགས། ལ་ཡ་གི་མི་ཚུ་གིས་གངས་འདི་ལུ་གུས་ཞབས་དང་བཅསཔ་སྦེ་བཞགཔ་ཨིན་མས། ཁོང་ཚུ་གིས་འབད་བ་ཅིན་སེམས་ཅན་སྟག་འདི་ལོ་རེ་བཞིན་དུ་གངས་ཆེན་འདི་མཇལ་བར་འོང་དོ་ཡོདཔ་སྦེ་སླབ་མས། ལོ་རེ་ཚར་རེ་མཇལ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་འབད་བ་ཅིན་ཏེ་ནི་ཐུག་གོ་ད་ཏེ་རོགས་ནཱ་ཤེས་རེ་གིས་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས་ལུ། ང་བཅས་རའི་རྒྱལ་ཁབ་ནང་ལྟ་བཤལཔ་ཚུ་གིས་ས་ཁ་མཐོ་ས་ལས་ཕར་ལམ་འགྲུལ་འབད་དེ་འགྱོ་སའི་ལམ་གཙོ་བོ་ཅིག་ཨིན། དེ་ཡང་སྤ་རོ་འབྲུག་རྒྱལ་རྫོང་ལས་འཛུལ་ཏེ་མགར་ས་ལས་ཐོན་ནི་དང་ལ་ལུ་གིས་སེ་ཕུ་ལས་ཐོན་འགྱོ་བའི་ཁར་ལམ་རིང་ཤོས་ར་བུམ་ཐང་དུར་ཁ་ཐུག་ལུ་ཐོན་འགྱོ་བའི་སྐབས་ཨིན་མས། ལྟ་བཤལཔ་ཚུ་ལ་ཤན་རྐྱབ་སྟེ་འགྱོ་ནི་གི་དོན་ལུ་བྱ་སྟབས་བདེ་ཏོག་ཏོ་དང་ས་གནས་དགའ་ཤོས་ཚུ་གི་གྲངས་སུ་ཚུད་དེ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་ལམ་འགྱོ་ནི་གི་ས་ཆ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན། ད་འབདན་ནཱ་གངས་ཆེན་སྟག་གི་ ཏེ་རྩ་བ་ར་ལྷོད་ཅི་མས་ལགས། ད་ཅི་མཇལ་མི་འདི་གངས་ཅན་རྟ་འདི་ཨ་ལས་བར་ན་ལུ་ལ་ཆེན་སྦོམ་ཅིག་འདུག་ལགས། ཏེ་ཕར་ལས་སྦེ་བལྟ་ཡི་ལགས་ད་ཅི་འདི། ཏེ་ནཱ་སྦོ་ལོགས་ཁར་མཇལ་བལྟ་བའི་ཁར་ལུ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མཐོང་ནི་འདུག་ས་ལགས། ཨ་ནི་ད་ལྟོ་འབད་བ་ཅིན་ས་བོན་ལས་བཀབ་སྦེ་ཡར་ག་དེམ་ཅིག་རིངམ་ཨིན་ན་འདི་ང་བཅས་ཀྱིས་ཏེ་ཧིང་སངས་ས་སྦེ་འདི་མཇལ་མི་ཚུགས་པས། ཨིན་ནི་འབད་ས་ཅིག་རུང་ཏེ་ཁཝ་འདི་ག་དེ་སྦེ་ཆགས་ཏེ་ཡོདཔ་ཨིན་ན་གནམ་བྱཱར་ཨ་ནེམ་ཅིག་ལུ་ཧིང་སངས་ས་སྦེ་ལགས། དེ་གི་ཐོག་ཁ་ལུ་གནམ་མེད་ས་མེད་སྦོ་ལོགས་ཁར་མཇལཝ་ད་འདི་ཧིང་ཁར་རླུང་མ་འཁྱིལ་སི་སི་སྦེ་འབད་ར་མི་ཚུགས་པས་ལགས། ཡར་ཕར་ཁ་ཐུག་བརྒལ་འགྱོ་མི་འདི་ང་བཅས་ཐིམ་ཕུག་ཟམ་པ་ཟེར་ཨ་ནི་རྐང་ཟམ་ཆུང་ཀུ་ཅིག་བཙུགས་ཏེ་འདུག་ལགས། འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་ནང་ཆགས་ཏེ་ཡོདཔ་ལས་ང་བཅས་རའི་རྒྱལ་ཁབ་ནང་གངས་རི་སྦོམ་མཐོ་ཚད་མི་ཊར་7000ལྷགཔ་སྦེ་ཡོད་མི་18དེ་ཅིག་ཡོདཔ་ཨིན། གངས་ཅན་རྟ་གི་མཐོ་ཚད་འདི་ཡང་མི་ཊར་7000དེ་ཅིག་ཡོདཔ་ལས་གངས་རི་འདི་སྦོམ་ཤོས་ཚུ་གི་གྲས་ཁར་ཨིན། ཕྱི་ལྟ་བཤལཔ་ཚུ་གི་དོན་ལུ་མིང་གཏམ་ཅན་ཅིག་འབད་རུང་ཨ་ནི་གངས་ཅན་ཚུ་གི་ཐོག་ཁར་འཛེག་ནི་ལུ་ཉེན་ཁ་སྦོམ་ཡོདཔ་མ་ཚད་ལཱ་ཁག་ཡོདཔ་སྦེ་བརྩིཝ་ཨིན། ལ་ཡ་ལས་ཆུ་ཚོད་6དེ་ཅིག་རྟ་དང་གཅིག་ཁར་ལམ་འགྲུལ་འབད་དེ་འོངམ་ད་གངས་ཅན་རྟ་གི་རྩ་བར་ཞག་གཅིག་ཉལ་དགོ་པས། ས་ཆ་འདི་གི་མིང་གླིང་སྨད་ཐང་ཟེར་སླབ་མས། ཤུག་པ་ཤིང་དང་དུང་ཤིང་སྐྱེ་སའི་ས་གོ་འདི་གླིང་སྨད་ཐང་ལས་རྫོགསཔ་མས། ས་གནས་འདི་བརྒལ་འགྱོ་བའི་སྒང་ལས་ལ་སྦོམ་གྱི་སྔོ་ཤིང་དང་མེ་ཏོག་རྐྱངམ་ཅིག་མཐོང་ཚུགས་པས། ལ་ནོར་འཚོ་སྟེ་སྡོད་མི་ལ་ཡབ་ཚུ་གི་རྟ་ཚུ་ཡང་ཨ་ནི་གླིང་སྨད་ཐང་ནང་བཏང་བཞག་དོ་ཡོདཔ་མས། གནམ་དགུན་གྱི་དུས་ལུ་འབད་བ་ཅིན་ལ་ཡབ་ཚུ་གིས་ལ་ནོར་ཚུ་ལ་ཁ་མཐོ་ས་ལས་བཏོན་ཏེ་ཨ་ནཱ་བཞག་དོ་ཡོདཔ་མས། ད་རིས་འབདཝ་ད་ལ་ཡ་ལས་ཚ་རི་བྱ་ཐང་ཁ་ཐུག་ལུ་ལམ་འགྲུལ་འབད་ནི་གི་ཉིནམ་གཉིས་པ་ཨིན། ད་རིས་ཀྱི་ལམ་འདི་གླིང་སྨད་ཐང་ལས་འགོ་བཙུགསཔ་ཅིག་ར་གྱེན་འཛེག་དགོ་པས། དུས་ཡུན་ཆུ་ཚོད་1དེ་ཅིག་ལམ་འགྱོ་བའི་ཤུལ་ལས་གངས་ཅན་རྟ་གི་རྩ་བར་ལྷོད་དོ་ཡོདཔ་ད། དང་ཕུ་ཁྱེད་རྐྱབ་པའི་ཤུལ་ཚུ་ཡང་མཐོངམ་ལས་ད་རེས་མཐོང་ནི་མེད་པར་འགྱོ་མི་འདི་འཛམ་གླིང་ནང་ཚ་དྲོད་ཡར་འཕར་འགྱོ་ལས་བརྟེན་ཏེ་ཨིན་མས་ཟེར་མནོཝ་མས། ཨ་ལོ་ཝའི། ཤི་དོ་སྨ་རེ། ཨ་ནི་ས་ཆ་གི་མིང་ཤིང་ལྕགས་ཟེར་སླབ་མས། སྐུ་གཟུགས་བཟང་པོ་ཨ་མ། ང་བཅས་འགྱོ་སའི་ལམ་ཁར་ལ་ནོར་བྱང་ས་འགོ་དང་པ་འདི་འདི་ཁར་ཆདཔ་མས། ལེགས་ཤོམ་སྦེ་ར་བཞུགས་ཡི་ག། རོ་ཁྱི་འདི་མས་རོ་ཁྱི། ཁྱི། རྟ་བཞག་གེ། ཁྱེད་རང་གི། ལ་ཁ་སྡོད་མི་ཚུ་མང་ཤོས་ར་ལ་ནོར་དང་གཅིག་ཁར་གནམ་བྱཱར་གྱི་དུས་ལུ་བཟའ་ཚང་སྦེ་ར་གཅིག་ཁར་སྡོད་དེ་འདུག། ཡ། ཨ་ནི་སྦེ་ལགས་རོ། དགའ་ཏོག་ཏོ་སྦེ་སྡོད་ནི་མས་ལགས། ཏེ་ཆབ་ཟ་ནི་མིན་འདུག་སྨོ་ལགས། ཆབ་ཟ་ནི་མེད་ལགས། ཨ་ཙི་ལྗིད་འོང་བ་དྲག་ཡོད་མས་ལགས། ལྗིད་ལྗིད། ལྗིད་འདི་ཡོད་ལགས། གནམ་བོ་ཟེར་ཏེ་གནམ་རྟ་གཅིག་གིས་འབག་ཐེག་ག། གནམ་བོ་ང་བཅས་རྟ་གཉིས་ལགས། རྟ་གཉིས་དགོ་ག་ནི། འོ་ལགས། ང་བཅས་རའི་རྒྱལ་ཁབ་ནང་ད་ལྟོའི་བར་ན་ཡང་ཇ་ཟེར་མི་གི་མགུར་འདི་ལག་ལེན་འཐབ་སྟེ་ཡོདཔ་ལས་ལམ་སྲོལ་དང་མཐུན་པའི་ཁར་མགུར་གྱི་ཚེ་ཡང་ཡུན་རིངམོ་སྦེ་ཐུབ་པའི་ལོ་རྒྱུས་འདུག། ཏེ་ལ་དྭགས་ཀྱི་ས་གནས་ནང་སྡོད་མི་ཚུ་གིས་ཡང་འབྲུག་ལུ་བཟུམ་སྦེ་ཧེ་མ་ལག་ལེན་འཐབ་སྟེ་ཡོདཔ་ཨིན་རུང་ད་རེས་ནངས་པ་མི་ཚུ་གིས་མགུར་ཚུ་ལག་ལེན་མ་འཐབ་ལས་དེ་བཟུམ་གྱི་སྲོལ་འདི་ཡལ་འགྱོཝ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་ཡང་ཇ་ལག་ལེན་མ་འཐབ་པར་འབག་ནི་ལུ་ཇ་ཧིང་བཏགས་ཏེ་མགུར་དཀརཔོ་འདི་ལག་ལེན་འཐབ་པ་ཅིན་ལམ་སྲོལ་འདི་ཉམས་ནི་གི་ཉེན་ཁ་མཐོངམ་མས། ཨ་ནི་ས་ཆ་གི་མིང་ཕོ་ལྡིང་ལྡིང་ཟེར་སླབ་མས། འདི་ནང་ལྷོདཔ་ད་གངས་ཅན་རྟ་གི་སྐེད་པ་མཚམས་ལྷོད་དོ་ཡོདཔ་ལས་མཐའ་འཁོར་ནང་རླུང་མ་ཧིང་སྐལ་ར་བསིལ་བའི་ཁར་ལམ་འགྱོ་ད་ལུ་ཡང་བུང་ཁ་ལུ་འདྲིལ་དོ་ཡོདཔ་ལས་རླུང་སྲབ་སུ་ཡོད་པའི་རྟགས་མཚན་འོང་ནི་མས། གངས་ཅན་རྟ་གི་ཐོག་ཁར་བཀལ་བའི་གངས་ཚུ་ཡ་མཚན་ཆེ་ཏོག་ཏོ་སྦེ་མཐོང་ཚུགས་པས། ང་བཅས་ལམ་འགྱོ་བའི་སྐབས་འཕྲལ་འཕྲལ་ར་གངས་ཚུ་འུར་སྒྲ་དང་བཅས་པའི་རི་ཆེ་ས་གོ་ལས་དེ་སྦེ་མཐོང་བའི་སྐབས་འཛམ་གླིང་ནང་ཚ་དྲོད་ཡར་འཕར་འགྱོ་བའི་ཉེན་བརྡ་ཨིནམ་ལས་ཚ་དྲོད་བཀག་ཐབས་མ་འབད་བ་ཅིན་ད་ལྟོ་མཐོང་མི་ཁྱེགས་ཚུ་རིམ་གྱིས་སྦེ་ཞུ་སྟེ་ནམ་ཅིག་གི་ཚེ་མཐོང་ནི་ར་མེདཔ་ཅིག་ལུ་འགྱུར་ནི་གི་ཉེན་ཁ་ཡོད། དེ་ཁ་ལས་ད་རུང་ཁ་ཡར་འཛེགས་ཏེ་འོངམ་ད་མཐའ་མཇུག་ལུ་ཤིང་ཅི་ལ་ཟེར་མི་གི་ལ་སྦོམ་ཅིག་ནང་ལྷོདཔ་མས། ལ་འདི་གི་མཐོ་ཚད་མི་ཊར་5000ལྷག་ཙམ་ཡོདཔ་མས། ད་འབདན་ཏེ་ཤིང་ཅི་ལ་འདི་ནཱ་ལ་ཡ་དང་ཏེ་ནཱ་ཚར་བཞག་དང་འགལ་བ་ཅིན་ཏེ་ལ་མཐོ་ཤོས་རྒྱལ་ཁབ་ཅིག་ར་ཨ་ནི་མས་ལགས། ཏེ་ཨ་ནཱ་ལྷོདཔ་ད་ལུ་ང་བཅས་ག་འབད་དེ་འབད་ས་ཅི་རུང་ལགས་མར་ལས་ཡར་འཛེགསཔ་ད་ལུ་ཨ་ནི་ལྟག་ཀོ་གུ་ལས་ཏེ་ཀེ་ཇི་50དེ་ཅིག་བཅག་བཞག་དོ་བཟུམ་ཅིག་འབད་འབདཝ་མས་ལགས། གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་གཤིས་ཨ་ནི་ཅིག་ཁ་ལུ་དེ་ས་རིམ་ཅིག་ཁ་ལུ་འབད་བ་ཅིན་ཏེ་ཆརཔ་ཅིག་ཡང་ཟམ་ཟིམ་ཅིག་རྐྱབ་སྦེ་གནམ་གཤིས་ནང་ད་ཡར་བསིལ་ཏག་ཏག་འབད་ནི་དེ་གིས་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་དགུན་ལུ་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་མ་ཤེས་ལགས། ག་ར་ཁཝ་གིས་གང་སྦེ་གི་ལོ་རྒྱུས་འདུག་ལགས། ལགས་སོ། ལཱ་ཁག་སྦེ་བརྒལ་ཚུགས་ཅི་པས་ད་རིས་འབད་ལགས། ཅེ་ཅེ་ཤ་པ། ལ་འདི་ནང་མེ་ཏོག་མ་འདྲཝ་དང་ཧིང་དུམ་མ་འདྲཝ་ཚུ་སྐྱེས་ཏེ་མཐོངམ་ལས་འདི་ཚུ་ག་ར་ང་བཅས་རའི་ནང་པའི་སྨན་ལུ་འགྱུར་བཏུབ་མི་ཙང་ཙ་ར་ཨིན་མས། ཤིང་ཅི་ལ་འདི་བརྒལ་ཞིནམ་ལས་ཁ་མར་འབབ་སྟེ་འགྱོ་དགོ་པས། འདི་ནང་ལས་འགྱོ་བའི་སྐབས་ལམ་ལྟག་དང་འོག་ལུ་ཆུ་དཀར་མེ་ཏོག་ཚུ་ལེ་ཤ་སྐྱེས་ཏེ་ཡོདཔ་མ་ཚད་ས་ཐག་རིང་ས་ལས་བལྟ་བའི་སྐབས་མེ་ཏོག་འདི་རི་གི་སྤོ་ཏོ་དང་སྒལ་པ་ཚུ་ནང་མཆོད་རྟེན་བཞེངས་བཞག་བཞགཔ་བཟུམ་སྦེ་མཐོངམ་ལས་ག་ནི་བ་མཛེས་པས། ཨ་ནི་འདི་ཚེར་ངན་མེ་ཏོག་ཟེར་མི་འདི་ཨིན། མེ་ཏོག་འདི་ང་བཅས་རའི་རྒྱལ་ཡོངས་མེ་ཏོག་ཨིན། དེ་ལས་ལ་བདའ་སྟེ་ཁ་མར་འབབ་ཅི་ར་ཆུ་ཚོད་3དེ་ཅིག་འགྱོཝ་ད་མཐའ་མཇུག་ལུ་ཚ་རི་བྱ་ཐང་གི་ས་ཁོངས་ནང་ལྷོདཔ་མས། ང་བཅས་ཚུ་ས་གནས་འདི་ཁར་ལྷོདཔ་ད་ནགས་ཚལ་ལས་ཁུངས་ནང་ལས་རི་དྭགས་ཀྱི་ཞིབ་འཚོལ་འབད་མི་སྡེ་ཚན་ཚུ་ཡང་འདི་ཁར་སྡོད་ནུག། ཚ་རི་བྱ་ཐང་གི་ས་ཆ་གཙོ་བོ་ར་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་འབྲོང་རྒནམ་རྩེ་འཁྱམ་ས་ཨིན། ང་ཡང་འདི་ཁར་ལ་ལུང་སྤུབ་སྟེ་ར་འོང་དགོ་མི་འདི་འབྲོང་རྒནམ་རྩེ་འདི་བལྟ་ནི་སྦེ་འོངམ་ཨིན། འབྲོང་རྒནམ་རྩེ་བལྟ་ནིའི་དོན་ལུ་སྒོ་གྱོན་ཏེ་འབད་བ་ཅིན་སེམས་ཅན་གྱིས་མཐོང་སྟེ་སྡོད་མ་བཏུབ་པར་འགྱོ་འགྱོ་ནི་གི་ཉེན་ཁ་ཡོདཔ་ལས་ངེ་གི་གྱོན་ཆས་འདི་ཡང་སེམས་ཅན་གྱིས་མ་མཐོངམ་སྦེ་བཟོ་བཟོཝ་ཨིན། ང་ས་གནས་ནང་ལྷོདཔ་ད་ཁོང་ཞིབ་འཚོལ་པ་ཚུ་གིས་སླབ་མི་ནང་འབྲོང་རྒནམ་རྩེ་ཚུ་མཐོང་ནི་ར་མེད་པར་བདུན་ཕྲག་གཉིས་ལྷག་སོང་ཡི་ཟེར་སླབ་མས། ཨིན་རུང་ང་བདེན་ཅིག་ར་སེམས་ཅན་འདི་བལྟ་ནི་སྦེ་འོངམ་ལས་ང་འབྲོང་རྒནམ་རྩེ་མ་མཐོང་པ་འདི་རྩ་ལས་ར་ལོག་མི་འགྱོ་ཟེར་སེམས་ཐག་བཅད་དེ་ཡོད། ད་རེས་འབདཝ་ད་སེམས་ཅན་ལུ་སྒུག་སྟེ་ཉིནམ་བདུན་ལང་སོ་ཡི། ཁོང་ཞིབ་འཚོལ་པ་ཚུ་གིས་སླབ་དོ་བཟུམ་སྦེ་ར་སེམས་ཅན་ཚུ་མ་མཐོང་པར་ཉིནམ་ལེ་ཤ་ལང་སོ་ཡི། ཨོ། མིན་འདུག་སྨ་རེ་ལགས། ཁ་རྟག་པ་ཤིང་གི་ཚང་ནང་ལས་ཕར་ལགས་གནམ་མེད་ས་མེད་ཚེར་མ་སྟུག་དྲགས་ཨིན་མས་ལགས། ཏེ་ནཱ་ལྷོད་སྦེ་ནཱ་གི་ཏེ་ནོར་འཚོ་མི་འདི་ཚུ་སླབ་ད་ལ་ལུ་གིས་ཨ་མ་དེ་སྦེ་ལོ་ལ་ལུ་གིས་ཕ་དེ་སྦེ་ལོ་ག་ཏེ་ཤེས་ད་ཡི་ལགས། ཏེ་ནཱ་བདུན་ཕྲག་གཅིག་དེ་ཅིག་ཚེར་མ་ནང་ལས་ཕར་དེ་དེ་ལགས་གནམ་མེད་ས་མེད་ལཱ་ཁག་འདུག་ལགས་མཐོངམ་ད་ལུ་ལགས། ཏེ་ནཱ་རྒྱ་སྐྱེགས་བཟུམ་ཙམ་ཅིག་སྦེ་ ནཱ་ཌོང་གེམ་ཅིག་མཐོང་ནི་མེད་པས། གནམ་མེད་ས་མེད་བུང་གམ་སི་སི་ཡར་སོ་ཡི་ལགས། འབད་མི་ཚུགས་པས་མས་ལགས། ལཱ་ཁག་འདུག་ལགས། ཚ་རི་བྱ་ཐང་གི་ས་ཁོངས་ནང་ར་སྒུག་སྟེ་སྡོད་རུང་སེམས་ཅན་ཚུ་ཐོན་ནི་མེདཔ་ལས་ང་ཚར་གཅིག་ས་གནས་འདི་ཁ་གི་ལཱ་བདའ་སྟེ་བཤལ་ཏེ་འཚོལ་ནི་འགོ་བཙུགས་ཅི། དེ་སྒང་འབྲོང་རྒྱལ་མཚན་ཚུ་མཐོང་ས་ར་མེད་རུང་གནའ་བ་ཚུ་སྡེ་ཚན་སྦེ་རྩྭ་བཟའ་སྟེ་འཁྱམ་ས་མཐོང་མས། ལ་མཐོ་ས་ལས་བཤལ་ཏེ་འཚོལ་ནི་འདི་ཡང་ལཱ་ཁག་ཡོདཔ་ལས་དེ་བ་འདི་ཚ་རི་བྱ་ཐང་ལུ་ལོག་སོང་ཞིནམ་ལས་ས་གནས་འདི་ཁར་ར་སྒུག་ནི་སྦེ་ལོག་ལྷོད་ཅི། ཨ་ནི་སྦེ་ཨ་ཕ་ཨ་ནི་འདམ་རྩྭ་བཟུམ་སྦེ་མཐོང་མས་མེན་ན་ལགས། ལོགས་གཅིག་ཁ་ལས་ཨའི་ཨ་ཙི་དམརཔོ་ཙམ་ཅིག་སྦེ་ཏེ་ལོགས་གཅིག་ཁ་ལས་ཨ་མ་མ་ཁ་ཐུག་འབད་བ་ཅིན་ཨ་ཙི་གནགཔོ་ཙམ་ཅིག་སྦེ། ཨ་ནི་འདི་ཏེ་མ་པ་ཚ་ཁུ་ཐོན་ས་གི་ཏེ་ས་གནས་ཅིག་མས་ས་ལགས། ཏེ་འདྲོག་ཉེན་ཅིག་མེད་པར་ང་ནཱ་དྲོ་པ་ཨ་རྟག་ར་ཨེར་པོརཊ་ཏུ་གུ་ཚར་རེ། དྲོ་པ་ཚར་རེ་ཕྱི་རུ་ཚར་རེ། ཏེ་ཨ་རྟག་ར་ལྟ་ལྟ་ས་ཨིན་ས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་འབྲོང་རྒྱལ་མཚན་འདི་ཚུ་མ་པ་ཨ་ནི་སྦེ་ལྟཝ་ད་ལུ་ཏེ་འཁྱམས་སྡོད་པའི་གི་ས་གོ་འདི་ཨ་ནི་ལེ་ཤ་འདུག་པ་ལགས། ཏེ་ཨིན་རུང་ནཱ་འོང་དགོ་པའི་གི་གནད་དོན་ཅིག་འདི་ད་ཁོང་ཨ་ནི་ཚ་ཁུ་འདི་འཐུང་པར་ཏེ་འོང་པའི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ཏེ་ང་ནཱ་དེ་བཞིན་སྡོད་པའི་གི་རིང་གོ་འདི་ཏེ་ཚར་གཅིག་འོང་ས་མ་མཐོང་ལགས་ང་གིས་ལགས། ཏེ་ཨ་མ་འགྱོ་བ་ཅིན་ཧ་ལམ་ད་སྦོ་ལོགས་ཁར་ར་ཨིན་མས་ལགས། ཨིན་རུང་ཨ་མ་ཤིང་ཡོད་ས་ལས་ཚང་ནང་ལས་ཕར་ཨ་ཙི་ཙི་ཨ་ནི་སྦེ་མི་གི་རྐང་རྗེས་དང་ཨ་ནི་བཟུམ་སྦེ་དྲིམ་ཡོད་པ་ཅིན་ཏེ་མ་ཀྲོང་ཟེར་ནི་འདི་གིས་མ་འགྱོ་ལགས། བསྟན་འཛིན་རི་པོརཊ། ཨོ་ག་ཅི་སྨོ། བསྟན་འཛིན་ཁྱོད་ལོ་ཀེ་ཤཱན་ག་ཏེ་སྨོ། ཨ་ནི་ཁོང་ཨ་ནི་ཚ་ཐོན་ས་གི་ས་གོ་ཅིག་ཨིན་མེན་ན། ཨ་ནི་པོག་ཏོ་གུ་ལུ་ཨིན་ཝེ། ཨ་ནི་འབྲོང་རྒྱལ་མཚན་འདི་ཚུ་ནཱ་འདུག། ང་བཅས་ཨ་ནི་སྡོད་ས་གི་ད་ཤིང་གི་རྩ་བ་ལས་མར་ད་འདུག། ཁྱོད་ཕར་ལས་སྦེ་ཡར་ད་སོང་ཤིག། ཨ་ནི་ཡ་ད་ཤིང་ཡོད་ས་གི་ང་བཅས་ལྟ་ས་གི་ས་ཁོངས་འདི་ནང་ལུ་ཡ། ང་བཅས་སྡོད་ས་གི་ཨ་ནི་ཕར་ལྟོ་ནི་ད་ཤིང་གི་རྩ་བ་ཨ་ནི་མ་ཁ་ཐུག་ག་ར་ནཱ་འདུག། ཡ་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 འོང་དོ་འོང་དོ་འོང་དོ། ཝེ་ག་ཏེ་ག་ཏེ་འདུག། ཁྱོད་རྡོ་སྦོམ་གྱི་རྩ་བ་མ་ལྷོད། ཨ་ནི་རྡོ་སྦོམ་གྱི་ཐོག་ཁར་ཡོད། ག་ཏེ་འདུག་ག་ཏེ་འདུག། ཨ་ནི་རྡོ་སྦོམ་གྱི་མ་ཁ་ཐུག་ལྟ་མས། རྡོ་སྦོམ་གྱི་མ་ཁ་ཐུག་མར་ལས་ལེ་ཤ་འདུག། ཨ་ནི་ལས་མར་ད་རྡོ་སྦོམ་གྱི་རྒྱབ་ལས་སྦེ་འཛུལ་སྦེ་རྡོ་སྦོམ་ཐོག་ཁ་ལས་སྦེ། ཐུགས་རྗེ་ཐུགས་རྗེ་ཐུགས་རྗེ་ཐུགས་རྗེ། ཐུགས་རྗེ་ཐུགས་རྗེ། ཕར་ད་རིས་འབདན་ལགས་ཚ་ཁ་ཚུད་མི་ཟེར་ལགས། ངེའི་རྩ་བ་ར་ལྷོད་དེ་མི་ཚུགས་ད་རིས་འབདན་ལགས། ཞག་བཅུ་ཐམ་བཅུ་གཅིག་དེ་ཅིག་ཡར་སོང་ལགས། ཚེ་འབད་ལགས་པའོ་འབད་ར་མ་ཚུགས། བཀའ་དྲིན་ཆེ་དཀོན་མཆོག་གསུམ། ད་རིས་འབདན་ལགས། ང་དཀའཝ་སྦོམ་སྤྱད་དེ་འོང་སྟེ་ཉིནམ་ལེ་ཤ་ཅིག་སྒུག་པའི་མཐའ་མ་འབྲོང་རྒྱལ་མཚན་ཚུ་མཐའ་མཇུག་ལུ་དངོས་སུ་སྦེ་ནགས་ཚལ་ནང་འཁྱམས་ཏེ་སྡོད་ས་མཐོང་ཅི། ང་བཅས་ཨི་ཁ་གི་ནོར་བཟུམ་སྦེ་ར་སྡོད་ནུག་ལགས། ཆུང་ཆུང་སྦེ་ལགས། ཏེ་སེམས་ཅན་ཚུ་ལ་མཐོ་ཤོས་ར་མི་ཊར་4500་དེ་ཅིག་གི་ས་ཁར་འཁྱམས་དོ་ཡོདཔ་མ་ཚད་ཁོང་ཚུ་ས་ཆ་འདི་ནང་ག་གིས་ཡང་མ་དཀྲོགས་པར་སྐྱིད་ཏོང་ཏོ་སྦེ་སྡོད་ས་མཐོང་མས། ཝེ་ལགས་ཀྱི། Yes, reporting. ག་ཅི་ལོ་ད་རིས་ཨ་ནི་སྦེ་ལྟཝ་ད་ས་སྦུབ་ཅིག་སྤོ་སྦེ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་སྦེ་ལྟཝ་ད་མར་ཤིང་ནང་གཟིགས་ཏེ་མས་ཁོང་། ཏེ་ཨ་ནི་སྦེ་ལྟཝ་ད་ལུ་ཁོང་ནཱ་ཤིང་ནང་ར་ཉལ་ནི་བཟུམ་ཅིག་འདུག། ད་རིས་མར་ང་བཅས་མ་དཀྲོགས་པ་ཅིན། ཏེ་ཨ་ནི་མ་དཀྲོགས་པར་སྨོ་ནངས་པ་དྲོ་པ་འབད་བ་ཅིན་ཧ་སག་ལོང་ནངས་པ་འབད་གེ། ཝེ་ནངས་པ་དྲག་ནི་བཟུམ་ཅིག་འདུག་མེན་ན། ཡ་ཡ་ཨོ་ཀེ་འདུག་འདུག། ཡ་ཤོག་ཡ་ཤོག། ལགས་སོ། ད་རིས་གནམ་མེད་ས་མེད་ཙམ་ཅིག་སྦེ་ཨ་ནི་ས་སྨུག་སྤུབས་ཏེ་གིས་སྦེ་ལགས། ང་བཅས་པར་ལེགས་ཤོམ་སྦེ་བཏབ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཁོང་འདི་ཚུ་སེམས་ཅན་འདི་ཚུ་འདི་ང་བཅས་ཀྱིས་མ་དཀྲོགས་པ་ཅིན་ཁོང་ཨ་ནཱ་ལས་ཕར་ར་སྡོད་པས་ལགས། ཏེ་ག་དེམ་ཅིག་ང་བཅས་དཀྲོགས་ཨ་ནི་བཟུམ་འབད་བ་ཅིན་ཁོང་ས་ནི་སྤོ་སྟེ་གིས་འགྱོཝ་མས་ལགས། ཏེ་ད་རིས་མ་དཀྲོགས་པར་ཨ་ནི་སྦེ་བཞག་ཞིན་ན་ཏེ་ནངས་པ་འབད་བ་ཅིན་ཚ་ག་དེ་སྦེ་ཚུད་འོང་མ་ཤེས་ལགས། ཚ་ཚུད་པ་ཅིན་པར་ལེགས་ཤོམ་སྦེ་ཐོབ་ཐོབ་ར་འདྲཝ་ཡོད་ཟེར་ལགས། ད་རིས་ཨ་ནེམ་ཅིག་བཞག་གེ་ལགས། ཁ་ཙ་ཏེ་ཨ་ཕ་པོག་ཏོ་ཁར་མཐོང་ཅི་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཕར་སྤང་ཐང་ནང་ལས་ཕར་ཚུར་ཏེ་ཤིང་གི་ཚང་ནང་ལུ་ཏེ་འཛུལ་སོང་ཡི་ས་ལགས། ཨ་ནི་འབདཝ་ད་ལུ་མ་པ་ངེའི་སེམས་ཁ་ལས་འབད་བ་ཅིན་ཁོང་ཨ་ནི་ཨ་ནཱ་ལས་ཕར་ར་ཏེ་ཞག་ཉལ་དོ་བཟུམ་ཅིག་འབད་ཡི་ལགས། ཏེ་མར་ག་དེམ་ཅིག་མར་འགྱོ་བ་ཅིན་མར་ཆུ་གི་མཐའ་མ་ར་འོང་། ཏེ་མར་ཆུ་གི་མཐའ་མ་མེདཔ་འདི་འབད་ས་ཅིག་ར་ཨ་ནི་སྤང་དང་ནགས་ཀྱི་མཚམས་ནང་ལུ་ཏེ་དེ་བཟུམ་ཅིག་ར་ཚོར་ཡི་ལགས། ཚར་གཅིག་མར་འགྱོ་བལྟ་གེ་ལགས། སེམས་ཅན་ཚུ་ཁ་ཙ་མ་དཀྲོགཔ་ལས་སྦོ་ལོགས་ཁར་ར་སྡོད་པའི་རེ་བ་བསྐྱེད་དོ་བཟུམ་སྦེ་ར་ག་ཏེ་ཡང་མ་འགྱོ་བར་ས་གནས་འདི་གི་མཐའ་འཁོར་ནང་ར་སྡོད་ནུག། ཨའོ་ཚ་ཚི་མི་སུ་ལགས། ད་རིས་འབདན་ལགས། ག་ར་ཉལ་ཏེ་སྡོད་ས་གོང་ལགས། ཕོ་འགྲམ་འགྲམ་འདྲས་ཁ་ཙ་ལགས། ཨ་ནི་སྦེ་སྟབས་མི་བདེ་ལགས་ནཱ་ཕར་ལགས། ཡར་ལས་སྦེ་འགྱོ་དགོ་པས་ལགས་པ་ཏ་བ་ལགས། ཨ་ཙི་སྦེ་ཅིག་ཁོང་ཅོག་ཅོག་མི་ས་ལགས། འབྲོང་རྒནམ་རྩེ་ཚུ་སྤྱིར་བཏང་གི་ཧི་མ་ལ་ཡའི་གངས་ལྗོངས་དང་ནུབ་ཕྱོགས་རྒྱ་ནག་གི་ས་ཁོངས་ཚུ་ནང་འཁྱམས་ཏེ་མཐོང་རུང་འབྲུག་ལུ་ཡོད་པའི་འབྲོང་རྒནམ་རྩེ་གི་རིགས་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མཐོང་ཚུགས་པའི་རིགས་ཅིག་ཨིན་ཟེར་སླབ་མས། འབྲོང་རྒནམ་རྩེ་འདི་འབྲུག་གི་རྒྱལ་ཡོངས་སེམས་ཅན་ཨིནམ་མ་ཚད་དང་ཕུ་བླམ་འབྲུག་པ་ཀུན་ལེགས་བཞུགས་པའི་སྐབས་ལུ་སེམས་ཅན་འདི་ག་དེ་སྦེ་བྱུང་བྱུངམ་ཨིན་ན་སྐོར་ལས་ལོ་རྒྱུས་བཤད་ནི་ཡོདཔ་ཨིན། ད་རིས་ང་བཅས་མཐོང་མི་ཆུ་འདི་རྒྱང་ཁ་འབད་བ་ཅིན་ཧ་ལམ་ཏེ་ཁལ་གཅིག་སྐོར་ཆ་ཅིག་ཡོད་པའི་གི་ཡོདཔ་བཟུམ་ཅིག་མཐོང་མས་ལགས། ད་པ་དེ་ཚུ་ནང་ལུ་ནཱ་50 60 70 ཨ་ནི་སྦེ་ཡོད་པའི་གི་ལོ་རྒྱུས་སླབ་སྟེ་ལགས། ཁོང་ནཱ་ཡི་ཁ་ཡི་མི་སེར་དེ་ཚུ་གིས། གདོང་ཁར་འགྱོ་མི་འདི་ལགས་ཁོ་པི་ནི་མས་ལགས། ཁོང་ལྟོ་ཀ་ལགས། ཁོང་ནཱ་ཡི་ཁ་ཡི་མི་སེར་དེ་ཚུ་སླབ་དོ་བཟུམ་འབད་བ་ཅིན་ཧ་ལམ་ནཱ་ས་ཁོངས་ཀྱི་ནང་མ་ཤོངམ་སྦེ་འོང་མི་གི་ལོ་རྒྱུས་འདུག་ལགས། ནཱ་ཡོད་པའི་གི་ཆུ་དེ་ཚུ་ག་ར་ནཱ་འཛོམས་ཏེ་ར་ལགས། ད་རིས་འོང་མི་འདི་ཆུ་གཅིག་ར་ཨིན་མས་ལགས། ཨ་ནི་སྦེ་ལགས། ཏེ་ཁོང་གིས་ཨ་ནི་ལྟོ་ཀ་དེ་ཚུ་གིས་ཉིན་ལྟར་མ་འབད་བ་ཅིན་ཏེ་ཁོང་ངལ་གསོ་དང་ལྡན་པའི་མར་ཆུ་འཐུང་དེ་ནི་བཟུམ་སྦེ་ཉལ་ཏེ་འབད་ས་ཅིག་རུང་རྩྭ་ཟ་སྟེ་འབད་ས་ཅིག་རུང་ཨ་ནི་སྦེ་ངལ་གསོ་དང་ལྡན་པའི་སྡོད་མས་པ་ལགས། ཏེ་ག་དེམ་ཅིག་སྦེ་དགྲ་བྱང་ཆེ་ར་ཕྱོགས་ག་ཏེ་ར་འོང་སྟེ་འབད་ས་ཅིག་རུང་ཏེ་ལྟོ་ཀ་གིས་སྐད་རྐྱབ་མས་པ་ལགས། ཉེན་བརྡ་སྦེ། ཨ་ནི་ལས་ཏེ་ལྟོ་ཀ་དེ་གིས་ག་ཏེ་འཁྱིད་ས་ལུ་ཁོང་རྟིང་བདའ་འགྱོཝ་མས་པ་ལགས། ཟེར་ཞུ་ནི་ལགས། འབྲོང་རྒནམ་རྩེ་ཚུ་ཉིན་མ་སྤང་དང་ནགས་ཚལ་ཚུ་ནང་ལས་ཕར་འཁྱམས་ཏེ་རྩྭ་ཟ་སྟེ་སྡོད་དོ་ཡོདཔ་ད་ཉིམ་ཤུགས་སྦེ་ཚ་བ་ཅིན་ཤིང་གི་གྱིབ་མ་ནང་གཟིགས་ཏེ་སྡོད་ས་མཐོང་མས། ཨ་བ་འདི་ནི་ལགས་ག་ར་ལགས། འབྲོང་རྒནམ་རྩེ་འདི་གི་གྱངས་ཁ་ཡང་ལེ་ཤ་མེདཔ་ལས་དེ་ཚུ་འཁྱམས་ས་གི་ས་ཁོངས་ཚུ་ལུ་མི་གིས་མ་དཀྲོགས་པར་བཞག་སྟེ་སྲུང་སྐྱོབ་འབད་དེ་མི་དང་སེམས་ཅན་གཉིས་ཆ་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་འདི་ཁག་ཆེ་བས་ཟེར་མནོཝ་མས། སེམས་ཅན་འདི་ཚུ་གནམ་བྱཱར་ཚ་རེག་རྒྱག་ཐངས་ཚུན་ཚོད་འགྱོ་རུང་གནམ་དགུན་གྱི་དུས་ཚོད་ཁར་དགུན་དམ་ཅིག་གི་ས་གནས་ནང་ལས་ཕར་འཁྱམས་ཏེ་སྡོད་དོ་ཡོདཔ་མས། མ་པ་ཨ་ནི་ཚ་ཁུ་གི་ཏེ་ཆུ་འདི་ཨ་ནཱ་ཨིན་མས་ས་ལགས། ད་ཨ་ནི་སྦེ་འགྱོ་ར་བལྟ་བ་ཅིན་པའོ་ཚ་གནམ་མེད་ས་ཤུགས་འདི་མིན་འདུག་ལགས། ཧ་ལམ་ཅིག་འདུག། འདི་འབདཝ་ད་ཨ་ནི་ལྕགས་ལུ་ཨ་ནི་རྩྭ་བསགས་པའི་གི་ཨ་ནི་དྲིམ་བཟུམ་ཅིག་འོང་ནི་འདུག་ས་ལགས། མ་པ་ཨ་ནི་ས་ཁོངས་ནང་འབད་བ་ཅིན་ཨ་ནི་བཟུམ་སྦེ་ཏེ་ཚ་ཁུ་ཡོད་པའི་གི་ས་གནས་གསུམ་བཞི་དེ་ཅིག་ར་ཡོད་པའི་ལོ་རྒྱུས་འདུག་ལགས། ད་ནཱ་འབད་བ་ཅིན་སྦོམ་སྦེ་ལགས། ད་སེམས་ཅན་འདི་ཚུ་ག་ར་ང་མ་དཀྲོགས་པར་ཕར་བལྟ་སྟེ་ཡི་ས་ལགས། ཁོང་འདི་ཚུ་ནཱ་འུ་ཅིག་འཐབ། དེ་ལས་བང་ཡོད་མི་འདི་ཚུ་ཧེ་མ་འཐུང་། ཏེ་བང་མེད་མི་འདི་ཚུ་དང་ཆུང་ཀུ་འདི་ཚུ་ཆུང་ཀུ་འདི་ཚུ་ཏེ་རྟིང་མ་སྦེ་ད་ཕར་སྤོག་སྟེ་ཅིག་སྡོད་མས་ན་ལགས། ཨ་ནི་གི་ཡར་སོ་ཡི་ལགས་ཕར་ཁ་ཐུག་ལགས། འབྲོང་རྒྱལ་རྩེ་འདི་གྱངས་ཁ་ལེ་ཤ་མེདཔ་མ་ཚད་འཆམ་ས་ཡང་འབྲུག་པའི་ས་ཆ་ཁ་དག་པ་ཅིག་རྐྱངམ་ཅིག་ཡོདཔ་ཨིན། སེམས་ཅན་འདི་ཚུ་རྒྱལ་རབས་དང་ལྡནམ་ཅིག་ཨིནམ་མ་ཚད་རབས་ཆད་མ་བཅུག་པར་བཞག་ནི་ལུ་སྲུང་སྐྱོབ་འབད་དེ་འདི་དང་ཕུ་ལས་ད་ལྟོ་ཚུན་ཚོད་གཅིག་ཁར་འཆམ་སྟེ་སྡོད་དོ་བཟུམ་སྦེ་ད་ལས་ཕར་ར་འབད་རུང་དེ་སྦེ་ར་སྡོད་ནི་འདི་ཁག་ཆེ་བས་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་ double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་ 7728684 དང་ཡང་ན་ fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་རང་དགོཔ་སྦེ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བྱེམ་ཐང་ཁ་ལུ་ཡོད་པའི་ལས་གཡོགཔ་འགོ་དཔོན་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30གི་ཉིནམ་ཆུ་ཚོད་1དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ས་སྟོང་གི་དོན་ལུ་དུས་མཐུན་འབད་དེ་ཡོད་པའི་ཁ་གསལ་ཚུ་ www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེཕ་རི་ཀཱན་སུའིན་ཕི་ཝར་ཐོན་ཡོདཔ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་ཀྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་ཀྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་ཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡི་མི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་ལྷན་ཁག་གིས་རྩིས་ལོ་2026་དང་2027་གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135་ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། ན་ཧིང་སྤྱི་ཟླ་དགུ་པ་ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་02་ལྷགཔ་ཅིག་ཡོད་མི་ལས་06་ལྷགཔ་ཅིག་ལུ་ཡར་སེང་སོང་ནུག། ཐིམ་ཕུག་ཁྲོམ་སྡེ་ནང་སྡོད་མི་མི་རློབས་བརྒྱ་ཆ་70་དེ་ཅིག་གིས་མགྱོགས་པ་ར་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་ནི་ཨིན་མས། བོད་སྐད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། དངུལ་རྩིས་ལྷན་ཁག་གིས་རྩིས་ལོ་2026་དང་2027་གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135་ལྷགཔ་ཅིག་གི་གྲོས་འཆར་ཕུལ་ཡོདཔ་ཨིན། འཆར་དངུལ་དེ་ནང་ལས་མ་དངུལ་མང་ཤོས་ཅིག་ཤེས་རིག་དང་གསོ་བའི་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ལུ་གཏང་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་རྩིས་ལོ་2026་དང་2027་གྱི་འཆར་དངུལ་བཅའ་སྒོའི་དཔྱད་ཡིག་གུ་ལུ་གསལ་ཞུ་ཕུལ་ཡོདཔ་ད་དེ་སྒང་བློན་པོ་གིས་མ་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་72་ལྷགཔ་ཅིག་གསར་སྒྲུབ་དང་དངུལ་ཀྲམ་ཐེར་འབུམ་63་འདི་རྒྱུན་སྐྱོང་གི་དོན་ལུ་ཨིནམ་སྦེ་ཞུ་བ་ཕུལ་ནུག། གཞུང་གི་གཙོ་རིམ་གཙོ་བོ་ར་ཤེས་རིག་དང་གསོ་བ་འདི་ཨིན་མས། དེ་འབདཝ་ལས་ཤེས་རིག་ལས་སྡེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་35་མ་ལངམ་ཅིག་བགོ་བཀྲམ་འབད་ཡོད་མི་འདི་ཐིམ་ཕུག་ལུ་རྒྱལ་སྤྱིའི་སློབ་གྲྭ་གཞི་བཙུགས་འབད་ནི་དང་སྤ་རོ་འབྲུག་རྒྱལ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་སློབ་རིམ་དགུ་པ་དང་11་པའི་དོན་ལུ་ཀེམ་བྲིཇ་དང་མཐུན་པའི་རྩ་གཞུང་འགོ་བཙུགས་ནི་གི་དོན་ལུ་ཨིནམ་སྦེ་བཀོད་ནུག། དེ་ལས་གསོ་བའི་ལས་སྡེ་ནང་འཆར་དངུལ་དངུལ་ཀྲམ་ཐེར་འབུམ་12་ལྷགཔ་ཅིག་བགོ་བཀྲམ་འབད་མི་འདི་གཞུང་གི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་རྐྱབ་ནི་དང་རྒྱལ་ཡོངས་གཙོ་བསྟེན་སྨན་ཁང་ནང་སི་ཊི་དང་ཨེམ་ཨར་ཨའི་གི་འཕྲུལ་ཆས་དེ་ལས་ཨའི་ཝི་ཨེཕ་ཟེར་སྨན་ཁབ་ཀྱི་ཨ་ལུའི་སྨན་བཅོས་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཨིན་མས། མི་སྡེ་ལས་སྡེ་ལུ་འཕྲོ་མཐུད་དེ་ར་འཆར་དངུལ་གྱི་བགོ་བཀྲམ་བགོ་བཤའ་མཐོ་ཤོས་སྦེ་ དངུལ་ཀྲམ་ས་ཡ་47,365.8 བགོ་བཀྲམ་འབད་དེ་ཡོད་མི་འདི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་31གི་རྩིས་ཨིན་ཟེར་ཞུ་ནི། འདི་ཡང་གཞུང་གིས་གསོ་བ་དང་ཤེས་རིག་གི་ཞབས་ཏོག་ཚུ་སྒྲིང་སྒྲིང་བཟོ་ནི་དང་མི་སྟོབས་ནང་མ་རྩ་གསོག་ནི། དེ་ལས་ཡུན་རིང་གི་མི་སྡེའི་མཐའ་དོན་དང་ཡུན་བརྟན་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཞུ་ནི། ཏེ་སྐྱེལ་འདྲེན་ལས་སྡེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་དགུ་ལྷགཔ་ཅིག་བགོ་བཀྲམ་འབད་ཡོདཔ་ད་དེ་ཡང་རྒྱལ་ཡོངས་གཞུང་ལམ་དང་རྫོང་ཁག་གི་འཁོར་ལམ་ཚུ་ཉམས་བཅོས་དང་ཡར་དྲག་གཏང་ནི་དེ་ལས་གནམ་གྲུ་ཐང་གི་མཐུན་རྐྱེན་ཚུ་རྒྱ་སྐྱེད་འབད་ནི་ཚུ་ཚུད་དེ་འདུག། དེ་བཟུམ་སྦེ་རང་བཞིན་སླར་འབྱུང་ཐོན་སྐྱེད་ནང་ལུ་དངུལ་ཀྲམ་ཐེར་འབུམ་13མ་ལངམ་ཅིག་བགོ་བཀྲམ་འབད་ཡོདཔ་ད་དེ་ཡང་ཞིང་ཆུའི་ཡུར་བ་རྐྱབ་ནི་དང་སྤྱི་རུབ་སོ་ནམ་ཚོང་འབྲེལ་གྱི་ལཱ་འབད་ནི་དེ་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལས་འཆར་ལུ་ལྷན་ཐབས་འབད་ནི་དང་མེ་ཏོག་གི་ལྟེ་བ་གཞི་བཙུགས་འབད་ནི་ཚུ་གི་དོན་ལུ་ཨིན་མས། ཏེ་ནུས་ཤུགས་ལས་སྡེ་འོག་ལུ་གཞུང་གིས་སྤྱི་ལོ་2040ལུ་ནུས་ཤུགས་མེ་ག་ཝཊ་25000འགྲུབ་ཚུགས་པའི་དམིགས་གཏད་བསྐྱེད་མི་དང་བསྟུན་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བགོ་བཀྲམ་འབད་མི་དེ་ས་གནས་ལ་ལུ་ཅིག་དང་སློབ་གྲྭ་ལྟེ་བ་གསུམ་ནང་ཉིན་རེ་གི་གློག་ཤུགས་བཀྲམ་ནིའི་དོན་ལུ་བགོ་བཀྲམ་འབད་ནུག། དེ་ལས་ས་གཏེར་དང་བཟོ་སྐྲུན་ལས་སྡེ་ནང་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་བགོ་བཀྲམ་འབད་མི་དེ་ནོར་བུ་སྒང་དང་བཟོ་གྲྭ་ས་ཁོངས་དང་ངང་ལམ་རྡོ་ཕབ་ལེན་འབད་ས་མཇུག་བསྡུ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ར་ས་སྣུམ་ཉེན་སྲུང་དང་ས་གཏེར་གྱི་འོས་འབབ་བལྟ་ནི་དང་འཕྲུལ་རིག་ལྟ་བཤལ་གྱི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ཨིན་མས། ཏེ་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ལས་སྡེ་ནང་དངུལ་ཀྲམ་ཐེར་འབུམ་14ལྷགཔ་ཅིག་བགོ་བཀྲམ་འབད་མི་དེ་འཕྲུལ་རིག་གི་དཔལ་འབྱོར་ཡར་དྲག་བཏང་སྟེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་འཕྲུལ་རིག་ལས་སྡེ་ནང་མ་རྩ་བཙུགས་མི་འོང་བཅུག་ནི་དང་གྲོང་གསེབ་ནང་ལས་ཕར་བརྒྱུད་འབྲེལ་གྱི་མཐུན་རྐྱེན་ཡར་དྲག་བཏང་ནི་གི་དོན་ལུ་ཨིནམ་སྦེ་བཀོད་ནུག། ཆོས་དང་ལམ་སྲོལ་ལས་སྡེ་ནང་ལྷན་ཁག་དང་རྫོང་གཞིས་ཚུ་ཉམས་གསོ་ཞུ་ནི་དང་ཕྱི་རྒྱལ་ཁབ་ཚུ་ནང་ནང་པའི་དགོན་སྡེ་ཚུ་གཞི་བཙུགས་དང་ཡར་དྲག་བཏང་ནི་གི་དོན་ལུ་འཆར་དངུལ་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བགོ་བཀྲམ་འབད་ནུག། དེ་ལས་ས་གནས་གཞུང་གིས་ད་ལྟོ་གི་གནང་སྦྱིན་རྩིས་འདི་གསར་སྒྲུབ་དང་མཉམ་འབྲེལ་ལས་འགུལ་དང་ལས་རིམ་ཚུ་གི་དོན་ལུ་འཆར་དངུལ་དངུལ་ཀྲམ་ཐེར་འབུམ་47བགོ་བཀྲམ་འབད་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་རྩིས་ལོ་2026དང་2027གྱི་འཆར་དངུལ་བཅའ་སྒོ་ཅིག་གི་གསུང་གྲོས་འདི་ཤུལ་མའི་ཟླཝ་ནང་གནང་ནི་ཨིན་མས། དེ་དང་གཅིག་ཁར་ད་རུང་དངུལ་རྩིས་བློན་པོ་གིས་རྩིས་ལོ་2025དང་2026གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གྲོས་འཆར་ཕུལ་ནུག། ལྷན་ཐབས་འཆར་དངུལ་ཡར་སེང་འགྱོ་མི་གཙོ་བོ་ར་ལས་འགུལ་དང་འབྲེལ་བའི་ཕྱིའི་སྐྱེལ་འདྲེན་དང་གནང་སྦྱིན་མཉམ་སྡེབ་འབད་ཡོདཔ་ལས་རྩིས་ལོ་འདི་གི་འཆར་དངུལ་འདི་དངུལ་ཀྲམ་ཐེར་འབུམ་139ལྷགཔ་ཅིག་གུ་བསྐྱར་བཟོ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་རྩིས་ལོ་2026དང་2027གྱི་འཆར་དངུལ་བཅའ་སྒོའི་དཔྱད་ཡིག་གུ་གསལ་ཞུ་ཕུལ་བའི་སྐབས་ལུ་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་306ལྷགཔ་ཅིག་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལུ་མི་དམངས་བུ་ལོན་དངུལ་ཀྲམ་ཐེར་འབུམ་302ལྷགཔ་ཅིག་ཡོད་མི་ལས་ཡར་སེང་སོང་ཡོདཔ་ཨིན་མས། རྒྱལ་ཁབ་ཀྱི་མི་དམངས་བུ་ལོན་ཡོངས་བསྡོམས་ལས་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་285ལྷགཔ་ཅིག་དང་ནང་འཁོད་བུ་ལོན་དངུལ་ཀྲམ་ཐེར་འབུམ་21ལྷགཔ་ཅིག་ཡོདཔ་ཨིན་མས། ཏེ་སྙན་ཞུ་དེ་དང་འཁྲིལ་བ་ཅིན་ཕྱིའི་བུ་ལོན་མང་ཤོས་ཅིག་གློག་མེ་ལས་འགུལ་ཚུ་གི་ཡོདཔ་ཨིན་མས། ཕྱིའི་བུ་ལོན་གྱི་ཆ་ཤས་སྦོམ་ཤོས་ར་ང་བཅས་ག་ར་གིས་མཁྱེན་ས་ཨིན། ཆུ་བརྟེན་གློག་མེ་ལས་འགུལ་གྱི་གོང་འཕེལ་གྱི་དོན་ལུ་ཨིནམ་ད་དེ་ཡང་ཆུ་བརྟེན་གློག་མེ་གི་བུ་ལོན་འདི་བརྒྱ་ཆ་58.3། གློག་མེ་མེན་པའི་བུ་ལོན་འདི་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་41.7གྱི་རྩིས་ཨིན་པས་ཟེར་ཞུ་ནི། ད་རུང་གཞུང་ལྟེ་བའི་གློག་མེ་མེན་པའི་མི་དམངས་བུ་ལོན་ཡོངས་བསྡོམས་ལས་བརྒྱ་ཆ་38ལྷགཔ་ཅིག་གི་རྩིས་ཨིན་མས། གཞུང་ལྟེ་བའི་བུ་ལོན་འདི་མི་དམངས་བུ་ལོན་ཡོངས་བསྡོམས་ལས་བརྒྱ་ཆ་38.2ཀྱི་རྩིས་ཨིནམ་ད་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚོད་རྩིས་སྟོན་མི་ལས་བརྒྱ་ཆ་34.6ཨིན་མི་འདི་སྤྱི་ལོ་2023གྱི་མི་དམངས་བུ་ལོན་འཛིན་སྐྱོང་སྲིད་བྱུས་ནང་བཀོད་མི་བརྒྱ་ཆ་55གི་ཚད་གཞི་ནང་ལུ་གནས་ཏེ་ཡོད་ཟེར་ཞུ་ནི། ད་རུང་ཤུལ་མའི་རྩིས་ལོ་ནང་སྐྱིན་ཚབ་དངུལ་ཀྲམ་ཐེར་འབུམ་28མ་ལངམ་ཅིག་གི་ཚད་རྩིས་བཏོན་ཏེ་ཡོདཔ་ད་དེ་ནང་ངོ་བོ་དངུལ་ཀྲམ་ཐེར་འབུམ་16.68དང་སྐྱེད་དངུལ་ཀྲམ་ཐེར་འབུམ་11ལྷགཔ་ཅིག་བཏབ་དགོཔ་སྦེ་ཨིན་མས། དེ་ལས་ཕྱིའི་བུ་ལོན་འཛིན་སྐྱོང་འདི་དངུལ་ཀྲམ་ཐེར་འབུམ་23ལྷགཔ་ཅིག་འབད་ས་ལས་སྐྱིན་འགྲུལ་ངོ་བོ་དངུལ་ཀྲམ་ཐེར་འབུམ་14མ་ལངམ་ཅིག་དང་སྐྱེད་དངུལ་ཀྲམ་ཐེར་འབུམ་དགུ་ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་སླར་འབྱུང་ནུས་ཤུགས་ཁྲལ་དགོངས་ཡངས་ཀྱི་དཔྱད་ཡིག་2026ཅན་མ་འདི་ངོ་སྤྲོད་ཕུལ་གནང་ཡི། ཏེ་དཔྱད་ཡིག་འདི་སླར་འབྱུང་ནུས་ཤུགས་ནང་ལུ་མ་རྩ་ཡར་དྲག་བཏང་ནི་དང་ནུས་ཤུགས་ཀྱི་གཞི་རྟེན་མཐུན་རྐྱེན་ཚུ་མགྱོགས་སུ་ཅིག་སྦེ་གོང་འཕེལ་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་རླུང་དང་ཉི་དྲོད་དེ་ལས་ཆུ་ལས་བརྟེན་མི་གི་ཆ་འཇོག་གྲུབ་ཡོད་མི་ནུས་ཤུགས་ཀྱི་གློག་མེ་ལས་འགུལ་ཚུ་གིས་ཅ་ཆས་དང་ཞབས་ཏོག་ཚུ་གུ་ལུ་ཐད་ཀར་མེན་པའི་གི་ཁྲལ་དགོངས་ཡངས་གཏང་དགོཔ་སྦེ་གྲོས་འཆར་བཀོད་ནུག། ད་རུང་དཔྱད་ཡིག་དེ་གིས་ལས་འགུལ་གྱི་ཟད་འགྲོ་མར་ཕབ་འབད་ནི་དང་ཡུན་བརྟན་ནུས་ཤུགས་ཀྱི་ཉེན་སྲུང་ཡུན་བརྟན་བཟོ་ནི་དེ་ལས་འབྲུག་གཞུང་གི་དམིགས་ཡུལ་ནུས་ཤུགས་མེ་ག་ཝཊ་40000བཟོ་ནི་གི་དམིགས་ཡུལ་བསྐྱེད་མི་དེ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་བཅའ་ཁྲིམས་དེ་སྤྱི་ལོ་2040སྤྱི་ཟླ་12པ་མཇུག་བསྡུ་བའི་སྒང་ལས་ཆ་གནས་ཀྱི་དུས་ཡུན་ཚང་ནི་ཨིནམ་མ་ཚད་དམིགས་གཏད་དེ་གྲུབ་ཚུགས་པ་ཅིན་དེ་གི་ཧེ་མ་ལས་མཇུག་བསྡུ་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གིས་གློག་མེ་གི་ཁྲལ་བསྐྱར་ཞིབ་ཀྱི་གྲོས་འདེབས་གུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་ཚུ་གིས་ཁྲལ་ཡར་སེང་གི་གྲོས་འདེབས་ཀྱི་རྒྱབ་ཁུངས་དང་དེ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད་མི་ཚུ་ལུ་རྒྱབ་སྐྱོར་གྱི་ཐབས་ལམ་ཚུ་གི་ཐད་ཁར་ལུ་དོགས་པ་ཡོད་མི་ཚུ་གི་སྐོར་ལས་ཞུ་བ་ཕུལ་ཡོདཔ་ཨིན། གློག་མེ་ཁྲལ་བསྐྱར་ཞིབ་ཀྱི་གྲོས་འདེབས་ནང་ལུ་གློག་ཤུགས་དམའ་བ་སྤྱོད་མི་ཚུ་གིས་དངུལ་ཀྲམ་5.63གནས་མི་དེ་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་2.66ལས་ཡར་སེང་འགྱོཝ་སྦེ་ཨིན་མས། གློག་ཤུགས་དམའ་བ་སྤྱོད་མི་ཚུ་ཡང་སྡོད་ཁྱིམ་དང་ཡིག་ཚང་དེ་ལས་ཚོང་ལཱ་ཆུང་ཀུ་འབད་མི་ཚུ་ཨིན་མས། ཏེ་ཁམས་དྭངས་རམ་སྦྱར་གྱི་འཐུས་མི་གིས་ད་རེས་མི་སེར་ཚུ་ལུ་དཔལ་འབྱོར་གྱི་དཀའ་ངལ་ཐོན་པའི་དུས་ཚོད་ཁར་ཁྲལ་ཡར་སེང་འབད་མི་དེ་གིས་མི་སེར་ཚུ་ལུ་བྱེམ་ཧེང་སྐལ་ཅིག་མི་ཕོག་ག་ཟེར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་དྲི་བ་ཞུ་ཡི། སོ་ནམ་མར་ཁུ་ལས་བརྟེན་པའི་གི་པེ་ཊོལ་དང་ཌི་ཟེལ་ལས་བརྟེན་ཞིནམ་ལས་གོང་ཚད་ཚུ་ཡར་སེང་འགྱོ། ཁྲལ་གྱི་ཏེ་གོང་ཚད་ཚུ་ཡར་སེང་འགྱོ་བ་གི་ལོ་རྒྱུས་ཞུ་སྦེ་འབདཝ་ད་དུས་ཚོད་འདི་གལ་སྲིད་ག་དེམ་ཅིག་སྦེ་འཕྲལ་མགྱོགས་ར་ལག་ལེན་འཐབ་ནི་ཨིན་ཏེ་འབད་དེ་འབད་བ་ཅིན་དུས་ཚོད་འདི་ཏེ་ད་ལྟོ་ཨིན་མས་ག་ཟེར་མི་ཅིག་དང་ཏེ་མི་སེར་ཉམ་ཆུང་ཚུ་ལུ་ཡང་ཅིན་འབད་བ་ཅིན་ད་སྤྲོད་མ་ཚུགས་མི་ཐད་ཀར་དུ་ཞུ་དགོ། ད་ཝའུ་ཅར་ཅིག་བཙུགས་མ་ཚུགས་མི་གི་ང་བཅས་ར་མི་སེར་ལེ་ཤ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་མི་སེར་ཉམ་ཆུང་ཚུ་གི་དོན་ལས་ཡང་ཕབ་ཆ་གི་ཡང་ཆ་ཚུ་ཡོད་ག་ཟེར་བ་གི་དྲི་བ་ཞུ་དོ། ད་གནས་སྟངས་མར་ཁུ་གི་ད་དེ་ལས་ང་བཅས་ར་གི་GST ལོ་ཡར་ལོ་མར་ལོ་སོངམ་ད་ང་བཅས་ར་གི་ད་ལྟོ་ཡར་ཕར་གི་ལགས་ཨིན་ཕི་ལེ་ཤཱན་འདི་གནམ་མེད་ས་མེད་ཡར་ཐོན་འགྱོ་སྟེ་གི་ཏེ་སྤྱི་ཟླ་གསུམ་པའི་གི་རུ་ཨ་ནི་རྩིས་ཁྲ་ཅིག་འབད་བ་ཅིན་ཏེ་ཚེག་དྲུག་དང་ཨིན་ཕི་ལེ་ཤཱན་རེཊ་འདི་ལགས་བརྒྱ་ཆ་6.7གུ་ལྷོད་པའི་གི་འདུག། དེ་ལས་ང་བཅས་ར་གི་དངུལ་ཀྲམ་གྱི་ར་འབད་རུང་ར་ཏེ་མཐོ་ཤོས་འདི་གནམ་མེད་ས་མེད་ཀྱི་མར་ཕབ་འགྱོ་སྟེ་གི་དེ་སྦེ་གནས་སྟངས་ད་ལྟོ་གནམ་མེད་ས་མེད་སྟབས་མ་བདེ་ཁག་གི་གནས་སྟངས་འདུག་ཟེར་ལགས། ད་ཨ་ནི་བཟུམ་མའི་གནས་སྟངས་ཡོདཔ་ད་ལུ་ད་ང་བཅས་ར་གི་ད་གློག་མེ་གི་ཁྲལ་འདི་ཡར་སེང་བཏང་པ་ཅིན་ཏེ་ཨ་ནི་གུ་ད་གཞུང་གི་ཧོངས་ལས་སབ་སི་ཌི་འདི་ཧེ་མ་བཟུམ་ཅིག་སྦེ་ར་བཞག་ནི་ན་ད་ཨ་ཙི་སབ་སི་ཌི་མངམ་སྦེ་གནང་ནི་ན་ཟེར། འདི་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེའི་བཅའ་ཁྲིམས་དང་འཁྲིལ་ཏེ་གློག་མེའི་ཁྲལ་བསྐྱར་ཞིབ་དེ་ཡང་ལོ་གསུམ་གྱི་བར་ན་བསྐྱར་ཞིབ་འབད་དགོཔ་སྦེ་བཀོད་དེ་ཡོད་ཟེར་ཨིན་མས། ཁོང་གིས་མར་ལས་ཡར་ལུ་ལོ་གསུམ་གསུམ་གྱི་བར་ན་ཀོ་ལུ་ཁྲལ་གྱི་ཡར་སེང་གི་གྲོས་འདེབས་ཚར་རེ་ཕུལ་ད་ཆོག་པས་ལགས། ཏེ་མར་ལས་ཡར་ལུ་ཕུལ་མི་འདི་སླར་འབྱུང་གློག་མེ་ལས་འཛིན་དང་འབྲུག་གློག་མེ་ལས་འཛིན་གྱིས་ཕུལ་མི་འདི་ཚད་འཛིན་འདི་ཁོང་གིས་ཚད་གཞི་བལྟ་ཚརཝ་ད་དེ་ལས་ཐག་བཅད་ནི་མེད་ལགས། ཏེ་དེ་ལས་ཏེ་ད་རུང་ང་བཅས་ར་པབ་ལིག་རུང་ཏེ་མི་མང་དང་མཉམ་གཅིག་གྲོས་བསྡུར་འབད་འབད་ཞིནམ་ད་ཏེ་ཁྲལ་འདི་དེ་སྦེ་བཀལ་ཡི་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་ད་ལྟོ་ཡང་གཞུང་གིས་ས་ཁ་མཐོ་ས་ལས་ཕར་སྡོད་མི་ཚུ་ལུ་གློག་ཤུགས་ཡུ་ནིཊ་200དང་གྲོང་གསེབ་ནང་སྡོད་མི་ཚུ་ལུ་གློག་ཤུགས་ཡུ་ནིཊ་100རེ་ཁྲལ་ཕབ་ཆ་འབད་དེ་ར་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་པའི་གློག་མེའི་ཁྲལ་འདི་ལུང་ཕྱོགས་རྒྱལ་ཁབ་ཚུ་དང་ཕྱདཔ་ད་ཉུང་སུ་ཡོད་ཟེར་ཞུ་ཡི། ཏེ་གློག་མེ་མཚམས་འཛིན་དབང་འཛིན་གྱི་གཙོ་འཛིན་དང་འཁྲིལ་བ་ཅིན་ཁྲལ་ཡར་སེང་གི་བསྐྱར་ཞིབ་འདི་གསུང་གྲོས་གནང་བའི་སྒང་ར་ཡོད་ཟེར་ཨིནམ་ད་དེ་ཡང་གཞུང་གིས་ཁྲལ་ཕབ་ཆ་གི་ཐབས་ལམ་ཚུ་བལྟ་བའི་སྒང་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཧེ་མ་གི་ཚོགས་ཐེངས་ནང་ལུ་ཆ་འཇོག་གྲུབ་ཡོད་མི་གྲོས་ཆོད་དམིགས་བསལ་གྱིས་དཔལ་འབྱོར་གྱི་ལས་སྡེ་གཙོ་བོ་དང་གསོ་བའི་ཞབས་ཏོག་ལམ་ལུགས་ལག་ལེན་འཐབ་ནི་ཕྱིས་ཡོད་མི་ཚུ་ལུ་ཚ་གྱང་ཡོདཔ་སྦེ་ཞུ་ནུག། ཏེ་འཐུས་མི་ཚུ་གིས་ཞུ་མི་ནང་ལུ་འབྲུག་གི་སོ་ནམ་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་དོན་ལུ་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་ལམ་ལུགས་ལས་ལྷག་སྟེ་གདམ་ཁ་གཞན་བཏོན་དགོ་མི་དེ་གྲུབ་འབྲས་མེད་པའི་གི་སྐོར་ལས་དྲི་བ་ཞུ་ཡོདཔ་ཨིན། ཚོང་འབྲེལ་གྱི་དམིགས་བསལ་ཚོགས་ཆུང་གིས་འབྲེལ་ཡོད་ལས་སྡེ་ཚུ་ལུ་གྲོས་འདེབས་ལེ་ཤ་ཅིག་ཕུལ་མི་ཚུ་ལས་ངོས་ལེན་མེད་པའི་སྐོར་ལས་དང་གྲོས་ཆོད་ཚུ་ལག་ལེན་འཐབ་པའི་སྒང་ཡོདཔ་སྦེ་ཞུ་བ་ཕུལ་ཡི། ང་བཅས་དམིགས་བསལ་ཚོགས་ཆུང་གིས་དེ་ནང་ལུ་བསྐྱར་ཞིབ་མཛད་དེ་གིས་སྦེ་གྲོས་ཆོད་ཀྱི་གྲས་སུ་ཏེ་ང་བཅས་ཀྱིས་ནཱ་ལས་14ཏེ་ན་ཧིང་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཕུལ་བའི་གི་རྗེས་སུ་ལུ་ཟླ་ངོ་གསུམ་གྱི་རྒྱབ་ལས་ཏེ་ང་བཅས་ར་ལན་གསལ་འདི་ནང་ལུ་འགྱོ་སྟེ་འབདཝ་ད་ལུ་ཏེ་འདི་ནང་ལུ་ཕྱི་གསལ་ནང་གསལ་རྐྱབ་འབདཝ་ད་ཏེ་ལ་ལུ་ཅིག་འདི་ལན་ཡང་མ་ལྷོད་པས་ཟེར་ཞུ་ནི། གྲོས་ཆོད་ལ་ལུ་ཅིག་ལྷན་ཁག་རེ་རེ་གཉིས་གཉིས་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་ ཁོང་མཉམ་སྡེབ་ཀྱི་ཐོག་ལས་འོང་དགོཔ་ད་ལུ་དེ་ནང་ལས་ཏེ་ལྷན་ཁག་རེ་རེ་གཉིས་ལས་ཏེ་འདི་མ་འབྱོར་བས་ཟེར་ཞུ་ནི་ཨིན། གནངམ་ད་ལུ་ང་བཅས་ར་གིས་ཏེ་ལོ་རིམ་ཅིག་མེདཔ་ཏེ་འདི་ང་བཅས་ནཱ་ལས་ཏེ་གྲོས་ཆོད་ཅིག་ཕུལ། ཏེ་ཕར་ལས་ལན་ཅིག་ཏེ་འབྲི་རྩོམ་བཟུམ་སྦེ་ཏེ་བྲིས་ཏེ་གིས་སྦེ་ཏེ་ནཱ་ལྷོདཔ་ད་ལུ་ཏེ་འཕྲལ་འཕྲལ་ཁར་བྱ་སྟབས་མ་བདེཝ་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཚོགས་མང་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལས་ཕར་ད་ག་ཅི་མཛད་དེ་ཨིན་ན་འདི་ང་བཅས་ར་ད་རིས་ཐུགས་ཐག་བཅད་དེ་གིས་སྦེ་ཏེ་ཡང་ལྷན་བཞུགས་ཅིག་ནང་ར་ཡང་དམིགས་བསལ་གྱི་ཚོགས་ཆུང་ཅིག་ར་ཡང་ང་བཅས་ར་གི་ནཱ་ནང་འཁོད་ཚོགས་ཆུང་གིས་ར་ཏེ་མཛད་དེ་གིས་སྦེ་ཏེ་ཤུལ་མ་གི་ཚོགས་ཐེངས་ནང་ལུ་ཏེ་སྙན་ཞུ་འབད་དགོཔ་ཅིག་སྦེ་ཏེ་ཁྲི་ཁ་ལས་བཀའ་གནང་ནི་ཡོད་པ་ཅིན་འདི་གིས་ག་དེ་སྦེ་སྟབས་བདེ་འོང་ག་ཟེར་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་ཡིག་ཐོག་ལུ་ལན་གསལ་ཕུལ་མི་ནང་གཞུང་གིས་མ་ལེ་ཤི་ཡ་དང་ཨོསི་ཊྲེ་ལི་ཡ་ལུ་ཡོད་མི་ཚོང་པ་ཚུ་དང་ཕྱིར་ཚོང་མཐུན་ལམ་བཟོ་སྟེ་ཡོདཔ་མ་ཚད་སིང་ག་པོར་དང་ཐའི་ལེནཌ་དེ་ལས་གཞན་མི་རྒྱལ་ཁབ་ཚུ་ནང་ཡང་ཚོང་ལམ་གྱི་གོ་སྐབས་ཚུ་བལྟ་དོ་ཟེར་ཨིན་མས། ད་རུང་འབྲུག་པའི་ཐོན་སྐྱེད་ཚུ་རྒྱལ་སྤྱིའི་ནང་དར་ཁྱབ་བཏང་ནི་གི་དོན་ལུ་མོ་བཏབ་སྐྱེལ་འདྲེན་འབད་ནི་དང་ལག་ཁྱེར་སྤྲོད་ནི་དེ་ལས་ཐོན་སྐྱེད་བརྟག་དཔྱད་འབད་ནི་དང་ངོ་རྟགས་བཟོ་ནི་ཚུ་ཡང་འབད་དོ་ཡོདཔ་ཨིན་མས། ཨིན་རུང་འཐུས་མི་ཚུ་གིས་ད་ལྟོ་ལཱ་འགོ་འདི་ཚུ་གསུང་གྲོས་གནང་ནི་དང་མོ་བཏབ་ཀྱི་གནས་ཚད་ཁར་ཡོདཔ་ལས་སོ་ནམ་པ་ཚུ་ད་ལྟོ་ཡོད་པའི་རིན་བསྡུར་ལམ་ལུགས་ལུ་ར་གནས་དགོཔ་ཐོན་ཏེ་འདུག་ཟེར་ཞུ་ནུག། སོ་ནམ་ལྷན་ཁག་གི་ཁ་ཐུག་ལས་སྦེ་ར་དེ་གི་དཀའ་ངལ་འདི་ག་དེ་སྦེ་ཨིན་ན་དེ་གི་བར་འཛུལ་ཅིག་འབད་ཞིནམ་ད་སྦེ་ཕྱག་ལཱ་འདི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཨིན་རུང་གསུང་གྲོས་གནང་དགོ་ལགས། ད་ད་ལྟོ་བཟུམ་ཅིག་ཨིན་པ་ཅིན་ཕུན་ཚོགས་གླིང་ལུ་ཨོག་ཤཱན་རྐྱབ་རནམ་ད་ལུ་ལྟ་བུ་ན་བུ་རྒྱ་ཡི་སྒང་གི་ཏེ་ཁོང་ར་མི་བུ་དོ་གཉིས་གསུམ་ཅིག་དེ་ར་ཨིན་ལགས། དུས་ཅི་དེ་ར་ཨིན། སང་ཕོད་དེ་ར་ཨིན། གཞེས་ཕོད་དེ་ར་ཨིན་ལགས། ཏེ་ཨ་ནི་འོང་མི་ག་ལས་གོང་ཡར་འཛེག་ནི་གི་ཐབས་ཤེས་འདི་མ་པ་ར་མིན་འདུག་ལགས། ད་འབྲུག་བཟའ་བཅའ་ལས་འཛིན་གྱི་ཧོངས་ལས་འབད་བ་ཅིན་ཕྱག་ལཱ་མ་གནང་བས་མེན་པས། མ་མཛད་པས་མེན་པས་ལགས། མི་སེར་གྱི་སྐྱིད་སྡུག་མ་བལྟ་བས་མེན་པས། ཐབས་ཤེས་འདྲ་མིན་སྣ་ཚོགས་བསྟེན་ཏེ་གིས་སྦེ་ར་འདུག། ཨིནམ་ད་ལུ་ད་ཁྲི་ཁ་ལས་བཀའ་གནང་བཟུམ་སྦེ་ད་ས་མཚམས་ཀྱི་དེ་ལས་གཞན་རོགས་ཀྱི་རྒྱལ་ཁབ་ཨིན་མས་ལགས། ད་རོགས་ལུ་བརྟེན་ཏེ་གིས་སྦེ་འབདཝ་ད་ལུ་ད་འདི་ད་རེས་ད་ནངས་པ་ཟེརཝ་ད་འདི་ལཱ་ཁག་འོང་། ཨིན་དེ་ར་འབད་རུང་ད་ང་བཅས་ར་གི་འབྲུག་རྒྱལ་ཁབ་དང་རྒྱ་གར་གྱི་མཛའ་བཤེས་མཐུན་འབྲེལ་འདི་ག་དེམ་ཅིག་དམ་ཟབ་ཨིན་ག་ག་དེམ་ཅིག་ལེགས་ཤོམ་ཨིན་ག་གསུང་གྲོས་ཚུ་ག་དེ་སྦེ་ར་གནང་སྟེ་ར་གྲུབ་འབྲས་ཐོན་ཏེ་ཨིན་ག་འདི་ཀུན་གྱིས་མཁྱེན་འབདཝ་ད་ལུ་ད་འདི་ཆམ་ཆིམ་འདི་ཚུ་འདི་གནང་མ་ཚུགསཔ་ཅིག་འདི་མི་འོང་ཟེར། དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གིས་ཤུལ་མའི་ཚོགས་ཐེངས་ནང་དཔལ་འབྱོར་ལས་སྡེ་གཙོ་ཅན་ཚུ་དང་འབྲེལ་བའི་གྲོས་འདེབས་སེལ་མ་ཚུགས་པར་ཡོད་མི་བཞི་ལོག་སྟེ་ར་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཚོང་འབྲེལ་ལས་ཁུངས་དང་འཁྲིལ་བ་ཅིན་མི་ཚུ་ས་སྣུམ་བླུག་ས་ལས་ཕར་ཁབ་ཐོ་རྐྱབ་འགྱོ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་སྣུམ་མ་ཐོབ་པའི་གི་དཀའ་ངལ་མེད་ཟེར་ཨིན་མས། ད་རུང་ལས་ཁུངས་ཀྱིས་རྒྱ་གར་གྱི་ས་སྣུམ་བཀྲམ་སྤེལ་ལས་སྡེ་དང་ས་སྣུམ་ཚོང་འབྲེལ་འཐབ་མི་ཚུ་དང་འབྲེལ་བ་འཐབ་སྟེ་ར་ཡོདཔ་ལས་ཁོང་ཆ་ཁྱབ་ཀྱིས་ས་སྣུམ་མ་ཆད་པར་བཀྲམ་ནི་སྦེ་ཁས་བླངས་འབད་དེ་ཟེར་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་ད་རེས་ཐིམ་ཕུག་གི་ས་སྣུམ་བླུག་ས་གི་ས་གོ་ལ་ལུ་ཅིག་ནང་ལུ་ས་སྣུམ་ལང་མ་ཚུགས་མི་དེ་ཡང་ནང་འཁོད་ཀྱི་བགོ་བཀྲམ་དང་བཀྲམ་སྤེལ་འབད་ནི་ལུ་སྟབས་མ་བདེཝ་ཐོན་ནི་དེ་གིས་ཨིནམ་སྦེ་བཀོད་ནུག། དེ་བཟུམ་སྦེ་ས་སྣུམ་ཚུ་གྲ་སྒྲིག་འབད་ཡོདཔ་ལས་མགྱོགས་པ་ར་བཀྲམ་སྤེལ་འབད་འོང་ཟེར་ཨིན་མས། ཐིམ་ཕུག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་བྱུང་མི་དེ་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་ཐིམ་ཕུག་མདོ་སྡེ་ནང་ལས་ཆུའི་བཀྲམ་སྤེལ་སྦོམ་ཅིག་བཏོན་མི་དེ་ས་རུད་དང་གྱོན་ཟ་དྲགས་གུ་ལས་ཉེན་ཁ་མེདཔ་སྦེ་བཟོ་དོ་ཡོདཔ་ཨིན་མས། ཏེ་མ་དངུལ་ས་ཡ་41་གནས་པའི་གི་ལས་འགུལ་དེ་གིས་མི་སེར་ཚུ་ལུ་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་པའི་གི་རེ་བ་འདུག། ཐིམ་ཕུག་ལུ་མི་སྟོང་ཕྲག་ལས་བཅད་དེ་ཉིན་རིན་ཆད་མེད་པར་འཐུང་ཆུ་གི་དོན་ལུ་མདོ་སྡེ་ནང་ལུ་ཡོད་པའི་ཆུའི་རྐ་དེ་ལུ་བརྟེན་སྡོད་དོ་ཡོདཔ་ཨིན། ཏེ་མཐོ་ཚད་མི་ཊར་3་དེ་ཅིག་ཡོད་མི་ཆུ་མཛོད་འདི་རྒྱལ་ས་ལྟེ་བ་ལུ་ཆུ་བཀྲམ་མི་ཁག་ཆེ་ཤོས་ཅིག་ཨིན་རུང་ཆུའི་རྐ་ཁ་ལས་ཆུ་དུང་གཙོ་བོ་ཚུ་ས་རུད་དང་ས་ཆ་བརྟན་ཏོག་ཏོ་མེདཔ་ལས་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་ཉེན་ཁ་མེདཔ་བཟོ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་གཞི་རྟེན་མཐུན་རྐྱེན་ཚུ་གནམ་གཤིས་དང་མཐུན་པའི་ཐབས་ལམ་ཚུ་བཏོན་ཏེ་བཟོ་དོ་ཡོདཔ་སྦེ་བཤད་ཅི། ཅ་ལ་འདི་ཚུ་ཅ་ཆས་འདི་ཚུ་ཡར་བཀལ་དེ་འཕྲོ་ལས་བཟོ་དགོཔ་ད་ལུ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། ཡར་རླུང་འཁོར་འདི་ཡར་མི་ཐེག་ལགས། ཨིན་ཅི་མིན་ཅི་མི་གིས་འབག་སྟེ་གི་སྦེ་བླུག་དགོ་ལགས། མི་འགྱོ་སའི་གི་ལམ་ཡང་ཡར་ལས་ཕར་ལུ་ཏེ་ད་སྟབས་མ་བདེཝ་ཨ་ནི་སྦེ་ཏེ་ད་ལམ་ཧིང་སངས་ས་ཅིག་ག་ནི་མེད། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་མི་བརྒྱ་ཆ་70་དེ་ཅིག་འཐུང་ཆུ་དེ་ལུ་བརྟེན་སྡོད་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2024་སྤྱི་ཟླ་10་པའི་ནང་བདེ་ཆེན་ཆོས་གླིང་ཟམ་གྱི་ཉེ་འདབས་ལུ་ས་རུད་ཐོན་པའི་ཤུལ་ས་གནས་ནང་གནོད་པ་དུམ་གྲ་ཅིག་བྱུང་ཡོདཔ་ལས་ཆུའི་བཀྲམ་སྤེལ་གྱི་ལམ་ལུགས་འདི་ཉེན་ཁ་མེདཔ་སྦེ་བཟོ་དགོཔ་ཐོན་ཡི་ཟེར་བཤད་ཅི། སྤང་རི་ཟམ་པ་ལས་སྦེ་ཏེ་བཀོ་སྟེ་གི་སྦེ་ཏེ་མར་ལས་ཕར་འབད་བ་ཅིན་སྟབས་བདེ་ནི་ཅིག་ག་ཅི་འདུག་ཟེར་བ་ཅིན་ད་ག་དེམ་ཅིག་སྦེ་ཆུ་འདི་ཏེ་མེདཔ་འགྱོ་སྦེ་ག་སོངམ་བཟུམ་ཅིག་འབད་བ་ཅིན་ཏེ་རླུང་འཁོར་ནང་ལུ་ ཏེ་ང་བཅས་ཀྱི་ཅ་ཆས་ཀྱི་ཏེ་རིགས་འདི་ཚུ་ག་ཅི་ར་འབད་རུང་ད་ལྟར་ད་ལྟར་བསྐྱལ་ཚུགས་པས་ཟེར། ཏེ་བཅོ་ཁ་རྐྱབ་ནི་གི་འབད་དེ་འབད་ས་ཅིག་རུང་སྟབས་མ་བདེཝ་མིན་ནུག་ཟེར། ཏེ་ལས་འགུལ་འདི་སྟག་པ་ས་རི་ཆོས་སའི་ས་གོ་ནང་ལས་སྤང་རི་ཟམ་པའི་བར་ན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཚུད་ཡོདཔ་ད་ལཱ་ཚུ་བདུན་ཕྲག་གཅིག་གི་ཧེ་མ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་བརྒྱད་པ་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ཆད་པར་བཀྲམ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། དངུལ་རྩིས་ལྷན་ཁག་གིས་རྩིས་ལོ་2026དང་2027གྱི་རྒྱལ་ཡོངས་འཆར་དངུལ་དངུལ་ཀྲམ་ཐེར་འབུམ་135ལྷགཔ་ཅིག་གི་གྲོས་འདེབས་ཕུལ་ཡོདཔ་ཨིན། ན་ཧིང་སྤྱི་ཟླ་དགུ་པ་ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་302ལྷགཔ་ཅིག་ཡོད་མི་ལས་306ལྷགཔ་ཅིག་ལུ་ཡར་སེང་སོང་ནུག། ཐིམ་ཕུག་ཁྲོམ་སྡེ་ནང་སྡོད་མི་མི་རློབས་བརྒྱ་ཆ་70དེ་ཅིག་གིས་མགྱོགས་པ་ར་ཉེན་སྲུང་དང་ལྡན་མི་འཐུང་ཆུ་ཡུན་བརྟན་སྦེ་ཐོབ་ཚུགས་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་29ཆད་དེ་གནམ་གང་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཞིང་ཁ་ལུ་སོན་བཏབ་ནི་དང་ཏེ་སོན་ཤིང་གི་མོ་རྩིས་བལྟ་ནི་དེ་ལས་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་77286834དང་ཡང་ན་ portglasstech@gmail.com གི་ནང་ལུ་འབྲེལ་བ་འཐབ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་རང་དགོཔ་སྦེ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བྱེམ་ཐང་ཁ་ལུ་ཡོད་པའི་ལས་གཡོག་འགོ་དཔོན་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30གི་ཉིནམ་ཆུ་ཚོད་1དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ས་སྟོང་གི་དོན་ལུ་དུས་མཐུན་འབད་དེ་ཡོད་པའི་ཁ་གསལ་ཚུ་ www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་Sound System གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་African Swine Fever ཐོན་ཡོདཔ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B networking ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་རྩོམ་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་རྩོམ་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་འཕྲལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ང་བཅས་ཏེ་དམིགས་བསལ་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་དམིགས་བསལ་གྱི་ལས་རིམ་ཕུལ་གེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ད་རེས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་འགྱུར་བ་འདི་ཚུ་ག་དེ་སྦེ་འགྱོ་དོ་ག། དེ་ནང་དོན་ཉིད་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་འགྱུར་བ་འདི་ཚུ་ག་དེ་སྦེ་ར་འོང་དོ་ག། འདི་ཚུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་གྱིས་མ་གཏོགས་ཕྱིའི་མི་གིས་ཏེ་ག་ར་ཏེ་ང་བཅས་ད་རེས་ལྟ་ས་ད་ དང་དེ་ལས་གཟིགས་ས་ཅིག་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་རྒྱལ་ཁབ་ཀྱི་འགྱུར་བ་འདི་གཙོ་བོ་ཅིག་ག་ཅི་ལས་བརྟེན་ཏེ་གིས་བྱུང་དོ་གོ་ཟེར་བ་ཅིན་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ལས་བརྟེན་ཏེ་བྱུང་དོ། ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ན་ཧིང་ཅིག་ཁ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་མཛད་འཆར་གཞན་དང་མ་འདྲཝ་ཅིག་ཏེ་ང་བཅས་ར་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་ང་བཅས་ར་ནང་པ་ཆོས་སྡེ་དང་འབྲེལ་བའི་གི་ཏེ་འདི་ནང་དུ་ཉིད་ལས་ཏེ་ང་བཅས་གསང་སྔགས་རྡོ་རྗེ་ཐེག་པའི་གི་ཏེ་ས་གོ་སྦོམ་ཤོས་ཅིག་ཨིནམ་སྦེ་ཏེ་ངོས་འཛིན་ཏེ་ལོག་ཅི་ལོག་ཅི་དེ་སྦེ་གསུངས་གནངམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་མཆོད་རྟེན་108་ཏེ་ཉིནམ་གཅིག་ལུ་བཞེངས་ནི་ཨིན་མི་གི་ཏེ་བཀའ་སློབ་འདི་ཚུ་ཡང་ལས་ཡང་དུ་གནང་། ཏེ་འདི་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ཡང་གནང་ནི་འགོ་བཙུགས་ད་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཏེ་ང་བཅས་ར་འབྲུག་པའི་གི་མི་སེར་ཨིན་ཏེ་འབད་རུང་འདྲ་ང་བཅས་ར་འབྲུག་པའི་མི་སེར་ནཱ་རྒྱལ་ཁབ་ནང་འཁོད་བཞུགས་མི་ཕྱི་ལས་བཞུགས་མི་དེ་གིས་མ་དོ་བར་ཏེ་ཕྱི་ལས་ཀྱི་ང་བཅས་འབྱོར་པ་ཅན་གྱི་སྦྱིན་བདག་འདི་ཚུ་དང་ཏེ་འདི་ནང་ལུ་ང་བཅས་ར་ནཱ་ཏེ་ད་རེས་མཆོད་རྟེན་108་ཏེ་ང་བཅས་ར་ཆོས་རྒྱལ་ཅིག་གིས་དེ་སྦེ་བཞེངས་གནངམ་ད་ལུ་འདི་ནང་ལུ་ང་བཅས་རའི་ཁ་ཐུག་ལས་ཡང་ཏེ་ཞབས་ཏོག་རེ་ཕུལ་ནི་ཞལ་འདེབས་རེ་ཕུལ་ནི་ཏེ་འདི་མཆོད་རྟེན་གྱི་སྦྱིན་བདག་རེ་མཛད་དགོ་མནོ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་འདི་ནང་ལུ་ང་བཅས་ར་གོ་སྐབས་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་འདི་ག་དེ་སྦེ་ལེན་ནི་ཨིན་ན། དེ་ལེན་ཐངས་ཀྱི་ཐབས་ཤེས་གནས་སྐབས་ག་དེ་སྦེ་ཡོད་ག། ག་དང་འབྲེལ་བ་འཐབ་དགོཔ་ཨིན་ན། འབྲེལ་བ་འཐབ་ཞིནམ་ལས་ཏེ་འདི་ནང་ལུ་ང་བཅས་ར་གིས་འདི་ནང་ལུ་མཛད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ད་རེས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་བཅས་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་མཆོད་རྟེན་ལས་འགུལ་གྱི་གཙོ་འཛིན་ཟེར་རུང་འདྲ་ཏེ་འགོ་ཁྲིདཔ་ཟེར་རུང་འདྲ་ཏེ་བཀྲ་ཤིས་རྡོ་རྗེ་ནཱ་བྱོན་ཏེ་ཡོད་ཟེར་ཞུ་ནི། ཏེ་ད་རེས་དྲག་ཤོས་ཀྱི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་འབྲུག་པའི་མི་སེར་འདི་ནང་དུ་ཉིད་ལས་ཏེ་ང་བཅས་ནཱ་བཞུགས་མི་དང་ཕྱི་ཁ་ལས་སྡོད་མི་བཞུགས་མི་འདི་ཚུ་ཏེ་ཚོགས་བསག་ནི་གི་གོ་སྐབས་སྦོམ་སེབ་ཅིག་འདུག། ཨ་ནི་འབདཝ་ད་ད་ང་བཅས་ར་མཆོད་རྟེན་108་ཀྱི་ལས་འགུལ་གྱི་ད་གཙོ་འཛིན་བཟུམ་ཅིག་འདི་གི་འགོ་ཁྲིདཔ་བཟུམ་ཅིག་ནཱ་ཨིན་མས། ད་ཨ་ནི་གི་སྤྱིར་བཏང་དང་པ་ར་ལོ་རྒྱུས་ཆུང་ཀུ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ནཱ་འབྲུག་རྒྱང་བསྒྲགས་དང་ཏེ་དེ་བཟུམ་ར་ནཱ་སློབ་དཔོན་ཚེ་དབང་གིས་ད་རེས་ཀྱི་ང་བཅས་ར་མི་མང་ལུ་གོ་བ་བསྟུན་ཕུལ་ནི་གི་དོན་ལུ་ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་སློབ་དཔོན་ཚེ་དབང་ཁྱོད་ར་གིས་གསུང་དོ་བཟུམ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོ་གི་འོག་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་ལུ་ཏེ་ད་ང་བཅས་ར་མཆོད་རྟེན་108་ཉིནམ་གཅིག་ལུ་ཏེ་དེ་སྦེ་བཞེངས་ཏེ་སྦེ་བཀའ་སློབ་འདི་ཚུ་ག་ར་དེ་སྦེ་གནང་ཡི་ཟེར་ཞུ་ནི་ལགས། མི་མང་ལུ་ཏེ་གསལ་བསྒྲགས་འདི་ཚུ་གནང་སྦེ་ཏེ་འདི་ནང་ལུ་ང་བཅས་ར་མཐོ་ཚད་འབད་བ་ཅིན་ཏེ་ཉུང་མཐའ་མི་ཊར་15་མཆོད་རྟེན་རེ་རེ་གི་ཏེ་མི་ཊར་15་ཏེ་ཁྱིམ་གུ་མཐོ་ཚད་གུ་བཞགཔ་འདྲཝ་ཅིག་འབད་བ་ཅིན་ཁྱིམ་མཐོ་ཚད་ལྔ་དེ་ཅིག་གི་རྩིས་ཨིན་མས་ཟེར་ཞུ་ནི་ལགས། ཏེ་ཉིནམ་གཅིག་ལུ་མཆོད་རྟེན་108་འདི་དེ་སྦེ་བཞེངས་ཏེ་སྦེ་བཀའ་འདི་ཚུ་ཡང་དེ་སྦེ་གནང་། དེ་ལས་དུས་ཚོད་བཟུམ་ཅིག་འབད་རུང་ང་བཅས་ར་ཏེ་དུས་ཚོད་བཟངམ་ཏེ་ལྷ་བབས་དུས་ཆེན་དང་བསྟུན་ཏེ་གིས་སྦེ་ཏེ་དབྱིན་ཟླ་11པའི་གི་དབྱིན་ཚེས་1ལུ་ཏེ་དེ་སྦེ་བཞེངས་ཏེ་སྦེ་བཀའ་སློབ་འདི་ཚུ་ཡང་དེ་སྦེ་གནང་སྟེ་གིས་སྦེ་ཏེ་དེ་ལས་ང་བཅས་འདི་ནང་ལུ་ཕྱག་ཞུ་མི་ཚུ་ལུ་ཞལ་བཀོད་བཟང་པོ་དང་བཀའ་སློབ་བཟང་པོ་གི་དབུ་ཁྲིད་བཟང་པོ་གི་འོག་ལུ་ཏེ་ད་རེས་ཕྱག་ཞུ་འབདཝ་ད་ཏེ་རོགས་ནཱ་ཏེ་ཕྱག་ལཱ་གནང་མི་མཆོད་རྟེན་གྱི་བཟོ་བཀོད་འབད་རུང་འདྲ་དེ་ལས་བྱང་ཆུབ་མཆོད་རྟེན་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཚུ་ག་ར་ཏེ་ཁོང་མཁས་མཆོག་ཚུ་གིས་ལཱ་འབད་དེ་གིས་ར་དེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་དེ་ལས་ང་བཅས་ར་རོགས་དང་འདོད་ཅན་གྱི་ཏེ་དེ་ནང་ལུ་རྒྱབ་སྐྱོར་ཕུལ་དགོ་མནོ་མི་འདི་ཚུ་གི་ཁ་ཐུག་ལས་འབད་རུང་ང་བཅས་ཁ་ཐུག་ལས་ཏེ་དེ་ནང་ལུ་འབད་ཐངས་ཀྱི་ལམ་ལུགས་འདི་ཚུ་ག་ར་དང་འཕྲོད་འཕྲོད་སྦེ་དེ་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་དྲག་ཤོས་ཀྱིས་མ་པ་ད་ལྟོ་གསལ་རི་རི་སྦེ་གསུངས་གནང་སྟེ་ད་ད་རེས་ང་བཅས་རྒྱང་མཐོང་གཟིགས་བཞུགས་མི་ཚུ་ལུ་ད་ད་རེས་ང་བཅས་ད་མཆོད་རྟེན་བཞེངསམ་ད་ལུ་བཞེངས་ཐངས་ཀྱི་རིམ་པ་ག་དེ་སྦེ་ཨིན་ན་དེ་ག་ཅི་ག་དེ་སྦེ་བཞེངས་ནི་ཨིན་ན་འདི་ཚུ་གི་ཏེ་ང་བཅས་དམིགས་བསལ་གྱི་ལས་རིམ་སོ་སོ་སྦེ་བཟོ་སྟེ་ཕུལ་གེ་ཟེར་ཞུ་ནི། ད་ད་རེས་ང་བཅས་ལས་རིམ་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ད་རེས་ང་བཅས་མཆོད་རྟེན་108་ང་བཅས་ར་རྒྱལ་ཁབ་ནང་ལུ་ཏེ་ཉིནམ་གཅིག་ལུ་དེ་སྦེ་བཞེངས་ཏེ་སྦེ་འབདཝ་ད་ལུ་དེ་ནང་ལུ་ག་ར་ད་ང་བཅས་སང་ལངས་ཏེ་གིས་སྦེ་ཏེ་རྒྱབ་སྐྱོར་ཅིག་དང་ཆ་རོགས་ཅིག་ག་དེ་སྦེ་འབད་ན་ཟེར་ཨ་ནི་བཟུམ་ལོ་རྒྱུས་སླབ་མི་ཙང་ཙ་ར་མེན་ལགས། ད་ང་བཅས་ར་གཞན་འདི་ཕར་སྦེ་བཞག་ཐ་ན་ཚ་ཚ་ཕུད་རྡོག་ཅིག་ལས་ཀྱི་མ་བཞེངས་ཏེ་འབད་རུང་འདི་གིས་ཕན་ཡོན་བསམ་གྱིས་མི་ཁྱབ་སྦེ་ཨིན་མས། ཏེ་ད་རེས་མཆོད་རྟེན་བཞེངསམ་ད་འདི་འདི་གི་ཕན་ཡོན་འདི་ང་བཅས་ཞུ་ར་མི་དགོ་པས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ཕྱི་གི་ད་ང་བཅས་ར་སྐུ་མགྲོན་འདི་ཚུ་འབད་དེ་འབད་རུང་འདྲ། ཕྱི་ལས་ཕར་བཞུགས་མི་ང་བཅས་ར་འབྲུག་པའི་མི་སེར་འབད་དེ་འབད་རུང་འདྲ། ནང་ན་ཡོད་མི་ང་བཅས་ར་གི་འབྲུག་པའི་མི་སེར་གྱི་ཁ་ཐུག་ལས་ལ་ལུ་ཅིག་འབུམ་གྱི་ཐོག་ལས་ལ་ལུ་ཅིག་བརྒྱུད་ཀྱི་ཐོག་ལས་སྦེ་ཕྱག་ཞུ་ནི་གི་གོ་སྐབས་ཚུད་མི་ཙང་ཙ་ར་མས། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ནང་ལས་ཕར་ང་བཅས་ད་འབུམ་གྱི་ཕྱག་ཞུ་མི་འབད་དེ་འབད་རུང་འདྲ། བརྒྱུད་ཀྱི་ཐོག་ལས་སྦེ་ཕྱག་ཞུ་ནི་འབད་བ་ཅིན་དེ་ཚུ་གི་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ཅིག་ཞུ་ད་ནི་ལགས། དང་པ་ར། ལགས། ང་བཅས་དུས་ཚོད་ཅིག་ཁ་ལས་ཏེ་དེ་ལས་ཏེ་ཡིག་ཐོག་གི་ཐོག་ལུ་ག་ར་ལུ་བཀྲམ་སྤེལ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། དེ་ནང་ལུ་རྒྱབ་སྐྱོར་འབད་རུང་འདྲ། དེ་ནང་ལུ་བཅའ་མར་གཏོགས་ནི་འབད་རུང་འདྲ། ང་བཅས་ར་ཁག་གཉིས་སྦེ་ཏེ་དེ་ལས་མཇུག་གི་ཐད་ཁ་ལས་ཏེ་མཆོད་རྟེན་རེ་རེ་བཞིན་དུ་ལུ་ཏེ་ཞལ་འདེབས་ཕུལ་ནི་ཟེར་རུང་དེ་ དེ་གི་ཐབས་ལམ་ག་དེ་སྦེ་ཡོདཔ་ཨིན་ན་དེའི་སྐོར་ལས་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཉུང་མཐའ་ཚད་གཞི་བཟུམ་ཅིག་འབད་བ་ཅིན་ང་བཅས་མཆོད་རྟེན་རེ་རེ་གི་གོང་ཚད་བཟུམ་ཅིག་འབད་བ་ཅིན་ཏེ་ཡུ་ཨེསི་ཌོ་ལར་འབུམ་གཉིས་ཀྱི་རྩིས་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ར་འབྲུག་པའི་ཏེ་ནང་ལུ་ཕབ་འདྲཝ་ཅིག་འབད་བ་ཅིན་ཏེ་ས་ཡ་21་དེ་ཅིག་གི་རྩིས་ཏེ་ང་བཅས་ར་འབྲུག་པའི་གི་ཏི་རུ་ནང་ལུ་འབད་བ་ཅིན་ས་ཡ་21་དེ་ཅིག་གི་རྩིས་དེ་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ལས་འབུམ་གྱི་ཐོག་ལས་སྦེ་ཏེ་ཞབས་ཏོག་ཞུ་དགོ་མནོ་མི་ཏེ་རོགས་དེ་ནང་ལུ་ནངས་པ་གནངས་ཚེ་བཞེངས་མི་སྐབས་སུ་འབད་རུང་འདྲ་ད་ལྟོ་མ་བཞེངས་མི་གི་ཧེ་མ་ལས་ར་སྦྱོང་བརྡར་འབད་དགོཔ་ཚུ་ནང་ལུ་མར་བཅའ་མར་གཏོགས་ནི་གི་དང་འདོད་ཡོད་མི་འདི་ཚུ་ཡང་ང་བཅས་ག་དེ་སྦེ་ཐོ་བཀོད་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་དེ་སྦེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ང་བཅས་ཏེ་ད་མ་དངུལ་གྱི་ཐོག་ལས་གྲོགས་རམ་ཏེ་རྒྱབ་སྐྱོར་ཕུལ་ནི་གི་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ང་བཅས་འདི་ནང་ལུ་རིམ་པ་ཁག་བཞི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་བཟུམ་ཅིག་འབད་བ་ཅིན་ང་ད་ཅི་ཞུ་དོ་བཟུམ་ཨིན་ལགས། མཆོད་རྟེན་རེ་རེ་གི་གོང་ཚད་བཟུམ་ཅིག་འབད་བ་ཅིན་ང་བཅས་ཏེ་ཌོ་ལར་འབུམ་གཉིས་ཀྱི་རྩིས་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་མཆོད་རྟེན་རེ་རེ་གི་གོང་ཚད་འདི་ཏེ་ཨ་ནི་ཅིག་ཨིན་ཟེར་ཞུ་ནི་ལགས། ཨ་ནི་མཆོད་རྟེན་108་ཀྱི་དོན་ལུ་རེ་རེ་བཞིན་དུ་འབདཝ་ད་ཏེ་ད་དང་པམ་འདི་ང་བཅས་ག་དེ་སྦེ་བཞག་ཡི་ཟེར་བ་ཅིན་རིམ་པ་དང་པ་འདི་འབད་བ་ཅིན་རོགས་ལ་ལུ་དང་འདོད་བསྐྱེད་དེ་གི་སྦེ་ཁོང་ར་མཆོད་རྟེན་འདི་ནང་ལུ་ད་ཨང་གྲངས་བཟུམ་ཅིག་འབད་རུང་འདྲ་ཨང་གྲངས་གཅིག་ལས་108་ཀྱི་ནང་འཁོད་ལུ་ད་ང་ལུ་ང་ར་གི་ལོ་དང་འཁྲིལ་ཏེ་གི་སྦེ་ང་ར་གི་ཏེ་ད་ཨང་གྲངས་ཨ་ནི་འབད་བ་ཅིན་ང་ལུ་གནམ་མེད་ས་མེད་ལེགས་ཤོམ་སྟབས་ད་ག་ཅི་ར་ར་འབད་རུང་ལེགས་ཤོམ་འགྱོ་ཡི་ཟེར་ཨང་གྲངས་ཨ་ནི་དགོ་ནི་ཟེར་ཨ་ནི་བཟུམ་གྱི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་རང་ར་སོ་སོ་གི་དང་འདོད་དང་འཁྲིལ་ཏེ་གི་སྦེ་ཏེ་གསུང་གྲོས་གནང་ནི་གི་གོ་སྐབས་དེ་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་གཉིས་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ད་ཅི་ཞུ་དོ་བཟུམ་སྦེ་གོང་ཚད་ཉུང་ཤོས་ར་ཏེ་ཌོ་ལར་འབུམ་གཉིས་སྦེ་བཟོ་སྟེ་གི་སྦེ་ཏེ་དེ་ནང་ལུ་ཡང་ཏེ་མཆོད་རྟེན་རེ་རེ་ཏེ་དེ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཨང་གྲངས་འདི་ང་བཅས་ཀྱིས་ག་རང་ར་སོ་སོའི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ལགས། ད་གཉིས་པ་གུ་མ་འགྱོ་བའི་ཧེ་མ་ད་དང་པ་ར་ང་བཅས་ཞལ་འདེབས་ཕུལ་ཐངས་དང་པ་འདི་གུ་ལོ་རྒྱུས་ཅིག་ཞུ་བ་ཅིན་ད་དང་པ་འདི་ད་རོགས་སྦྱིན་བདག་འབྱོར་པ་ཅན་ཅིག་གིས་ད་ང་མཆོད་རྟེན་108་ཡོད་ས་ལས་ད་ང་མཆོད་རྟེན་ཨང་21་འདི་ད་ང་སྒྲོལམ་བཏོན་མི་སྒྲོལམ་21་གི་ཚུལ་དུ་སྦེ་ད་ཨ་ནི་འདི་དགོ་ནི་ཟེར་སླབ་པ་ཅིན་ཨ་ནི་བཟུམ་གྱི་གདམ་ཁ་ཐོབ་པས་ན་ལགས། ཏེ་ད་ཨ་ནཱ་ལུ་འབད་བ་ཅིན་ཏེ་ཕུལ་དགོཔ་བཅའ་དགོཔ་འདི་ཚུ་ཡང་ད་རང་གི་བློ་འདོད་དང་འཁྲིལ་ཏེ་མཆོད་རྟེན་གྱི་གོང་ལས་ལྷག་སྟེ་སྦེ་ཕུལ་རུང་ཕུལ་དོ་རུང་སྦེ་ཨ་ནི་སྦེ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་གོང་ཚད་ཉུང་ཤོས་འདི་ར་ཌོ་ལར་འབུམ་གཉིས་ཨིན་ཟེར་ཞུ་ནི་ལགས། ཏེ་རོགས་ང་བཅས་ར་ནཱ་དགེ་ལེགས་ཕུག་དྲན་ཤེས་ཁྲོམ་འདི་རྒྱལ་སྤྱི་ནང་ར་ཏེ་རོགས་གནམ་མེད་ས་མེད་ཡོངས་གྲགས་འགྱོ་བའི་ལས་ཕྱི་ཁ་ལས་མི་འདི་ཚུ་གིས་འདི་ལུ་གནམ་མེད་ས་མེད་དང་འདོད་བསྐྱེད་དེ་གི་སྦེ་འདུག་ཟེར་ཞུ་ནི་ལགས། མཆོད་རྟེན་108་ཉིནམ་གཅིག་ནང་བཞེངས་ནི་ཟེརཝ་ད་གནམ་མེད་ས་མེད་དང་འདོད་བསྐྱེད་དེ་སྦེ་གདོང་ཁར་ཐོན་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ལ་ལུ་གིས་རོགས་ད་ནཱ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨང་གྲངས་21་དགོ་ནི་ཟེར་དེ་གི་དོན་ལུ་ང་གིས་ཌོ་ལར་ས་ཡ་གཅིག་ཕུལ་ནི་ཟེར། ད་ཨ་ནི་འབདཝ་ད་དོ་རུང་གོ་བ་འདི་དོ་རུང་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་བརྟེན་ཏེ་གི་སྦེ་ཁེབ་ས་བཟོ་ནི་ཟེར་བའི་ཐུགས་བཞེད་གནང་སྟེ་འོང་། དེ་སྦེ་མེན་པར་ཏེ་མར་མཆོད་རྟེན་གྱི་ཧག་འདི་གིས་སྦེ་དོ་རུང་དེ་གི་སྐོར་རྐྱབ་སྟེ་གི་སྦེ་ལཱ་འབད་དགོཔ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་གི་དོན་ལུ་ང་བཅས་ཀྱིས་མ་དངུལ་དེ་སྦེ་ཕུལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དང་པམ་འདི་བཟུམ་ཅིག་འབད་བ་ཅིན་ཁོང་ར་ཨང་གྲངས་འདི་གདམ་ཁ་རྐྱབ་ནི་གི་གོ་སྐབས་སྦེ་ཕུལ་དོ་ཟེར་ཞུ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ད་འདི་དང་གཅིག་ཁར་ལུ་ད་ང་བཅས་ར་གི་གལ་སྲིད་ག་དེམ་ཅིག་སྦེ་ད་ང་བཟུམ་ཅིག་གིས་ཨང་གྲངས་གསུམ་པ་བཟུམ་ཅིག་གདམ་ཁ་རྐྱབ་སྟེ་འབད་བ་ཅིན་ད་འདི་ཨང་གྲངས་གསུམ་པ་འདི་ངེ་གི་ཨིན་པའི་གི་ངོས་འཛིན་དང་བཟུམ་ཅིག་ཐོབ་ནི་གི་འོས་འབབ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་ང་བཅས་ཨ་ནི་འགོ་ཐོག་དང་པ་ཨིན་ན་འབད་བ་ཅིན་ཏེ་གོ་སྐབས་ཐེབས་ཏེ་ཨང་གྲངས་གདམ་ཁ་རྐྱབ་ནི་གི་གོ་སྐབས་ཡོད། དེ་ལས་དེ་བཟུམ་སྦེ་ར་ད་མར་གཞན་མི་ཚུ་ལུ་ཡང་དེ་སྦེ་ར་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་མཆོད་རྟེན་རེ་རེ་གུ་རང་གི་ཏེ་དེ་ནང་ལུ་ང་བཅས་ཀྱིས་ཏེ་རྡོ་གུ་མིང་བྲིས་ཏེ་ཨིན་རུང་མར་འོག་ལུ་ད་ཨ་ནི་མཆོད་རྟེན་ཨ་ནི་འདི་ཨ་ནི་མི་ངོམ་ཨ་ནི་གིས་རྒྱབ་སྐྱོར་ཕུལ་ཕུལཝ་ཨིན་ཟེར་མི་འདི་ཨ་ནི་བྲིས་ཏེ་གི་སྦེ་སྡོད་འོང་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ནངས་པ་གནངས་ཚེ་བཞེངས་མི་གི་སྐབས་སུ་ལུ་ཁོང་ར་མགྲོན་བརྡ་འབད་དེ་གི་སྦེ་མར་ལུ་ཏེ་རོགས་ཁོང་ར་གི་མཆོད་རྟེན་འདི་བཞེངས་ས་ལུ་ཏེ་ཉིནམ་གཅིག་ནང་ག་དེ་སྦེ་བཞེངས་མི་ཨིན་ན་ཏེ་གཟིགས་ནི་གི་དོན་ལུ་ལྟ་ནི་གི་དོན་ལུ་གོ་སྐབས་འདི་ཚུ་ཡང་དེ་སྦེ་ར་ཕུལ་འོང་ཟེར་ཞུ་ནི། འདི་ད་ང་བཅས་ར་ནཱ་ད་འདི་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་མགྲོན་བརྡ་ཕུལ་ཏེ་གི་སྦེ་ནཱ་གདན་འདྲེན་ཞུ་ནི་གི་ཐུགས་བདེན། ད་ཕྱི་གི་མི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ནང་འཁོད་ཀྱི་འདི་ལོས་ཀྱང་ད་མ་པ་ལས་མར་ལྷོད་ར་འོང་སྨོ་ཤིག་ལགས། ཐུགས་བདེན། ད་ཕྱི་སྐུ་མགྲོན་ཚུ་གིས་ལགས། ད་གཉིས་པམ་འདི་ད་གཉིས་པམ་འདི་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཡང་ད་ང་བཅས་ཀྱིས་ད་མཆོད་རྟེན་གཅིག་གི་རིན་གོང་འདི་ཕུལ་ཨ་ནི་སྦེ་འབདཝ་ད་ལུ་ད་གདམ་ཁ་འབད་ཟེར་མ་ཐོབ་པས། དེ་འབདཝ་ད་རང་གི་མཚན་བྱང་འདི་ཚུ་ཕར་བཞག་ནི་གི་གོ་སྐབས་དང་འདི་ཚུ་ཅིག་ད་སྦྱིན་བདག་རང་བཟུམ་ཅིག་ཐོན་པ་ཅིན་རང་གི་ཕར་མིང་འདི་ཚུ་ཏེ་ཕར་ནང་ལུ་བཀོད་དེ་གི་བཞག་ཆོག་མ་ཆོག་འདི་ཚུ་ཅིག་ག་དེ་སྦེ་ཡོད་ལགས། ད་ད་ཅི་ཞུ་བཟུམ་སྦེ་དང་པ་དང་གཉིས་པ་གི་ཁྱད་པར་འདི་ད་ ད་དང་པ་ནི་བཟུམ་སྦེ་འབད་བ་ཅིན་ཏེ་ཁོང་ར་གི་ཨང་གྲངས་འདི་ཚུ་ཁོང་ར་གདམ་ཁ་རྐྱབ་ནི་གོ་སྐབས་ཡོད། གཉིས་པ་ནང་བཟུམ་ཅིག་འབད་བ་ཅིན་ཨང་གྲངས་འདི་གོ་སྐབས་རྐྱབ་ནི་གི་གདམ་ཁ་རྐྱབ་ནི་གི་གོ་སྐབས་འདི་ང་བཅས་མེད་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་རིམ་པ་དང་འཁྲིལ་ཏེ་གིས་སྦེ་ཚུད་ཀྱི་ཡར་འགྱོ། དེ་འབདཝ་ད་མི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ཆོས་སྡེ་གི་རྒྱབ་སྐྱོར་ག་གིས་ཕུལ་ཕུལཝ་ཨིན་ན་དང་པ་བཟུམ་སྦེ་ར་ང་བཅས་ཀྱིས་མི་འདི་མི་ནང་ལུ་དྭངས་འཕྲོས་འཕྲོས་སྦེ་ར་བཅང་འོང་ཟེར་ཞུ་ནི། ལགས། ད་འདི་མེན་པའི་གི་ད་ཨང་གསུམ་པ་དང་བཞི་པ་ཡོད་ཟེར་གསུངས་ཏེ་འབདཝ་ལགས། ཨ་ནི་འབདཝ་ད་ཨང་གསུམ་པ་དང་བཞི་པ་གི་ཐད་ཁར་ཡོདཔ་ད་ལུ་ག་དེ་སྦེ་ཨིན་ན་དེ་ཚུ་ཅིག་ལགས། ལགས། ད་ཨང་གསུམ་པ་འདི་བཟུམ་ཅིག་འབད་བ་ཅིན་ད་རོགས་ཉུང་མཐའ་ར་མི་10དེ་ཅིག་ཁ་བསྡོམས་ཏེ་གིས་སྦེ་ཏེ་དེ་ལས་རོགས་ང་བཅས་10བསྡོམས་ཏེ་གིས་སྦེ་ཆོས་སྡེ་གཅིག་རྒྱབ་སྐྱོར་ཕུལ་ནི་ཟེར་བ་ཅིན་ཏེ་མི་རེ་རེ་གིས་ཌོ་ལར་2000་རེ་དེ་རེ་བཏོན་འབད་བ་ཅིན་མི་10འབད་བ་ཅིན་ཌོ་ལར་འབུམ་2ཀྱི་རྩིས་དེ་སྦེ་བཏོན་སྦེ་ཏེ་དེ་ལས་ནི་ཡང་ཅིན་མི་10ཟེར་ར་འབད་མི་དགོ་ལགས། མི་ལྔ་འབད་རུང་འདྲ་གཉིས་འབད་རུང་འདྲ་གསུམ་ཁོང་ར་ཁ་བསྡོམས་ཞིནམ་ཏེ་རོགས་ད་ཨ་ནི་སྦེ་གཅིག་སྦེ་སྦྱིན་བདག་མཛད་ད་པ་ཅིན་ད་ཨ་ནི་བསྡོམས་ཏེ་གིས་སྦེ་འབད་ད་ཆོག་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་འབད་རུང་མི་རྐྱང་དེ་འབདཝ་ད་མི་འདི་ད་མི་ག་དེམ་ཅིག་གྱངས་ཁ་ག་དེམ་ཅིག་ཡོདཔ་ཨིན་ན་ཨ་ནི་མི་རེ་རེ་བཞིན་དུ་གིས་མི་འདི་དོ་རུང་མི་10འབད་བ་ཅིན་10གྱི་མི་ར་ད་ཨ་ནི་སྦེ་རྡོག་གཅིག་གུ་དེ་སྦེ་ལགས། ཕུལ་འོང་ཟེར་ཞུ་ནི་ལགས། ལགས། ཏེ་ཨང་བཞི་པ་འདི་ལགས། ད་ཨང་བཞི་པ་གི་ཐད་ཁར་ཡོདཔ་ད་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ང་བཅས་ར་མི་སེར་དམངས་ཀྱི་ཏེ་རོགས་ག་ར་གི་རེ་བ་རེ་ཆེ་འདི་ཨིན་མས་ཟེར་ཞུ་ནི་ལགས། ཏེ་ད་ཧྲིལ་བུ་ཆོས་སྡེ་ག་ར་ཏེ་རྒྱབ་སྐྱོར་ཕུལ་མ་ཚུགས་ཏེ་འབད་རུང་རང་གིས་ཏེ་རང་རང་སོ་སོ་གིས་ལྕོགས་གྲུབ་གྲུབ་གྲུབ་ཅིག་སྨོན་ལམ་བཏབ་སྟེ་གིས་སྦེ་དེ་ནང་ལུ་ཏི་རུ་10ཁལ་གཅིག་ཨིན་རུང་སྨོན་ལམ་བཏབ་སྟེ་གིས་སྦེ་ཕུལ་ནི་གི་གོ་སྐབས་ཅིག་ཟེར་ཏི་རུ་ག་ར་གིས་དེ་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཨང་བཞི་པ་འདི་གི་ཐད་ཁར་ཡོདཔ་ད་ཏེ་རང་རང་སོ་སོ་གི་དད་པ་དང་འཁྲིལ་ཏེ་གིས་སྦེ་ཏེ་ཞལ་འདེབས་ཕུལ་ནི་གི་གོ་སྐབས་ང་བཅས་ཀྱིས་བཟོ་སྟེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ཏེ་ད་བསྡུ་ཐངས་ཀྱི་རིམ་པ་བཟུམ་ཅིག་འབད་བ་ཅིན་ང་བཅས་ར་ཁག་གཉིས་སྦེ་ཏེ་དེ་སྦེ་བསྡུ་འོང་ཟེར་ཞུ་ནི་ལགས། ཁག་གཅིག་འདི་ཐད་ཀར་དུ་ང་བཅས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགོ་འདྲེན་ཐོག་ཏུ་ཡོད་མི་གི་དངུལ་ཁང་ཚུ་ནང་ལུ་ཐད་ཀར་དུ་བཙུགས་ད་རུང་བཏུབ་ཟེར་ཞུ་ནི་ལགས། དེ་མེན་པར་ཏེ་དེ་ལས་རོགས་གཙུག་སྡེ་གཞན་དང་གཞན་ཏེ་ད་ནཱ་ལས་ཕར་ད་ཡང་ཅིན་རོགས་རྫོང་ཁག་ཚུ་ནང་ལས་ཕར་ཡང་རྫོང་ཁག་ཚུ་གི་རོགས་མི་སེར་ཚུ་གིས་ཞུ་བ་འབདཝ་བཞིན་དུ་འགོ་འདྲེན་འཐབ་ནི་མེད་པ་ལགས། ཨ་ནི་སྦེ་ད་ལྟོ་དཔེར་ན་འབད་བ་ཅིན་ང་བཅས་ར་ཐད་ཀར་དུ་ད་ལྟོ་འགོ་འདྲེན་འཐབ་ཡོད་མི་གི་ཏེ་བདེ་སྲུང་གི་གཙུག་སྡེ་མས་ལགས། བདེ་སྲུང་གི་ས་བཟུམ་ཅིག་འབད་རུང་བདེ་སྲུངཔ་ཚུ་གི་ནང་འཁོད་ལས་ཁོང་ར་ག་ར་གིས་བསྡུ་སྟེ་གིས་སྦེ་ཏེ་མཆོད་རྟེན་ཅིག་རྩ་འགེངས་ནི་ཟེར་ཏེ་དེ་བཟུམ་སྦེ་མི་འདུག་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ཏེ་རོགས་མར་ཏེ་ཨོསི་ཊེ་ལི་ཡ་ལུ་བཞུགས་མི་གི་འབྲུགཔ་ཚུ་གི་ཁ་ཐུག་ལས་འབད་རུང་པརཐ་ནང་བཞུགས་མི་ཚུ་གིས་ཁོང་ར་གི་ཚོགས་པ་ཚུ་གི་སྲིད་འཛིན་དང་ཚུ་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ཨ་ནི་སྦེ་ཁོང་ར་ཁ་ཐུག་ལས་འབད་རུང་ཏེ་ཅིག་ནང་ལུ་ཞལ་འདེབས་ཕུལ་ཏེ་གིས་སྦེ་ཏེ་མཆོད་རྟེན་ཅིག་གུ་རྒྱབ་སྐྱོར་ཕུལ་ནི་ཟེར། ད་ཨ་ནི་གཙུག་སྡེ་རང་རང་སོ་སོ་གི་ཏེ་འགོ་འདྲེན་ཐོག་ལུ་དེ་འབདཝ་ད་གནང་བ་འདི་ནཱ་ང་བཅས་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཡིག་ཚང་ནང་ལས་གནང་བ་ཞུ་སྟེ་གིས་སྦེ་ཏེ་མཛད་དགོཔ་འདི་གལ་ཆེ། ཨ་ནི་སྦེ་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རོགས་ཨ་ནི་གཙུག་སྡེ་ཚུ་ནང་ཕུལ་ད་རུང་འབད་ཚུགས་རུང་འདྲ། ཡང་ཅིན་ནཱ་ང་བཅས་ཐད་ཀར་དུ་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགོ་འདྲེན་ཐོག་ལུ་ཡོད་མི་དངུལ་ཁང་ཚུ་ནང་ལུ་དེ་སྦེ་མཛད་ད་རུང་བཏུབ་ཟེར་ཞུ་ནི། ལགས། ལགས། ད་འདི་ང་བཅས་ར་སྡེ་ཚན་བཟོ་སྟེ་གིས་སྦེ་འབད་དེ་ལས་ང་བཅས་ར་ཡིག་ཚང་དང་ཏེ་དེ་བཟུམ་སྦེ་ང་བཅས་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཕྱག་ཞུ་ནི་གི་གོ་སྐབས་ཏེ་མི་ད་ར་ཉམ་ཆུང་དེ་ལས་དེ་ནང་ལུ་གནམ་མེད་ས་མེད་རོགས་བཟུམ་སྦེ་ཏི་རུ་འབུམ་འབུམ་སྦེ་སྟོང་ཕྲག་སྟོང་ཕྲག་སྦེ་ཕུལ་མ་ཚུགས་མི་གི་ཏེ་རང་ཉམ་ཆུང་རེ་རེ་གཉིས་གཉིས་ཀྱིས་ཏེ་རང་ཏི་རུ་100་200་རེ་ཏེ་500་600་རེ་ཕུལ་ནི་གི་བློ་འདོད་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཕུལ་ནི་གི་གོ་སྐབས་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་ང་བཅས་ནི་ཨང་བཞི་པ་གི་ཐད་ཁར་ཞུ་མི་འདི་ར་ཨ་ནི་ལགས། ད་རུང་ག་ར་གིས་དེ་ནང་ལུ་གནམ་མེད་ས་མེད་ལས་འགུལ་ཚོགས་བསགས་ནི་གི་གོ་སྐབས་སྦོམ་མས། ད་རུང་རྒྱ་མཚོ་སྦོམ་ནང་ལུ་ཆུ་ཐིགས་པ་ཅིག་ར་ཏེ་གང་ཚུགས་རུང་གནམ་མེད་ས་མེད་རུང་གོ་སྐབས་བཟུམ་ཅིག་སྦེ་བཟུམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མི་སེར་ཚུ་གི་སྐོར་ལས་ཁོང་རའི་ཁ་ཐུག་ལས་དང་འདོད་བསྐྱེད་དེ་སྦེ་ཉུང་མཐའ་ཅིག་ར་ཏི་རུ་གཅིག་གཉིས་ཅིག་ར་ཕུལ་ད་རུང་སྨོན་ལམ་བཏབ་སྟེ་གིས་ཕུལ་ནི་གི་གོ་སྐབས་འདི་ཚུ་ཡོད་ར་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ཏེ་དངུལ་ཁང་གི་ཐོག་ལས་ང་བཅས་ཀྱིས་ཏེ་ད་ཨ་ནི་གཞུང་འབྲེལ་དུ་ང་བཅས་ཀྱིས་ཁྱབ་བསྒྲགས་འབད་མི་གི་དངུལ་ཁང་ཚུ་ནང་ལུ་ཏེ་དེ་ནང་ལུ་ཐད་ཀར་དུ་བཙུགས་སྦེ་ང་བཅས་ལུ་གསུང་ད་པ་བཏུབ་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ཏེ་དེ་ལས་རང་རང་སོ་སོ་གི་ས་གོ་ནང་ལས་ཕར་ང་བཅས་ཀྱིས་གནང་བ་སྤྲོད་དེ་ཡོད་མི་གི་རུང་ཁོང་རའི་ཁ་ཐུག་ལས་དོ་རུང་གནང་བ་སྤྲོད་དེ་གིས་ཟེར་ང་བཅས་ཀྱིས་ཁྱེད་ཀྱིས་འགོ་འདྲེན་འཐབ་ཨ་ནི་ཁྱེད་ཀྱིས་འབད་ཟེར་རྩ་དང་ཕུ་ལས་ནཱ་ལས་དེ་སྦེ་ཞུ་ནི་མེད་ལགས། རུང་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་འབད་ནི་བཅའ་ནི་ཁས་བླངས་ཀྱི་ཐོག་ལས་སྦེ་ཁས་བླངས་ཀྱི་ཐོག་ལས་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཨ་ནི་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་ཀྱིས་གནང་བ་འདི་དེ་སྦེ་ཕུལ་དོ་ཟེར་ཞུ་ནི། ལགས། ལགས། ད་ད་ཅི་ཡང་གོང་གི་འདི་ཚུ་ད་དེ་ལས་ང་བཅས་ཨ་ནི་ཚུ་ནང་ལུ་ཕར་འདི་རང་སོ་གི་མཚན་ཐོ་བཀོད་དེ་གིས་སྦེ་དེ་ལས་ཕར་ནང་ལུ་མཆོད་རྟེན་གུ་བཞག་སྟེ་གིས་སྦེ་ཐོན་ནི་མས། ད་ཨ་ནི་བཟུམ་སྦེ་ང་བཅས་ར་ཞལ་འདེབས་མང་མང་ཉུང་ཉུང་རེ་ཕུལ། དེ་ལས་ང་བཅས་ར་མི་སྡེ་གི་ནང་ལས་ཏེ་དམངས་བསྡོམས་ཞིནམ་ལས་སྦེ་ཕུལ་མི་ད་ཨ་ནི་ཚུ་གིས་འབད་བ་ཅིན་ད་ཁོང་གི་ཁ་ཐུག་ལས་ད་བསམ་པ་རྫོགས་ནི་གི་དོན་ལུ་ཁོང་གིས་སྦྱིན་བདག་འབད་ཡི་ཟེར་བའི་གི་ཏེ་སྒྲུབ་བྱེད་ཅིག་ད་ང་ཧེ་མ་ང་གིས་འདི་ནང་ལུ་བཅའ་མར་གཏོགས་ཆ་རོགས་ཅིག་འབད་ཨ་ནི་བཟུམ་གྱི་ཁོང་ལུ་བལྟ་ནི་གི་གོ་སྐབས་ཅིག་ཡོད་ག་ལགས། ག་དེ་སྦེ་འདི་ཚུ་ཡང་ལགས། ལགས། གསལ་སྟོན་འབད་ནི་གོ་སྐབས་ཅིག་ལགས། ང་བཅས་ཨ་ནི་གསལ་སྟོན་འབད་ནིའི་དོན་ལུ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ཏི་རུ་10ར་ཕུལ་ད་རུང་ང་བཅས་ཀྱིས་ཐོ་བཀོད་འབད་བཞག་འོང་ལགས། ཐོ་བཀོད་འབད་ཞིནམ་ཤུལ་མ་ལུ་ཏེ་ཡོངས་འབྲེལ་གྱི་ཐོག་ལུ་ང་གིས་ཏི་རུ་10ཕུལ་མི་འདི་ཏེ་མཆོད་རྟེན་ག་ཅི་བཞེངསམ་ད་ལུ་ག་ཏེ་ཁ་ཐུག་ལུ་འགྱོ་ནུག་ག་ཨ་ནི་ཡོངས་འབྲེལ་ཁ་ཐུག་ལས་ཐད་རི་བ་རི་ཅིག་ང་བཅས་ཀྱིས་བལྟ་ཚུགསཔ་སྦེ། ད་དཔེར་ན་ཏི་རུ་10ཕུལ་ད་པ་ཅིན་ང་བཅས་ཀྱིས་ལོག་ཤུལ་མ་ཏེ་ད་ཇི་ཨེམ་སི་གི་ཝེབ་སའིཊ་ནང་ལས་ཕར་འགྱོ་བལྟཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཏི་རུ་10འདི་མཆོད་རྟེན་ཡང་ཅིན་ཨང་གྲངས་90ནང་ལུ་ཚུད་ནུག་ཟེར། ཨང་གྲངས་95གི་ནང་ཚུད་ནུག་ཟེར། ཨ་ནི་ཚུ་ག་ར་བལྟ་བཏུབ་སྦེ་ཞལ་འདེབས་ཚུ་ག་ར་ང་བཅས་ཀྱིས་གཞུང་འབྲེལ་དུ་གསལ་སྟོན་འབད་ཚུགསཔ་སྦེ་ཨ་ནི་སྦེ་བཟོ་བཞག་འོང་ཟེར་ཞུ་ནི་ཨིན། ལགས་སོ། ད་འདི་ཚུ་ང་བཅས་ར་གློག་རིག་གི་ཐོག་ལས་སྦེ་བལྟ་ནི་གི་གོ་སྐབས་འདི་ཚུ་ད་རང་གིས་ཏི་རུ་གཅིག་ལས་ཀྱི་མ་ཕུལ་ཏེ་ར་འབད་རུང་ཡང་འདི་ཚུ་ཆུད་ཟོས་མ་བཏང་པར་སྦེ་རང་གིས་ཕུལ་བའི་གི་ཏེ་མ་དངུལ་འདི་ཚུ་ཏེ་མཆོད་རྟེན་ག་འདི་ནང་ལུ་ག་དེ་སྦེ་བཙུགས་ཅི་ག་འདི་ཚུ་ཡང་ག་ར་གསལ་རི་རི་སྦེ་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་འདི་ཚུ་ཚོགས་བསག་ནི་གི་གོ་སྐབས་སྦོམ་ཅིག་ར་མེད་ཟེར་ཞུ་ནི། ད་ཚོགས་བསག་ནི་གི་དོན་ལུ་ད་ང་བཅས་དངུལ་བཙུགས་སའི་གི་ས་གོ་འདི་ཤེས་དགོཔ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་བཙུགས་སའི་གི་ཏེ་དངུལ་ཁང་འདི་ཚུ་ཡང་ག་དེ་སྦེ་ཡོད་ག་དེ་གི་ཁ་གསལ་ཅིག་ད་ང་བཅས་མི་སེར་གྱི་ཁ་ཐུག་ལས་ག་དེ་སྦེ་ཐོབ་ཚུགསཔ་ག་དེ་ཅིག་གསུང་ཚུགས་པ་ཅིན་ལགས་ནཱ་གི་ཁ་ཐུག་ལས། ལགས། ད་ལྟོ་ང་བཅས་ཀྱིས་ཨ་ནི་ཞལ་འདེབས་དང་མ་དངུལ་བསྡུ་སའི་གི་བཟུམ་ཅིག་འབད་བ་ཅིན་ཏེ་ཁག་བཞི་དེ་ཅིག་གི་རྩིས་སྦེ་ཡོད་ཟེར་ཞུ་ནི་ལགས། ཁག་དང་པ་དངུལ་ཁང་བཟུམ་ཅིག་འབད་བ་ཅིན་ཏེ་ང་བཅས་ཌི་ཇི་ཊལ་སྐྱིད་སྡུག་བེངཀ་ཌི་ཀེ་བེངཀ་ནང་ལུ་བཟུམ་ཅིག་འབད་བ་ཅིན་དངུལ་ཁང་གི་ཨང་གྲངས་འདི་ཚུ་ག་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་དངུལ་ཁང་གི་ཏེ་ནང་འཁོད་ལུ་འབད་བ་ཅིན་འབྲུག་ནང་འཁོད་ལུ་འབད་བ་ཅིན་ཨང་གྲངས་ཅིག་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ཕྱི་རྒྱལ་ཁབ་ནང་ལས་ཕུལ་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཇི་ཨེམ་སི་གི་ཝེབ་སའིཊ་ནང་ལུ་བྱོནམ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྦེ་ང་བཅས་ནཱ་ལས་ག་དེ་སྦེ་འགྱོ་དགོཔ་ཨིན་ན་དངུལ་ཁང་གི་ཨང་གྲངས་འདི་ཚུ་ག་ར་དེ་ནང་ལུ་ཁ་གསལ་སྦེ་དེ་སྦེ་སྟོན་འོང་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ཏེ་ང་བཅས་འབྲུག་དངུལ་ཁང་ནང་ལུ་ཡང་ཏེ་ང་བཅས་ཀྱི་ཨང་གྲངས་ཅིག་དེ་སྦེ་བྱིན་ཏེ་གི་སྦེ་ཡོད་ཟེར་ཞུ་ནི་ལགས། དེ་ནང་ལུ་ཡང་མཛད་ད་རུང་བཏུབ་ཟེར་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ང་བཅས་ཀྲའུཌ་ཕཱན་ཌིང་གི་ཐོག་ལས་སྦེ་ཨེཔ་ཅིག་ཏེ་རུང་ཨར་ཨེསི་བི་ཨེལ་གྱི་ཁ་ཐུག་ལས་དེ་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་ལིངཀ་འདི་ནང་ལུ་བྱོནམ་འདྲཝ་ཅིག་འབད་བ་ཅིན་ཏེ་ནང་འཁོད་འབྲུག་ནང་འཁོད་ལས་ཕུལ་ནི་འབད་རུང་ཕྲང་ཕྲང་ས་ཨ་ནི་ནང་ལས་འགྱོ་བཏུབ། དངུལ་ཁང་རང་རང་སོ་སོ་གི་རུང་ག་ར་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ཐོ་བཀོད་གྲུབ་གྲུབ་པའི་གི་དངུལ་ཁང་འདི་ཚུ་ལས་ག་ཅི་ལས་ར་བཏང་རུང་དེ་ནང་ལུ་འགྱོ་བཏུབ་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ཕྱི་རྒྱལ་ཁབ་ཚུ་ནང་ལས་འབད་རུང་ཐད་ཀར་དུ་ཨ་ནཱ་ལས་གནང་ནི་ཟེར་རུང་དེ་ནང་ལུ་འབད་བཏུབ་ཟེར་ཞུ་ནི་ལགས། དེ་ལས་མཇུག་གི་བཞི་པ་འདི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་དེ་ལས་རུང་གཙུག་སྡེ་རང་རང་སོ་སོ་གི་སྤྲོ་བ་དང་འདོད་ཀྱི་ཐོག་ལས་སྦེ་འགོ་འདྲེན་ཐོག་ལུ་སྦེ་ཏེ་ང་བཅས་ནཱ་ལས་གནང་བ་གྲུབ་ཡོད་མི་ཚུ་གི་ཁ་ཐུག་ལུ་ཏེ་རུང་ཨ་ནི་ཚུ་ནང་ལུ་ཕུལ། ཏེ་ནངས་པ་གནངས་ཚེ་མཇུག་བསྡུ་སོངམ་ད་རུང་ཨ་ནི་གཙུག་སྡེ་ཚུ་གི་ཁ་ཐུག་ལས་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་འདུ་ཁོང་གིས་སྦེ་གནང་འབདཝ་ད་ཏེ་གཅིག་གཅིག་རྒྱབ་སྐྱོར་སྦེ་དེ་སྦེ་ཁག་བཞི་དེ་ཅིག་རྩིས་སྦེ་སྒོ་ཕྱེ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་མ་པ་ད་ལྟོ་མཇུག་གི་ཟེརཝ་ད་ལུ་ང་ར་གིས་གོ་དོ་བཟུམ་འབད་བ་ཅིན་དཔྱེ་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་རྩིས་ཁྲ་ཅིག་བཟོ་ཞིནམ་ལས་སྦེ་ཏེ་ཏི་རུ་ག་ར་ད་ང་བཅས་རྒྱང་བསྒྲགས་ནང་ལཱ་འབད་མི་ལས་བྱེདཔ་ཚུ་གིས་འདི་ནང་བཙུགས། ད་ཨ་ནཱ་ཏི་རུ་ག་དེམ་ཅིག་བསགས་མི་འདི་ཕར་ཕུལ་ནི་གི་ཨ་ནི་བཟུམ་སྦེ་ད་རེས་ང་བཅས་ཕྱི་རྒྱལ་ཁབ་ལྷག་པར་འབད་དེ་འབད་རུང་ཨོསི་ཊྲེ་ལི་ཡ་དང་ཚུ་གིས་ད་ཁོང་རའི་ཁ་ཐུག་ལས་ཕར་འགོ་འདྲེན་པ་ག་ཨིན་མི་འདི་གིས་འགོ་འདྲེན་འཐབ་སྟེ་གི་སྦེ་ཨ་ནི་སྦེ་མཛད་དགོ་མི་རྩིས་ཁྲ་འདི་ཨིན་ན་ལགས། འདི་ལགས། ཐུགས་བདེན་ལགས། ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ད་ལྟོ་སློབ་དཔོན་ཚེ་དབང་གིས་འབྲུག་རྒྱང་བསྒྲགས་བཟུམ་ཅིག་འབད་རུང་ད་རུང་རང་གི་སྤྲོ་བ་གི་དང་འདོད་ཀྱི་ལས་བྱེདཔ་འདི་ཚུ་ཁ་ཐུག་ལས་སྦེ་ཨ་ནི་སྦེ་ཕུལ་ནི་ཟེར་རུང་ཏེ་གནང་བ་ཏེ་བསྡུ་འདྲཝ་ཅིག་འབད་བ་ཅིན་རང་རང་སོ་སོ་ལས་བསྡུ་འདྲཝ་ཅིག་འབད་གནང་བ་ཅིན་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ལས་ལེན་སྦེ་ཏེ་དེ་སྦེ་མཛད་དཔ་བཏུབ། དེ་ལས་མཇུག་ལུ་ཏེ་ཨ་ནི་བསྡུ་ཚརཝ་ད་ཏེ་དེ་ལས་ཐད་ཀར་དུ་མར་ཅིག་སྦེ་ང་བཅས་ལུ་ཕུལ་ད་རུང་བཏུབ་ཟེར་ཞུ་ནི། ཨ་ནི་རྩིས་ཁྲ་འདི་ཚུ་གནང་བ་ཞུཝ་ད་གཅིག་ཁར་སྦེ་ཏེ་ང་བཅས་རྩིས་ཁྲ་འདི་ཚུ་གི་ཁ་གསལ་འདི་ཚུ་ཕུལ་དགོཔ་ག་ནི་ཡང་མེད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ཨ་ནི་ད་དམིགས་བསལ་གྱིས་ད་རང་སོ་སྡེ་ཚན་བཟོ་སྟེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་སྡེ་ཚན་ཨ་ནི་འདི་གིས་ད་ས་གོ་ཨ་ནཱ་ཡོད་མི་མི་ཚུ་ལས་ཏི་རུ་བསྡུ་དོ། ང་བཅས་ཀྱི་རྩིས་ཁྲ་འདི་ཨ་ནི་ཨིན་ཟེར་ནཱ་ལུ་ཕུལ་དགོཔ་བཅའ་དགོཔ་འདི་ཚུ་དེ་སྦེ་ཡི་གུ་དང་འདི་ཚུ་ཕུལ་དགོཔ་ག་ནི་ཡང་མེད་ག་ལགས། ལགས། ཨ་ནི་ཅིག་འདི་རང་རང་སོ་སོ་གིས་ག་ཅི་ནང་བསྡུ་དོ་ག་གཞུང་འབྲེལ་གྱི་ཏེ་རུང་རྩིས་གྲངས་ཨང་ག་ཅི་ནང་ཨ་ནི་ཚུ་འདི་ང་བཅས་ཁ་ཐུག་ལས་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་འབད་རུང་ཨ་ནི་ཨིན་ཟེར་མི་ཅིག་ངོས་ལེན་ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འབད་རུང་འདྲ། དེ་ལས་ཡོངས་འབྲེལ་གྱི་ཐོག་ལུ་ཕུལཝ་ད་དེ་ལས་མི་སེར་གྱིས་འབད་རུང་བློ་གཏད་ཚུགས་པས་ཟེར་ཞུ་ནི་ལགས། དེ་མེན་པ་ཅིན་དོ་རུང་ལྟ་མ་ལཱ་ལེགས་ཤོམ་འབད་ས་ལུ་ཏེ་མི་རེ་རེ་གཉིས་གཉིས་ཀྱིས་ཏེ་དེ་ལས་སོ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 ་བསྡུ་སྟེ་གི་སྦེ་རང་རང་སོ་སོ་གི་ཁེ་ཕན་ལུ་བལྟ་ཡར་སོངམ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཨ་ཙི་རེ་བྱུང་སྲིད་པས་ཟེར་ཞུ་ནི་ལགས། ལགས། ད་ནཱ་ལས་མར་ང་བཅས་ར་གི་ཚོགས་བསག་ནི་གི་གོ་སྐབས་འདི་ད་གནང་ནི་འགོ་བཙུགས་དཔ་བཟུམ་ཅིག་འདུག་ལགས། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ད་འདི་ཚུ་ཕུལ་ནི་བཅའ་ནི་ནཱ་ལས་ཕར་ཏེ་ཕུལ་ནི་གི་ད་ལམ་ལུགས་འདི་གུ་གཞི་བཞག་སྟེ་གི་སྦེ་ད་ད་རེས་ཕུལ་བ་ཅིན་ཕུལ་ཆོག་ཆོག་ཨིན་ན་ཡང་ཅིན་ཕུལ་ནི་འགོ་བཙུགས་དཔ་ཨིན་ན་ཡང་ད་རེས་ང་བཅས་ནཱ་ལས་རིམ་འདི་བཏང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཨ་ནི་ཚུ་ང་བཅས་རྩིས་ཁྲ་འདི་ཚུ་སྒོ་ཕྱེ་ནི་ཨིན་ན་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ང་བཅས་རྩིས་ཁྲ་འདི་ཚུ་ག་ར་སྒོ་ཕྱེ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ ཏེ་རྩ་དང་པོ་ལས་མཛད་མི་མཛདཔ་འོང་། དེ་སྦེ་མཛད་མ་གནང་ཟེར་མི་ཅིག་ཨ་ནི་ཅིག་ཞུ་བ་ཕུལ་ནི་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་གིས་ཁ་གསལ་ཏོག་ཏོ་སྦེ་གསུངས་གནང་སྟེ་དེ་ནང་དོན་ཉིད་ལས་ང་བཅས་ར་མི་སེར་གྱིས་མཁྱེན་དགོཔ་ཅིག་ད་ང་བཅས་ཀྱིས་གཏམ་ལོ་རྒྱུས་ཨ་ཙི་རེ་གོ་མས་ལགས། ད་མར་མཆོད་རྟེན་108བཞེངས་ནི་ཨིན་ཟེརཝ་ད་རྫོང་ཁག་འདི་ཚུ་གི་ཁ་ཐུག་ལས་ཨ་ཙི་ཙི་ད་གནམ་མེད་ས་མེད་བང་བཙོང་སྟེ་སྦེ་ལཱ་བཀོལཝ་མས་ལོ། འདི་མ་ཏི་རུ་བསྡུ་ར་བསྡུ་དགོ་ལོ་ཟེར་ང་བཅས་ར་ཡིག་ཚང་དང་ལས་སྡེ་ནང་ལས་ཕར་འབད་རུང་ད་ང་བཅས་ཡིག་ཚང་གི་འགོ་དཔོན་ཚུ་གི་ཁ་ཐུག་ལས་སྦེ་དེ་སྦེ་ཏེ་འབད་དགོ་ལོ་ཟེར་ཨ་ནི་སྦེ་ཨུ་ཚུགས་བཀལ་ཏེ་གིས་སྦེ་དེ་ལ་ལུ་ཅིག་འདི་ནང་ལུ་ཏེ་ཡིད་ཆེས་བསྐྱེད་དགོ་མནོ་སྟེ་འབད་རུང་བང་བཙོང་མི་ག་ལས་ཏེ་འདི་ཏེ་ཁོང་བསམ་པ་སེམས་བསྐྱེད་འདི་ཚུ་བསྒྱུར་བཅོས་འགྱོ་ནི་གི་ད་བཟུམ་གྱི་འདི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་འདི་ཚུ་རུང་ང་བཅས་ར་ནཱ་ལས་ཀྱི་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་འབད་དེ་འབད་རུང་འདི་དེ་སྦེ་རྩ་ལས་ར་མེན་པས་ཞུ་ནི། གཙོ་བོ་ར་འདི་རང་གི་དད་པ་ཡིད་ཆེས་ཀྱི་ཐོག་ལས་བསམ་པ་སེམས་བསྐྱེད་འདི་ཚུ་ག་དེ་སྦེ་མནོ་ཐངས་ག་དེ་སྦེ་ཡོད་ག་འདི་ང་བཅས་ར་འབྲུག་པའི་མི་ལུ་ཞུ་དགོཔ་ག་ནི་ཡང་མེད་ལགས། ཨ་ནི་འབདཝ་ད་ལུ་ད་དེ་ལས་མར་ཕུལ་ནི་བཅའ་ནི་འདི་ཚུ་ཡང་ག་ར་ཏེ་རང་གི་དད་པ་གཏིང་ལས་ར་བསྐྱེད་དེ་གིས་སྦེ་ཕུལ་ནི་མ་གཏོགས་ཅིག་གིས་ད་ང་གིས་ཨ་ནི་སྦེ་བལྟ་སྟེ་འབད་བ་ཅིན་ང་བཅས་ར་ད་གོ་སྐབས་སྦེ་མི་ཐོབ་ནི་བཟུམ་སྦེ་གཟིགསཔ་མས་ལགས། ང་གིས་ད་ད་ལྟོ་ནཱ་ང་བཅས་ར་དྲག་ཤོས་ཁ་ཐུག་ལས་གསུང་དོ་བཟུམ་འབད་བ་ཅིན་ཧ་ལམ་ད་སྦྱིན་བདག་དམིགས་བསལ་གྱིས་ཏེ་རང་རྐྱང་གི་སྦྱིན་བདག་འདི་ཚུ་མང་རབས་ཅིག་ཐོན་ནི་འོང་འབདཝ་ད་ཏེ་ང་བཅས་འབྲུག་འདི་ཚུ་ལུ་ཏེ་རང་གི་ས་ཁར་ལུ་འདི་བཟུམ་གྱི་གོ་སྐབས་སྦོམ་ཤོས་ཅིག་ཏེ་གོ་སྐབས་འདི་རོགས་ལུ་ཤོར་ནི་གི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཕྱི་གི་རྒྱལ་ཁབ་ཀྱི་འདི་ལོས་ཀྱང་ང་བཅས་ར་ནང་ན་ཡོད་མི་ཚུ་གིས་རང་གི་ནང་ན་ཡོད་མི་གི་འདི་གུ་ལུ་ཏེ་རང་གིས་ར་ཤུགས་ཅིག་བཏོན་ཏེ་གིས་སྦེ་འབད་ཚུགས་པ་ཅིན་ཏེ་ག་ཅི་དེ་ཅིག་ལེགས་ཤོམ་འོང་ནི་མས་ཟེར་ཞུ་ནི་དང་གཅིག་ཁར་ལུ་ད་འདི་དང་འབྲེལ་བའི་གི་ལས་རིམ་འདི་ཚུ་ང་བཅས་ལོག་ཤུལ་ལས་ཏེ་ག་དེ་མང་མང་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་མི་སེར་ཚུ་ལུ་ཏེ་དུས་དང་དུས་སུ་ལུ་ང་བཅས་ཀྱི་ཁ་ཐུག་ལས་ཏེ་གནས་ཚུལ་སྙན་ཞུ་འདི་ཚུ་ཕུལ་ཏེ་ར་སྡོད་འོང་། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུ་རྟ་གླང་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དལ་ཞིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7:30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7:15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧུན་སུར་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲོ་པ་ཆུ་ཚོད་7ལས་9ཏོ་དང་སྐྱེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུསཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཡི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེ་ཕི་རི་ཀན་སུའིན་ཕི་ཝར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzang po la, this is the English news segment of the BBS. I am Pupke. Our main stories tonight. Government proposes 135.5 billion ngultrum budget for 2026-2027 financial year. Public debt crosses 306 billion ngultrum as of March. And government tables renewable energy tax exemption bill to support the country's 25,000 megawatt energy target. The Finance Ministry has proposed a national budget of over 135.5 billion ngultrum for the financial year 2026-2027, with major investments planned in education, health, infrastructure and energy sectors. The Finance Minister presented the budget appropriation bill for the financial year 2026-2027 today. From the total budget, 72.5 billion ngultrum has been allocated for capital expenditure, while 63 billion ngultrum is embarked for current expenditure. Education and health remain among the government's top priorities. The education sector has been allocated a budget of more than 34.9 billion ngultrum, supporting the establishment of the International School in Thimphu, STEM School at Drugyel Higher Secondary School, and the rollout of Cambridge-aligned curriculum for classes 9 and 11, among others. In the health sector, with an allocated budget of more than 12.4 billion ngultrum, the government plans to begin the construction of a multidisciplinary super specialty hospital and expand CT, MRI, and IVF services at the National Referral Hospital, among others. མི་སྡེ་ལས་སྡེ་ལུ་འཕྲོ་མཐུད་དེ་ར་འཆར་དངུལ་གྱི་བགོ་བཀྲམ་བགོ་བཤའ་མཐོ་ཤོས་སྦེ་ Social service continue to receive the highest allocation at 47.3 billion ngultrum, accounting for 31% of the total budget. This is to further enhance and strengthen the healthcare and education service for the benefit of the people. མ་ས་སོ་ནི། དེ་ལས་ཡུན་རིང་གི་མི་སྡེའི་མཐའ་དོན་དང་ཡུན་བརྟན་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཞུ་ནི། The connectivity sector has been allocated a budget of over 9.4 billion ngultrum, which includes the maintenance and upgrading of national highways and dzongkhag roads, promoting low-emission transport through adoption of electric vehicles and green mobility initiatives, and upgrading airport infrastructure. More than 12.8 billion ngultrum has been allocated for R&R sector. Activities that will be pursued include constructing and rehabilitating irrigation systems, completing commercial chirup farms at few locations, implementing national crop and livestock insurance scheme, establishing floricultural center, strengthening market linkages, value addition and agri-enterprises, among others. Under the energy sector, the government aims to support the country's long-term target of achieving 25,000 megawatt of energy generation capacity by 2040. With an allocated budget of over 1.5 billion ngultrum, it also plans to support solar PV installations in some places and in three central schools, and establishment of 1 megawatt green hydrogen refueling station in Gidakom, among others. In the mining and manufacturing sector, the government allocated more than 1.9 billion ngultrum to complete Norbugang Industrial Park and Nganglam Dry Port, strengthen fuel security, expand mineral exploration, and implement integrated digital tourism system. For communications and technology sector, more than 3.6 billion ngultrum has been allocated to increase digital economy contribution to GDP and support job creation, attract FDIs in technology sector, strengthen rural telecommunications infrastructure, among others. In religion and cultural sector, key milestones which will be achieved in this financial year are restoration and conservation of various lhakhangs and dzongs, construction of religious sites abroad, and improve monastic infrastructure. It will cost more than 2.8 billion ngultrum. More than 47 billion ngultrum has been allocated for local government, including current grants, capital grants, project-tied resources, and centrally executed programs. The National Assembly will deliberate on the budget appropriation bill next month. Meanwhile, the Finance Minister also proposed revising the supplementary budget for financial year 2025-26 by 1.2 billion ngultrum. The ministry proposed the revision following additional internal and external grants and loans received. With the revision, the budget for the fiscal year 2025-26 has increased to 139.6 billion ngultrum. With additional information from Kinley Bidha, Deki Lhazom for BBS News. The country's total public debt has reached 306.3 billion ngultrum as of March this year, according to the financial year 2026-2027 budget report. This is an increase from 302.7 billion ngultrum in September last year and is equivalent to 90.6% of the country's estimated gross domestic product. Of the total debt, external debt accounted for 285.23 billion ngultrum, while domestic debt stood at 21.10 billion ngultrum. According to the report, hydropower projects made up the largest share of external debt. ཕྱིའི་བུ་ལོན་གྱི་ཆ་ཤས། The highest composition of external debt is related to hydropower projects, which accounts for 58.3%, while non-hydropower project debt makes up 41.7% of total external debt. 1.7 གྱི་རྩིས་ཨིན་པས་ཟེར་ཞུ་ནི། Central government debt, which refers to non-hydro budgetary debt, represented 38.2% of the total public debt. གཞུང་ལྟེ་བའི་བུ་ལོན་འདི། This remains within the limit set under the Public Debt Management Policy 2023, which requires central government debt to stay below 55% of GDP annually. བརྒྱ་ཆ་55གི་ཚད་གཞི་ནང་ལུ་གནས་ཏེ་ཡོད་ཟེར་ཞུ་ནི། Meanwhile, debt servicing, cash required to repay interest and principal on loans for the 2026 to 2027 fiscal year is projected at 27.76 billion ngultrum. This includes 11.08 billion ngultrum in interest payments and 16.68 billion ngultrum in principal repayments. External debt servicing accounts for the bulk of the total at 23.16 billion ngultrum. Of this, 13.69 billion ngultrum is for principal repayment and 9.47 billion ngultrum for interest payments. This is Kinley Bidha for BBS News. Members of Parliament raised concerns in the National Assembly today over the proposed electricity tariff revision. They questioned whether households and businesses can cope with another increase in living costs. The MPs sought clarification from the government on the rationale behind the proposed increase and whether support measures would be provided for the public. Under the proposed tariff revision, the low voltage consumers will pay 5.63 ngultrum per unit, an increase from 2.66 ngultrum per unit. Low voltage users are households, offices, and small businesses. Although they make up the majority of the electricity consumers in the country, they consume only around 10% of the domestic power generation. Questioning the Energy and Natural Resources Minister, Khamdang Ramjar MP questioned the timing of the proposed tariff revision amid growing economic pressure on the public. སོ་ནམ་མར་ཁུ་ལས་ཐོན་པའི་གི་པེ་ཊོལ་དང་ The timing of the proposal is worrying, given the economic uncertainties arising from the ongoing conflict in the Middle East and the increasing cost of living. Therefore, are there any plans to provide subsidies or other forms of support for people who are already struggling to meet their daily expenses? ཡང་ཆ་ཚུ་ཡོད་ག་ཟེར་བ་གི་དྲི་བ་ཞུ་དོ། Kengkha Weringla MP raised concerns about the growing pressure on the government's spendings. ད་ནི་ད་མར་ཁུ་གི་ད། In the financial year 2025 to 2026, 378 million ngultrum has been allocated for domestic power subsidies. At the same time, the government is already spending a significant amount on fuel subsidies. With inflation remaining high due to factors such as the implementation of GST, rising fuel prices, and increasing living costs, many people are already facing financial pressure. In this situation, if electricity tariffs are increased, will the government continue providing subsidies at the current level, or will additional subsidies be required? And if more subsidies are to be provided, where does the government plan to mobilize the required budget from? གནང་ནི་ན་ཟེར། Responding to the concerns, the Minister of Energy and Natural Resources said electricity tariff revision is supposed to be reviewed every 3 years according to the Electricity Act of Bhutan. ཁོང་གིས་མར་ལས་ཡར་ལུ་ལོ་གསུམ་གསུམ་གྱི་བར་If you look at the Electricity Act of Bhutan Section 2, Druk Power Corporation Limited can submit tariff increase proposal every 3 years. Their committee includes DHI and others from outside and not necessarily the government. The proposal submitted is studied by DGPC and BPC, and it is also consulted with people before imposing. ཏེ་ཁྲལ་འདི་དེ་སྦེ་བཀལ་ཞུ་ནི་ལགས། The minister added that the government is continuing electricity subsidies, including 200 units for highlanders and 100 units for rural households. He also noted that Bhutan's electricity tariff is still lower compared to the several countries in the region. According to the chief of Electricity Regulatory Authority, the proposed tariff revision is under discussion as the government is still reviewing the subsidy mechanism. Namgay Wangdi, BBS News. The Finance Minister introduced the Renewable Energy Tax Exemption Bill of Bhutan 2026 in the National Assembly today. The bill seeks to promote investment in renewable energy and accelerate the development of energy infrastructure. It proposes exemption on indirect taxes for goods and services directly used in approved renewable energy projects, including hydropower, solar and wind, among others. The bill aims to reduce project costs, strengthen long-term energy security, and support Bhutan's target of achieving 25,000 megawatt of energy generation. If endorsed, the act is set to expire by December 2040 or earlier if the target is met. The National Council expressed concerns over slow and delayed implementation of some resolutions adopted during its previous session, particularly on key economic sectors and the healthcare system. Members questioned the lack of progress in creating alternative markets for Bhutanese agricultural products beyond the Food Corporation of Bhutan's auction system. The Special Committee for Business Plus reported that several recommendations submitted to relevant agencies either did not receive adequate responses or remain under implementation. ང་བཅས་དམིགས་བསལ་ཚོགས་ཆུང་གིས་དེ་ནང་ལུ་དཔྱད་ཞིབ་མཛད་དེ་གིས་སྦེ་གྲོས་ཆོད་ཀྱི་གྲས་སུ་ཏེ་ང་བཅས་ཀྱིས་ནཱ་ལས་14་ཏེ་ན་ཧིང་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཕུལ་བའི་གི་རྗེས་སུ་ལུ་ཟླ་ངོ་གསུམ་གྱི་རྒྱབ་ལས་ཏེ་ང་བཅས་ར་ལན་གསལ་འདི་ནང་ལུ་འགྱོ་སྟེ་འབདཝ་ད་ལུ་ཏེ་འདི་ནང་ལུ་ཕྱི་གསལ་ནང་གསལ་རྐྱབ་འབདཝ་ད་ཏེ་ལ་ལུ་ཅིག་འདི་ལན་ཡང་མ་ལྷོད་པས་ཟེར་ཞུ་ནི། གྲོས་ཆོད་ལ་ལུ་ཅིག་ལྷན་ཁག་རེ་རེ་གཉིས་གཉིས་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་ཁོང་མཉམ་སྡེབ་ཀྱི་ཐོག་ལས་འོང་དགོཔ་ད་ལུ་དེ་ནང་ལས་ཏེ་ལྷན་ཁག་རེ་རེ་གཉིས་གཉིས་ལས་ཏེ་འདི་མ་འགྱོ་བས་ཟེར་ཞུ་ནི་ཨིན། གནངམ་ད་ལུ་ང་བཅས་ར་གིས་ཏེ་ལོ་རིམ་ཅིག་མེདཔ་ཏེ་ཏེ་ང་བཅས་ནཱ་ལས་ཏེ་གྲོས་ཆོད་ཅིག་ཕུལ་ཏེ་ཕར་ལས་ལན་ཅིག་ཏེ་འབྲི་རྩོམ་བཟུམ་སྦེ་ཏེ་བྲིས་ཏེ་གིས་སྦེ་ཏེ་ནཱ་ལྷོདཔ་ད་ལུ་ཏེ་འཕྲལ་འཕྲལ་ཁར་བྱ་སྟོབས་མ་བདེཝ་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཚོགས་མང་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལས་ཕར་ད་ག་ཅི་མཛད་དེ་ཨིན་ན་ཏེ་ང་བཅས་ར་ད་རིས་ཐུགས་ཐག་བཅད་དེ་གིས་སྦེ་ཏེ་ཡང་ལྷན་བཞུགས་ཅིག་ནང་ར་ཡང་དམིགས་བསལ་གྱི་ཚོགས་ཆུང་ཅིག་ར་ཡང་ང་བཅས་ར་གི་ནཱ་ནང་འཁོད་ཚོགས་ཆུང་གིས་ར་ཏེ་མཛད་དེ་གིས་སྦེ་ཏེ་ཤུལ་མ་གི་ཚོགས་ཐེངས་ནང་ལུ་ཏེ་སྙན་ཞུ་འབད་དགོཔ་ཅིག་སྦེ་ཏེ་ཁྲི་ཁ་ལས་བཀའ་གནང་ནི་ཡོད་པ་ཅིན་དེ་གིས་ག་དེ་སྦེ་སྟབས་བདེ་འོང་ག་ཟེར་ཞུ་ནི་སྦེ་ཨིན་ལགས། In a written response, the Ministry of Agriculture and Livestock said the government has established export linkages with markets in Malaysia and Australia and is exploring opportunities in Singapore, Thailand, and other countries. Trial shipments, certification, product testing, and branding initiatives are also underway to promote Bhutanese products internationally. However, members said many of these initiatives remain at the discussion or pilot stage, with farmers continuing to depend heavily on the existing auction system. སོ་ནམ་ལྷན་ཁག་གི་ཁ་ཐུག་ལས་སྦེ་ར་དེ་གི་དཀའ་ངལ་འདི་ག་དེ་སྦེ་ཨིན་ན་དེ་གི་བར་འཛུལ་ཅིག་འབད་ཞིནམ་ད་སྦེ་ཕྱག་ལཱ་འདི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཨིན་རུང་གསུང་གྲོས་གནང་དགོ་ལགས། ད་ད་ལྟོ་བཟུམ་ཅིག་ཨིན་པ་ཅིན་ཕུན་ཚོགས་གླིང་ལུ་ཨོག་ཤཱན་རྐྱབ་རནམ་ད་ལུ་ལྟ་བུ་ན་བུ་རྒྱ་ཡུལ་སྒང་གི་ཏེ་ཁོང་ར་མི་བུ་དོ་གཉིས་གསུམ་ཅིག་དེ་ར་ཨིན་ལགས། དུས་ཅི་དེ་ར་ཨིན། སང་ཕོད་དེ་ར་ཨིན། གཞེས་ཕོད་དེ་ར་ཨིན་ལགས། ཏེ་ཨ་ནི་འོང་མི་ག་ལས་གོང་ཡར་འཛེག་ནི་གི་ཐབས་ཤེས་འདི་མ་པ་ར་མིན་འདུག་ལགས། ད་འབྲུག་བཟའ་བཅའ་ལས་འཛིན་གྱི་ཧོངས་ལས་འབད་བ་ཅིན་ཕྱག་ལཱ་མ་གནང་བས་མེན་མ་མཛད་པས་མེན་པས་ལགས། མི་སེར་གྱི་སྐྱིད་སྡུག་མ་བལྟ་བས་མེན་པས། ཐབས་ཤེས་འདྲ་མིན་སྣ་ཚོགས་བསྟེན་ཏེ་གིས་སྦེ་ར་འདུག། ཨིནམ་ད་ལུ་ད་ཅི་ག་ལས་བཀའ་གནང་བཟུམ་སྦེ་ད་ས་མཚམས་ཀྱི་དེ་ལས་གཞན་རོགས་ཀྱི་རྒྱལ་ཁབ་ཨིན་མས་ལགས། ད་རོགས་ལུ་བརྟེན་ཏེ་གིས་སྦེ་འབདཝ་ད་ལུ་ད་འདི་ད་རེས་ད་ནངས་པ་ཟེརཝ་ད་འདི་ལཱ་ཁག་འོང་། ཨིན་དེ་ར་འབད་རུང་ད་ང་བཅས་ར་གི་འབྲུག་རྒྱལ་ཁབ་དང་རྒྱ་གར་གྱི་མཛའ་བཤེས་མཐུན་འབྲེལ་འདི་ག་དེམ་ཅིག་དམ་ཟབ་ཨིན་ག་ག་དེམ་ཅིག་ལེགས་ཤོམ་ཨིན་ག་གསུང་གྲོས་ཚུ་ག་དེ་སྦེ་ར་གནང་སྟེ་ར་གྲུབ་འབྲས་ཐོན་ཏེ་ཨིན་ག་འདི་ཀུན་གྱིས་མཁྱེན་འབདཝ་ད་ལུ་ད་འདི་ཆམ་ཆིམ་འདི་ཚུ་འདི་གནང་མ་ཚུགསཔ་ཅིག་འདི་མི་འོང་ཟེར། A motion would be held on the follow-up report on markets for agricultural products beyond the FCB's auction system. Similarly, the National Council will revisit four unresolved recommendations related to key economic sectors in the next session. For Karma Wangdi, this is Devika Pradhan for BBS News. In view of reports of people rushing to fuel stations, the Department of Trade has assured that there is no disruption in fuel supply to Bhutan. It says it is in close coordination with Indian oil companies and local dealers, all of whom have confirmed uninterrupted supply. The department clarified that the temporary shortage at one fuel outlet in Thimphu was due to internal supply and distribution issues. It added that fuel stocks are already in transit and supply will resume soon. Thimphu residents could soon see relief from the city's recurring water shortages. A major water transmission line in Thimphu is being realigned to protect the water supply from landslides and unstable slopes. The 41 million ngultrum worth project is expected to improve long-term water security for residents. Thousands of people in Thimphu rely on this water source at Dodena every day. And this water reservoir, nearly the size of a basketball court and about 3 meters high, forms a key part of the capital's water distribution system. But the main transmission line that carries water from this source has become increasingly vulnerable to landslides and unstable slopes. To reduce the risks, Thimphu Thromde has started realignment works with climate resilient measures designed to protect the infrastructure and improve emergency response. The realignment works are aimed at reducing the risks of pipe damage and water supply disruptions. The current water transmission line is also located on steep terrain, making repairs challenging as all equipment has to be carried manually. According to the Thromde, nearly 70% of residents depend on the main transmission network. The urgency of the project increased after landslide near the Dechencholing Bridge in October 2024 damaged parts of the area and raised concerns about the system's stability. With the new realignment from Pangrizampa, equipments can be transported by vehicle because the pipes will now run closer to the road. This will help us respond quickly if pipes burst or water supply is disrupted. ཅ་ཆས་ཀྱི་དེ་རིགས་འདི་ཚུ་ག་ཅི་ར་འབད་རུང་ད་ལྟར་ད་ལྟར་སྐྱེལ་ཚུགས་པས། The project is covering a 2.5 kilometer stretch between Pangrizampa Bridge and the Taba slide area, where landslides and unstable slopes have posed increasing risks to the water transmission line. Works on the project began about a week ago and is expected to be completed by August this year. Once completed, the new alignment is expected to reduce service disruptions and strengthen the reliability of Thimphu's water supply system for years to come. With additional information from Kama Wangdi, Kezang Chophel, BBS News. A recap of the main stories. Government proposes 135.5 billion ngultrum budget for 2026-2027 financial year. Public debt crosses 306 billion ngultrum as of March. And government tables renewable energy tax exemption bill to support the country's 25,000 megawatt energy target. In the weather forecast, mostly cloudy to cloudy weather with light rainfall is expected over the country, with moderate rainfall likely at isolated places during the next three days. Thunderstorms are likely at isolated places across the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The PHBE 1 announces the vacancies for the various posts for immediate recruitment. Interested candidates fulfilling the eligibility criteria may submit their applications along with the relevant documents to Personnel Officer, Personnel Division, PHBE 1, Chumey Thangka Wangdue Phodrang by 30th of May 2026 before 1:30 PM. The updated list of vacancies is available at www.phbe1.gov.bt. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 AM, and it will be opened on the same day at 11 AM. The terms of reference can be downloaded from www.bbs.bt, and for further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 AM. The terms of reference can be downloaded from www.bbs.bt. For further information, please call 322600 during office hours. The Druk Air Corporation Limited invites shortlisted candidates who have applied for the post of Flight Handling Assistant 3 and Ramp Agent for the selection interview on 20th of May 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Ministry of Agriculture and Livestock thereby informs the general public of a confirmed outbreak of African swine fever in Pekarshing village under Phuentsholing Thromde, Chhukha Dzongkhag. The ASF outbreak affecting a semi-commercial farm with 17 pigs currently under stock was confirmed through RT-PCR test on May 11, 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person not adhering to this notification shall be firmly dealt in accordance with the relevant laws of the country. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joint stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbangs. Secondly is Dendrocalamus strictus. Thirdly, Dendrocalamus sikkimensis and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་གོ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤ་ཡོད་ལགས། དང་པ་ལས་ར་ཏེ་རུང་བ་གོ་འདི་མེད་པ་ཅིན་ཏེ་ལཱ་བཏུབ་མས། ཏེ་ར་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. ཏེ་ཨ་ནི་ནང་ས་འདི་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་དོ་རུང་ཨ་ནི་བཙུགས་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞགཔ་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་དོ་རུང་། In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལས་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2 to 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making bangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་དེ་ཚོ་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་སྦེ་ཤ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོ་ཡི། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mister Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bhur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get requirement of bamboo from their own community forest. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed la. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything besides other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. Hello and Kuzuzangpo la. My name is Tshering Yangzom. I am deaf and I work at Wangtsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo la, this is the English news segment of the BBS. I am Pupke. Our main stories tonight. Government proposes 135.5 billion ngultrum budget for 2026-2027 financial year. Public debt crosses 306 billion ngultrum as of March. And government tables renewable energy tax exemption bill to support the country's 25,000 megawatt energy target. The Finance Ministry has proposed a national budget of over 135.5 billion ngultrum for the financial year 2026-2027, with major investments planned in education, health, infrastructure and energy sectors. The Finance Minister presented the budget appropriation bill for the financial year 2026-2027 today. From the total budget, 72.5 billion ngultrum has been allocated for capital expenditure, while 63 billion ngultrum is embarked for current expenditure. Education and health remain among the government's top priorities. The education sector has been allocated a budget of more than 34.9 billion ngultrum, supporting the establishment of the International School in Thimphu, STEM School at Drugyel Higher Secondary School, and the rollout of Cambridge-aligned curriculum for classes 9 and 11, among others. In the health sector, with an allocated budget of more than 12.4 billion ngultrum, the government plans to begin the construction of a multidisciplinary super specialty hospital and expand CT, MRI, and IVF services at the National Referral Hospital, among others. མི་སྡེའི་ལས་སྡེ་ལུ་འཕྲོ་མཐུད་དེ་ར་འཆར་དངུལ་གྱི་བགོ་བཀྲམ་བགོ་བཤའ་མཐོ་ཤོས་སྦེ་ Social service continue to receive the highest allocation at 47.3 billion ngultrum, accounting for 31% of the total budget. This is to further enhance and strengthen the healthcare and education service for the benefit of the people. མ་ས་སོ་ནི། དེ་ལས་ཡུན་རིང་གི་མི་སྡེའི་མཐའ་དོན་དང་ཡུན་བརྟན་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཞུ་ནི། The connectivity sector has been allocated a budget of over 9.4 billion ngultrum, which include the maintenance and upgrading of national highways and dzongkhag roads, promoting low-emission transport through adoption of electric vehicles and green mobility initiatives, and upgrading airport infrastructure. More than 12.8 billion ngultrum has been allocated for R&R sector. Activities that will be pursued include constructing and rehabilitating irrigation systems, completing commercial chirup farms at few locations, implementing national crop and livestock insurance scheme, establishing floricultural center, strengthening market linkages, value addition and agri-enterprises, among others. Under the energy sector, the government aims to support the country's long-term target of achieving 25,000 megawatt of energy generation capacity by 2040. With an allocated budget of over 1.5 billion ngultrum, it also plans to support solar PV installations in some places and in three central schools, and establishment of 1 megawatt green hydrogen refueling station in Gidakom, among others. In the mining and manufacturing sector, the government allocated more than 1.9 billion ngultrum to complete Norbugang Industrial Park and Nganglam Dry Port, strengthen fuel security, expand mineral exploration, and implement integrated digital tourism system. For communications and technology sector, more than 3.6 billion ngultrum has been allocated to increase digital economic contribution to GDP and support job creation, attract FDIs in technology sector, strengthen rural telecommunications infrastructure, among others. In religion and cultural sector, key milestones which will be achieved in this financial year are restoration and conservation of various lhakhangs and dzongs, construction of religious sites abroad, and improve monastic infrastructure. It will cost more than 2.8 billion ngultrum. More than 47 billion ngultrum has been allocated for local government, including current grants, capital grants, project-tied resources, and centrally executed programs. The National Assembly will deliberate on the budget appropriation bill next month. Meanwhile, the Finance Minister also proposed revising the supplementary budget for financial year 2025-26 by 1.2 billion ngultrum. The ministry proposed the revision following additional internal and external grants and loans received. With the revision, the budget for the fiscal year 2025-26 has increased to 139.6 billion ngultrum. With additional information from Kinley Bidha, Deki Lhazom for BBS News. The country's total public debt has reached 306.3 billion ngultrum as of March this year, according to the financial year 2026-2027 budget report. This is an increase from 302.7 billion ngultrum in September last year and is equivalent to 90.6% of the country's estimated gross domestic product. Of the total debt, external debt accounted for 285.23 billion ngultrum, while domestic debt stood at 21.10 billion ngultrum. According to the report, hydropower projects made up the largest share of external debt. ཕྱིའི་བུ་ལོན་གྱི་ཆ་ཤས། The highest composition of external debt is related to hydropower projects, which accounts for 58.3%, while non-hydropower project debt makes up 41.7% of total external debt. 41.7 གྱི་རྩིས་ཨིན་པས་ཟེར་ཞུ་ནི། Central government debt, which refers to non-hydro budgetary debt, represented 38.2% of the total public debt. གཞུང་ལྟེ་བའི་བུ་ལོན་འདི། This remains within the limit set under the Public Debt Management Policy 2023, which requires central government debt to stay below 55% of GDP annually. བརྒྱ་ཆ་55གི་ཚད་གཞི་ནང་ལུ་གནས་ཏེ་ཡོད་ཟེར་ཞུ་ནི། Meanwhile, debt servicing, cash required to repay interest and principal on loans for the 2026 to 2027 fiscal year is projected at 27.76 billion ngultrum. This includes 11.08 billion ngultrum in interest payments and 16.68 billion ngultrum in principal repayments. External debt servicing accounts for the bulk of the total at 23.16 billion ngultrum. Of this, 13.69 billion ngultrum is for principal repayment and 9.47 billion ngultrum for interest payments. This is Kinley Bidha for BBS News. Members of Parliament raised concerns in the National Assembly today over the proposed electricity tariff revision. They questioned whether households and businesses can cope with another increase in living costs. The MPs sought clarification from the government on the rationale behind the proposed increase and whether support measures would be provided for the public. Under the proposed tariff revision, the low voltage consumers will pay 5.63 ngultrum per unit, an increase from 2.66 ngultrum per unit. Low voltage users are households, offices, and small businesses. Although they make up the majority of the electricity consumers in the country, they consume only around 10% of the domestic power generation. Questioning the Energy and Natural Resources Minister, Khamdang Ramjar MP questioned the timing of the proposed tariff revision amid growing economic pressure on the public. སོ་ནམ་མར་ཁུ་ལས་བཏོན་པའི་གི་པེ་ཊོལ་དང་ The timing of the proposal is worrying, given the economic uncertainties arising from the ongoing conflict in the Middle East and the increasing cost of living. Therefore, are there any plans to provide subsidies or other forms of support for people who are already struggling to meet their daily expenses? ཡང་ཆ་ཚུ་ཡོད་ག་ཟེར་བ་གི་དྲི་བ་ཞུ་དོ། Kengkha Weringla MP raised concerns about the growing pressure on the government's spendings. ད་གནས་སྟངས་མར་ཁུ་གི་ད། In the financial year 2025 to 2026, 378 million ngultrum has been allocated for domestic power subsidies. At the same time, the government is already spending a significant amount on fuel subsidies. With inflation remaining high due to factors such as the implementation of GST, rising fuel prices, and increasing living costs, many people are already facing financial pressure. In this situation, if electricity tariffs are increased, will the government continue providing subsidies at the current level, or will additional subsidies be required? And if more subsidies are to be provided, where does the government plan to mobilize the required budget from? གནང་ནི་ན་ཟེར། Responding to the concerns, the Minister of Energy and Natural Resources said electricity tariff revision is supposed to be reviewed every 3 years according to the Electricity Act of Bhutan. ཁོང་གིས་མ་ལས་ཡར་ལུ་ལོ་གསུམ་གསུམ་གྱི་བར་If you look at the Electricity Act of Bhutan, Section 2, Druk Power Corporation Limited can submit tariff increase proposal every 3 years. Their committee includes DHI and others from outside and not necessarily the government. The proposal submitted is studied by DGPC and BPC, and it is also consulted with people before imposing. ཏེ་ཁྲལ་འདི་དེ་སྦེ་བཀལ་ཞུ་ནི་ལགས། The minister added that the government is continuing electricity subsidies, including 200 units for highlanders and 100 units for rural households. He also noted that Bhutan's electricity tariff is still lower compared to the several countries in the region. According to the chief of Electricity Regulatory Authority, the proposed tariff revision is under discussion as the government is still reviewing the subsidy mechanism. Namgay Wangdi, BBS News. The Finance Minister introduced the Renewable Energy Tax Exemption Bill of Bhutan 2026 in the National Assembly today. The bill seeks to promote investment in renewable energy and accelerate the development of energy infrastructure. It proposes exemption on indirect taxes for goods and services directly used in approved renewable energy projects, including hydropower, solar and wind, among others. The bill aims to reduce project costs, strengthen long-term energy security, and support Bhutan's target of achieving 25,000 megawatt of energy generation. If endorsed, the act is set to expire by December 2040 or earlier if the target is met. The National Council expressed concerns over slow and delayed implementation of some resolutions adopted during its previous session, particularly on key economic sectors and the healthcare system. Members questioned the lack of progress in creating alternative markets for Bhutanese agricultural products beyond the Food Corporation of Bhutan's auction system. The Special Committee for Business Plus reported that several recommendations submitted to relevant agencies either did not receive adequate responses or remain under implementation. ང་བཅས་དམིགས་བསལ་ཚོགས་ཆུང་གིས་དེ་ནང་ལུ་དཔྱད་ཞིབ་མཛད་དེ་གིས་སྦེ་གྲོས་ཆོད་ཀྱི་གྲས་སུ་ཏེ་ང་བཅས་ཀྱིས་ནཱ་ལས་14་ཏེ་ན་ཧིང་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཕུལ་བའི་གི་རྗེས་སུ་ལུ་ཟླ་ངོ་གསུམ་གྱི་རྒྱབ་ལས་ཏེ་ང་བཅས་ར་ལན་གསལ་འདི་ནང་ལུ་འགྱོ་སྟེ་འབདཝ་ད་ལུ་ཏེ་འདི་ནང་ལུ་ཕྱི་གསལ་ནང་གསལ་རྐྱབ་འབདཝ་ད་ཏེ་ལ་ལུ་ཅིག་འདི་ལན་ཡང་མ་ལྷོད་པས་ཟེར་ཞུ་ནི། གྲོས་ཆོད་ལ་ལུ་ཅིག་ལྷན་ཁག་རེ་རེ་གཉིས་གཉིས་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་ཁོང་མཉམ་སྡེབ་ཀྱི་ཐོག་ལས་འོང་དགོཔ་ད་ལུ་དེ་ནང་ལས་ཏེ་ལྷན་ཁག་རེ་རེ་གཉིས་གཉིས་ལས་ཏེ་དེ་མ་འགྱོ་བས་ཟེར་ཞུ་ནི་ཨིན། གནངམ་ད་ལུ་ང་བཅས་ར་གིས་ཏེ་ལོ་རིང་ཅིག་མེདཔ་ཏེ་ཏེ་ང་བཅས་ནཱ་ལས་ཏེ་གྲོས་ཆོད་ཅིག་ཕུལ་ཏེ་ཕར་ལས་ལན་ཅིག་ཏེ་འབྲི་རྩོམ་བཟུམ་སྦེ་ཏེ་བྲིས་ཏེ་གིས་སྦེ་ཏེ་ནཱ་ལྷོདཔ་ད་ལུ་ཏེ་འཕྲལ་འཕྲལ་ཁར་བྱ་སྟབས་མ་བདེཝ་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཚོགས་མང་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལས་ཕར་ད་ག་ཅི་མཛད་དེ་ཨིན་ན་ཏེ་ང་བཅས་ར་ད་རིས་ཐུགས་ཐག་བཅད་དེ་གིས་སྦེ་ཏེ་ཡང་ལྷན་བཞུགས་ཅིག་ནང་ར་ཡང་དམིགས་བསལ་གྱི་ཚོགས་ཆུང་ཅིག་ར་ཡང་ང་བཅས་ར་གི་ནཱ་ནང་འཁོད་ཚོགས་ཆུང་གིས་ར་ཏེ་མཛད་དེ་གིས་སྦེ་ཏེ་ཤུལ་མ་གི་ཚོགས་ཐེངས་ནང་ལུ་ཏེ་སྙན་ཞུ་འབད་དགོཔ་ཅིག་སྦེ་ཏེ་ཁྲི་ཁ་ལས་བཀའ་གནང་ནི་ཡོད་པ་ཅིན་དེ་གིས་ག་དེ་སྦེ་སྟབས་བདེ་འོང་ག་ཟེར་ཞུ་ནི་སྦེ་ཨིན་ལགས། In a written response, the Ministry of Agriculture and Livestock said the government has established export linkages with markets in Malaysia and Australia and is exploring opportunities in Singapore, Thailand, and other countries. Trial shipments, certification, product testing, and branding initiatives are also underway to promote Bhutanese products internationally. However, members said many of these initiatives remain at the discussion or pilot stage, with farmers continuing to depend heavily on the existing auction system. སོ་ནམ་ལྷན་ཁག་གི་ཁ་ཐུག་ལས་སྦེ་ར་དེ་གི་དཀའ་ངལ་འདི་ག་དེ་སྦེ་ཨིན་ན་དེ་གི་བར་འཛུལ་ཅིག་འབད་ཞིནམ་ད་སྦེ་ཕྱག་ལཱ་འདི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཨིན་རུང་གསུང་གྲོས་གནང་དགོ་ལགས། ད་ད་ལྟོ་བཟུམ་ཅིག་ཨིན་པ་ཅིན་ཕུན་ཚོགས་གླིང་ལུ་ཨོག་ཤཱན་རྐྱབ་རནམ་ད་ལུ་ལྟ་བུ་ན་བུ་རྒྱ་ཡུལ་སྒང་གི་ཏེ་ཁོང་ར་མི་འབད་དོ་གཉིས་གསུམ་ཅིག་དེ་ར་ཨིན་ལགས། དུས་ཅི་ཡང་དེ་ར་ཨིན། སང་ཕོད་ཡང་དེ་ར་ཨིན། གཞེས་ཕོད་ཡང་དེ་ར་ཨིན་ལགས། ཏེ་ཨ་ནི་འོང་པའི་སྒང་ལས་གོང་ཡར་འཛེག་ནི་གི་ཐབས་ཤེས་འདི་མ་པ་ར་མིན་འདུག་ལགས། ད་འབྲུག་བཟའ་བཅའ་ལས་འཛིན་གྱི་ཧོངས་ལས་འབད་བ་ཅིན་ཕྱག་ལཱ་མ་གནང་བ་ཡང་མེན་པས། མ་མཛད་པ་ཡང་མེན་པས་ལགས། མི་སེར་གྱི་སྐྱིད་སྡུག་མ་བལྟ་བ་ཡང་མེན་པས། ཐབས་ཤེས་འདྲ་མིན་སྣ་ཚོགས་བསྟེན་ཏེ་གི་སྦེ་ར་འདུག། ཨིནམ་ད་ལུ་ད་ཁྲི་ཁ་ལས་བཀའ་གནང་བཟུམ་སྦེ་ད་ས་མཚམས་ཀྱི་དེ་ལས་གཞན་རོགས་ཀྱི་རྒྱལ་ཁབ་ཨིན་མས་ལགས། ད་རོགས་ལུ་བརྟེན་ཏེ་གི་སྦེ་འབདཝ་ད་ལུ་ད་འདི་ད་རེས་ད་ནངས་པ་ཟེརཝ་ད་འདི་ལཱ་ཁག་འོང་། ཨིན་དེ་ར་འབད་རུང་ད་ང་བཅས་ར་གི་འབྲུག་རྒྱལ་ཁབ་དང་རྒྱ་གར་གྱི་མཛའ་བཤེས་མཐུན་འབྲེལ་འདི་ག་དེམ་ཅིག་དམ་ཟབ་ཨིན་ག། ག་དེམ་ཅིག་ལེགས་ཤོམ་ཨིན་ག། གསུང་གྲོས་ཚུ་ག་དེ་སྦེ་ར་གནང་སྟེ་ར་གྲུབ་འབྲས་ཐོན་ཏེ་ཨིན་ག། དེ་ཀུན་གྱིས་མཁྱེན་འབདཝ་ད་ལུ་ད་འདི་ཆམ་ཆིམ་འདི་ཚུ་འདི་གནང་མ་ཚུགསཔ་ཅིག་འདི་མི་འོང་ཟེར། A motion would be held on the follow-up report on markets for agricultural products beyond the FCB's auction system. Similarly, the National Council will revisit four unresolved recommendations related to key economic sectors in the next session. For Karma Wangdi, this is Devika Pradhan for BBS News. In view of reports of people rushing to fuel stations, the Department of Trade has assured that there is no disruption in fuel supply to Bhutan. It says it is in close coordination with Indian oil companies and local dealers, all of whom have confirmed uninterrupted supply. The department clarified that the temporary shortage at one fuel outlet in Thimphu was due to internal supply and distribution issues. It added that fuel stocks are already in transit and supply will resume soon. Thimphu residents could soon see relief from the city's recurring water shortages. A major water transmission line in Thimphu is being realigned to protect the water supply from landslides and unstable slopes. The 41 million ngultrum worth project is expected to improve long-term water security for residents. Thousands of people in Thimphu rely on this water source at Dodena every day. And this water reservoir, nearly the size of a basketball court and about 3 meters high, forms a key part of the capital's water distribution system. But the main transmission line that carries water from this source has become increasingly vulnerable to landslides and unstable slopes. To reduce the risks, Thimphu Thromde has started realignment works with climate resilient measures designed to protect the infrastructure and improve emergency response. The realignment works are aimed at reducing the risks of pipe damage and water supply disruptions. The current water transmission line is also located on steep terrain, making repairs challenging as all equipment has to be carried manually. According to the Thromde, nearly 70% of residents depend on the main transmission network. The urgency of the project increased after landslide near Dechencholing Bridge in October 2024 damaged parts of the area and raised concerns about the system's stability. With the new realignment from Pangri Zampa, equipments can be transported by vehicle because the pipes will now run closer to the road. This will help us respond quickly if pipes burst or water supply is disrupted. ཅ་ཆས་ཀྱི་དེ་རིགས་འདི་ཚུ་ག་ཅི་ར་འབད་རུང་ད་ལྟར་ད་ལྟར་སྐྱེལ་ཚུགས་པས། The project is covering a 2.5 kilometer stretch between Pangri Zampa Bridge and the Taba slide area, where landslides and unstable slopes have posed increasing risks to the water transmission line. Works on the project began about a week ago and is expected to be completed by August this year. Once completed, the new alignment is expected to reduce service disruptions and strengthen the reliability of Thimphu's water supply system for years to come. With additional information from Kama Wangdi, Kezang Chophel, BBS News. A recap of the main stories. Government proposes 135.5 billion ngultrum budget for 2026-2027 financial year. Public debt crosses 306 billion ngultrum as of March. And government tables renewable energy tax exemption bill to support the country's 25,000 megawatt energy target. In the weather forecast, mostly cloudy to cloudy weather with light rainfall is expected over the country, with moderate rainfall likely at isolated places during the next three days. Thunderstorms are likely at isolated places across the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joint stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltonii, most of the people they call as malbangs. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་གུ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤ་ཡོད་ལགས། དང་པ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་རྫོགསཔ་མས། ཏེ་ལགས་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. ཏེ་ཨ་ནི་ནང་ས་འདི་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་རོ་ར་ཨ་ནི་བཙུགས་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞག་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་ཏེ་རོ། In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལེན་གྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making pangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་དེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་ར་གིས་འབད་ཞིནམ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་ཡི། ལོ་གསུམ་དེ་ཅིག་འགྱོ་ཞིནམ་ལོ་བཞི་ལྔ་དེ་ཅིག་ལུ་ཁོང་ར་གིས་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, GAP, Gewog and the Tshogpa, Chiwog Tshogpas. So they are really supportive. So they said so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bhur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This Bamboo clump is planted from the method that which I have demonstrated before in this clump cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of clumps here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Dr. Pema Chophel, took interest to develop this bamboo research here, so that we can supply seedlings and identify the important bamboo species, which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music, let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. The PHBE 1 announces the vacancies for the various posts for immediate recruitment. Interested candidates fulfilling the eligibility criteria may submit their applications along with the relevant documents to Personnel Officer, Personnel Division, PHBE 1, Jigme Thangka Wangdi Phodrang by 30th of May 2026 before 1:30 PM. The updated list of vacancies is available at www.phbe1.gov.bt. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Druk Air Corporation Limited invites shortlisted candidates who have applied for the post of Flight Handling Assistant 3 and Ramp Agent for the selection interview on 20th of May 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Ministry of Agriculture and Livestock thereby informs the general public of a confirmed outbreak of African swine fever in Pekarshing village under Phuentsholing Thromde, Chhukha Dzongkhag. The ASF outbreak affecting a semi-commercial farm with 17 pigs currently under stock was confirmed through RT-PCR test on May 11, 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244 Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person not adhering to this notification shall be firmly dealt in accordance with the relevant laws of the country. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཚེ་རབས་ཐམས་ཅད་བདག་གིས་ཐོས་ཀྱི་དོན་ནི་འདི་ནི་དྲི་མེད་བདག་གིས་བདག་ལུང་བསྟན། འདི་ལྟར་བདག་གིས་དེ་རིང་ཆོས་ཉིད་དོན། ཐམས་ཅད་མ་ལུས་པ་ཐམས་ཅད་མ་སྨིག་རྒྱུའི་ཆུ་དང་འདྲ་བར་ཇི་ལྟར་སྐྱེ་བ་བདག་གིས། ཇི་ལྟར་མེ་ནི་རི་ཡི་བར་ན་ཡིད་དུ་འོང་བའི་དབྱངས་ཀྱིས་སྐད་ཅིག་ཡིད་དུ་གྱུར་ནས་རབ་ཏུ་བྱུང་སྟེ་སྒྲ་ལ་བྱ་བའི་བུ་མོ་མི་ཡི་བར་ན་ཇི་ལྟར་སྒྲ་བྱེད་དེ་བཞིན་བདག་གིས་ཆོས་རྣམས་ཡང་དག་མཐོང་། དེ་ལ་དེ་ཙམ་དེ་ན་གང་ཟག་མཆོག་དེ་བདག་ལུང་བསྟན། ནམ་མཁའ་བར་སྣང་ཇི་ལྟར་བྱ་ཡི་བཞིན། དེ་ལྟར་མ་བྱས་མ་བྱུང་སྒྱུ་མ་ཅན། བྱ་བའི་བདེན་པ་དེ་བཞིན་དུ། དེ་ན་གང་ཟག་མཆོག་གིས་བདག་ལུང་བསྟན། དེ་ཐམས་ཅད་བར་སྣང་ནམ་མཁའ་བཞིན། དེ་ན་གང་ལ་མངོན་པར་ཆགས་མ་མཆིས། མཆོག་ནི་ཇི་བཞིན་གང་དུ་མཆིས་མ་མཆིས། དེ་ན་གང་ཟག་མཆོག་གིས་བདག་ལུང་བསྟན། ཇི་ལྟར་རྨི་ལམ་ན་ནི་བསྒོམས་པས་ནི། ཆུ་དང་བ་དང་དེ་ཡི་རྫས་ལ་བཀོད་པ་ཅན། དེ་བཞིན་བདག་གིས་དེ་བས་ཡོན་ཏན་དུ། རྔ་བརྡུངས་དེ་ལས་སྒྲ་རྣམས་རབ་བྱུང་སྟེ། སྐྱེ་བ་བྱེད་པ་རྣམས་ནི་དགའ་བར་བྱེད། དེ་ཡང་ཀོ་བ་དང་ནི་ཤིང་ལས་བྱས། དེ་མི་ཉིད་དེ་བཞིན་ཆོས་ཉིད་དུ། ཇི་ལྟར་བྱ་བ་ནི་མ། ཆུ་ལས་སྐྱེས་པའི་སྒྲ་ཡང་ཤིན་ཏུ་མཐོང་། ཤིང་རྣམས་ཆུ་དང་རྣམས་ཀྱང་མ་ལ་ལ། རི་མེ་རི་དེ་བཞིན་ཆོས་ཉིད་དུ། གཟུགས་དང་སྒྲ་དང་དྲི་དང་རོ་ནི། པི་ཝང་དག་གི་སྒྲ་བ་དེ་དང་ཚོགས་པ་ཐམས་ཅད་ཀུན་ཏུ་བཅོམ། དེ་ལྟ་བས་ན་ཇི་ལྟར་མི་རྟག་སོགས་དང་ཤིན་ཏུ་མུན་ཚ་འབར་བ་སྟེ། དེ་བཞིན་ཡོད་མ་རྩྭ་དང་ཆུ་ནི་བར་སྣང་ལ་ནི། དེ་དག་ཀུན་ཁོ་ན་འཇིག་རྟེན་ཀུན་ཏུ་ཤིན་ཏུ་གྱུར། དེ་བཞིན་རུས་པ་སེན་མོ་རྒྱུས་པ་དང་། སྤུ་དང་སྐྲ་དང་ཁྲག་དང་པགས་པའི་ནང་ཁོ་ན་ཆུ་ཀུན་ནི། དེ་བཞིན་ཀུན་ཏུ་རིས་སུ་གྱུར་ཅིང་། དུ་ནི་དབུ་བ་སྒྲ་དེ་སྙིང་པོ་མེད། ཚོར་བ་རྣམས་ནི་ཆུ།